ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། རྒྱལ་ཁབ་ནང་ལུ་དངུལ་སྤྲོད་གཙུག་སྡེ་ཚུ་གིས་ཌི་ཇི་ཊལ་གྱི་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་དངུལ་སྤྲོད་ནི་དང་ལེན་ནི་འབད་མི་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་9པ་ལས་12པ་ཚུན་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། དོ་རུང་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་སྤྱི་ཟླ་10པ་ལས་12པ་ཚུན་དང་སྤྱི་ལོ་2024སྤྱི་ཟླ་9པ་ལས་12པའི་གི་བར་ན་ལུ་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་བརྒྱ་ཆ་22དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། དེ་ཡང་དངུལ་ཀྲམ་ཐེར་འབུམ་33དེ་ཅིག་གི་རྩིས་QR ཀོཌ་ནང་ལས་དངུལ་སྤྲོད་ལེན་འབད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྤྱི་ལོ་2021ལས་2024ཚུན་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་སྤྱི་ལོ་2021གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་13འབདཝ་ད་དངུལ་ཀྲམ་ཐེར་འབུམ་13དེ་ཅིག་རྩིས་QR ཀོཌ་ནང་ལས་སྤྲོད་ལེན་འབད་ཡོདཔ་ཨིན་མས། དེ་ལས་སྤྱི་ལོ་2022གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་20མ་ལངམ་ཅིག་འབདཝ་ད་དངུལ་ཀྲམ་ཐེར་འབུམ་18དེ་ཅིག་རྩིས་QR ཀོཌ་ནང་ལས་སྤྲོད་ལེན་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་ཡང་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་དངུལ་སྤྲོད་ལེན་ས་ཡ་27ལྷགཔ་ཅིག་འབད་བའི་སྐབས་དངུལ་ཀྲམ་ཐེར་འབུམ་25དེ་ཅིག་རྩིས་སྤྲོད་ལེན་འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2024གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་འབད་མི་འདི་དངུལ་ཀྲམ་ཐེར་འབུམ་33དེ་ཅིག་ལུ་ཡར་སེང་སོང་ནུག། ཏེ་དངུལ་ཁང་ལྟེ་བ་དང་འཁྲིལཝ་ད་དེ་སྦེ་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་ཡར་སེང་འགྱོ་མི་ལུ་བལྟ་བ་ཅིན་འཕྲུལ་རིག་གོང་འཕེལ་འགྱོ་མི་དང་མི་ཚུ་གིས་ཡང་གདམ་ཁ་འདི་ལུ་རྐྱབ་ནི་དེ་གིས་དངུལ་སྤྲོད་ཐངས་ཀྱི་ལམ་ལུགས་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཚོང་པ་QR ཀོཌ་ཐོ་བཀོད་འབད་མི་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཚོང་པ་5100དེ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། དེ་གི་འོག་ལས་ར་གསར་སྤང་ལུ་ཚོང་པ་650དེ་ཅིག་གིས་ཐོ་བཀོད་འབད་ཡོདཔ་ད་མང་ཤོས་ར་མགར་ས་ལུ་ཐོ་བཀོད་འབད་མི་གཉིས་ལས་བརྒལ་མ་ཐོན་པས། ཨིན་རུང་ATMགི་འཕྲུལ་ཆས་ནང་ལས་ཤོག་བྱང་ཀཱཌ་ལག་ལེན་འཐབ་སྟེ་དངུལ་བཏོན་ནི་དང་བཙུགས་མི་གི་གྱངས་ཁ་འདི་མར་ཕབ་སོང་ནུག། དེ་ཡང་སྤྱི་ལོ་2021ལུ་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འབུམ་བརྒྱད་དང་སྟོང་ཕྲག་24དེ་ཅིག་ཐོན་ས་ལས་སྤྱི་ལོ་2022ལུ་འབུམ་དྲུག་དང་སྟོང་ཕྲག་དགུ་དེ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2023དང་ཕྱདཔ་ད་2024གི་སྤྱི་ཟླ་10པ་ལས་12པའི་བར་ན་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་ཧེང་སྐལ་ར་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་དངུལ་བཏོན་མི་དང་བཙུགས་མི་གི་གྱངས་ཁ་འདི་བརྒྱ་ཆ་36དེ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་འབདཝ་ལས་གྱངས་ཁ་འདི་ལུ་བལྟ་བ་ཅིན་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་མི་དག་པ་ཅིག་ལས་བརྒལ་མེདཔ་སྦེ་སྟོནམ་ཨིན་མས། ཨིན་རུང་དངུལ་སྤྲོད་ལེན་མཐོ་ཤོས་ར་འགྲུལ་འཕྲིན་ལག་ལེན་འཐབ་སྟེ་འབད་མི་འདི་ཨིནམ་ད་དེ་ཡང་ནང་འཁོད་ལུ་དངུལ་སྤྲོད་ལེན་འབད་མི་བརྒྱ་ཆ་50་དེ་ཅིག་འགྲུལ་འཕྲིན་ནང་ལས་དང་དེ་གི་འོག་ལས་ར་QR་ཀོཌ་ནང་ལས་འབད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2025་ལོའི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཨོ་རྒྱན་ཨ་ཀེ་ཌེ་མི་FC་གིས་ད་ལྟོ་ཚུན་ཚོད་རྩེད་འགྲན་ཚར་གསུམ་འབད་མི་ག་ར་གི་ནང་ལས་རྒྱལ་ཁ་ཐོབ་མི་དང་བསྟུན་ཏེ་གནས་རིམ་དང་པའི་ནང་ལུ་ཚུད་དེ་འདུག། དེ་བཟུམ་སྦེ་ཐིམ་ཕུག་རེ་ཝེན་FC་གིས་སྐུགས་དྲུག་ཐོབ་སྟེ་གནས་རིམ་གཉིས་པའི་ནང་ལུ་ཡོད་རུང་ད་རེས་སྡེ་ཚན་དེ་གིས་རྩེད་འགྲན་གཉིས་ལས་བརྒལ་མ་འབདཝ་ཨིན་མས། ཨིན་རུང་དར་དཀར་ཡུ་ནའི་ཊེཌ་FC་གིས་རྩེད་འགྲན་ཚར་གཉིས་འབད་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་རྐང་རྩེད་སྡེ་ཚན་དྲུག་གིས་རྩེད་འགྲན་ཁག་ལྔ་རེ་འབད་བའི་གི་ཤུལ་མ་སྡེ་ཚན་དྲག་ཤོས་གཉིས་ཀྱིས་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། དེ་དང་གཅིག་ཁར་ཐིམ་ཕུག་ལྕང་གླིང་མི་ཐང་ནང་ལུ་ད་རེས་དང་ནངས་པ་རྩེད་འགྲན་འབད་ནི་སྦེ་ཡོད་མི་འགྲན་བསྡུར་ཁག་གཉིས་དེ་ཕར་འཕུལ་རྐྱབ་སྟེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་12་པའི་21་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་དབྱིབས་ལག་སྟོང་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་22་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཕྱྭ་འགུགས་གཡང་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོདཔ་ཨིན། ཨིན་རུང་ལོ་ན་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི་ཨིན། དེ་དང་གཅིག་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4་པའི་སྤྱི་ཚེས་7་ལས་28་ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་5་པའི་སྤྱི་ཚེས་6་ལས་27་ཚུན་ཏིང་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3 star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861་དང་77354259་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2་པའི་སྤྱི་ཚེས་20་དྲོ་པ་ཆུ་ཚོད་9་དང་སྐར་མ་30་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3་པའི་སྤྱི་ཚེས་3་གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2་པའི་སྤྱི་ཚེས་18་ལས་25་ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3་པའི་སྤྱི་ཚེས་5་ལས་ཉིན་གྲངས་13་གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936་དང་17927588་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7་ལས་གནམ་གང་ཚུན་ཉིན་གྲངས་23་གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་བའི་གི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་ འཇམ་དཔལ་སྒྱུ་འཕྲུལ་དྲ་བ། ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ། མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ། གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགུང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་གོ་སྒྲིག་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོར་བསྟན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་བཅུ་གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23་རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5་ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིབ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24་ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་རའི་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིམ་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28་ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་10,000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་དེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100་གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ལྟོ་ས། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ད་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། གཟན་དུམ་ལུ་ཐལ་ཏེ། ཝའེ། ཚེར་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་འབུ་སྒམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའེ། ཆ་ག་བཟུམ་ཅིག་བྱུང་རུང་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་ཁར་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་ཁར་ལས་ཝའེ། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་ཁར་ལས་ཁོང་གི་ཁ་ཐུག་ལས་བལྟ་མི་ཐོན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་ཡང་མེད་པའི་ཁར་ལས་ཝའེ་ང་ཚ་གྱང་ལང་དགོ་པས་ཏེ། ཝའེ་ལྟོ་ས། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཆེ་ཆེ་ག། ཨུ་དོ་ཕིཌསི། ག་ཅི་ལོ། ལུ་ཟས་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་དོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱིས་ཅུང་ཐོན་ཞིནམ་ལས་ཉིན་གྲངས་ཀླད་ཀོར་ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོ་ཡི་ལར་གྲོ་ཝར་ཀྲམསི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱོ་ཚུན་ཚོད་བྲོ་ཡི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོག་གི་དོན་ལུ་བྱིས་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམསི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕག་ཅུང་འདི་ཚར་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གྲོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་དོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་དོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་དོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། ཨུ་དོ་ཕིཌསི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གི་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གི་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་སྒེར་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རེས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངས་མི་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུས་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་འདུལ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་དུས་ཀྱི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩི་ཚུལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དེ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གི་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་བརྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་པོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་ད་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་རྟིང་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་རྟིང་མ་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉི་མ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པས་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་དེམ་སྦེ་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེས། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེས་ཏེ་གི་སྦེ་དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ཁ་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་འབད་དེ་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོམ་བ་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལོ་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་དེ་སྦེ་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལ་པོ་འདི་གིས་ད་ ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩེ་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་སྡེ་ཚན་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན་ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག་དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མེད་ལགས་ན། ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་ད་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། ལགས། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ་ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ལགས། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་འབད་དེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་འདི་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་ དེ་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ཨིན་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་འཆར་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ཨིན་ལགས། ད་ལགས་ད་ནཱ་བ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཏེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་འདི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་ཟེར་ནི་གི་ཟེར་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཆེ། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་ལི་གི་ལོ་ལུ་ཡང་ད་ང་བཅས་ཀྱི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཨ་ནི་ཚུ་གི་ད་དཀོན་པ་དང་ཨ་ནི་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་འཚུབ་ཀྱིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལྷ་གནས་ཁང་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུད་འདི་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་ཐུབ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ནཱ་འདི་འབད་བ་ཅིན་ད་རེས་ཟླཝ་11པ་འདི་ད་ནཱ་ཨིན། ལགས། ཏེ་ད་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ད་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནཱ་གི་སྐབས་ལུ་ད་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ད་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེད་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་ཤེས་པས་མས་ཟེར་ཞུ་ནི། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་ཞིན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་དང་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་འོག་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཅན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་ 100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཨོ་ལྟོ་ས། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་བཟའ་ཐབས་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟན་དུམ་ལུ་ཐལ་ཏེ། ཝའི། ཚིག་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་སྦུག་སྐམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའི། ཆ་ག་བཟུམ་ཅིག་ཁྱོད་ར་ཁོང་གིས་བཟའ་མི་བཏུབ་པས། ཁོང་གིས་ཆ་བཟའ་མ་བཏུབ་པའི་སྒང་ལས་ཁོ་ར་ར་བཞེས་དགོ་ཐལ་མས། ཁོང་བཞེས་དགོ་ཐལ་བའི་སྒང་ལས་ཝའི། ཨོམ་ལེགས་ཤོམ་འཐོན་མི་བཏུབ་པས། ཨོམ་ལེགས་ཤོམ་འཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་འཐོན་ཁུངས་ག་ནི་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་འཐོན་ཁུངས་ག་ནི་མེད་པའི་སྒང་ལས་ཝའི་ང་ཚ་གྱང་ལང་དགོ་པས་ཏེ། ཝའི་ལྟོ་ས། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་དོ་ཕིཌསི། ག་ཅི་ལོ། ཨུ་དོ་ཕིཌསི། ལག་ལེན། ཨོམ་བཞོ་ནི་ཡོད་མི་འབའ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་དོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་སྤུས་ཅན་སྦེ་འཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་36གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོའི་ལར་གྲོ་ཝར་ཀྲམསི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱོ་ཚུན་ཚོད་བྲོའི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོག་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམསི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕ་ཅུ་འདི་ཚ་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་། བདུན་ཕྲག་10ལས་16ཚུན་གྲོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཆ་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་དོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་དོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་དོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕན་མས། བཀའ་དྲིན་ཆེ། ཨུ་དོ་ཕིཌསི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་བདུན། རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་ཚུ་ནང་ལུ་ཌི་ཇི་ཊལ་གྱི་འཕྲུལ་རིག་ལག་ལེན་འཐབ་སྟེ་དངུལ་སྤྲོད་ནི་དང་ལེན་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། དར་དཀར་ན་ལ་རྒྱབ་རྒེད་འོག་ནང་ལུ་ད་ལྟོ་ཡང་སྔོན་དང་ཕུ་བཟུམ་སྦེ་ར་ལོ་ཟླ་ཟེར་ཟླ་ཚེས་འགྲན་བསྡུར་གྱི་ལམ་སྲོལ་ཅིག་བརྩི་སྲུང་འབད་དོ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་ཚུ་ནང་ལུ་ཌི་ཇི་ཊལ་གྱི་འཕྲུལ་རིག་ལག་ལེན་འཐབ་སྟེ་དངུལ་སྤྲོད་ནི་དང་ལེན་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་9པ་ལས་12པ་ཚུན་ ཀིའུ་ཨར་ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་སྤྱི་ཟླ་10པ་ལས་12པ་ཚུན་དང་སྤྱི་ལོ་2024ཡི་སྤྱི་ཟླ་9པ་ལས་12པའི་བར་ན་ལུ་ཀིའུ་ཨར་ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་བརྒྱ་ཆ་22དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། དེ་ཡང་དངུལ་ཀྲམ་ཐེར་འབུམ་33དེ་ཅིག་གི་རྩིས་ཀིའུ་ཨར་ཀོཌ་ནང་ལས་སྤྲོད་ལེན་འབད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྤྱི་ལོ་2021ལས་2024ཚུན་ཀིའུ་ཨར་ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་སྤྱི་ལོ་2021གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་13འབདཝ་ད་དངུལ་ཀྲམ་ཐེར་འབུམ་13དེ་ཅིག་རྩིས་ཀིའུ་ཨར་ཀོཌ་ནང་ལས་སྤྲོད་ལེན་འབད་ཡོདཔ་ཨིན་མས། དེ་ལས་སྤྱི་ལོ་2022གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་20མ་ལངམ་ཅིག་འབདཝ་ད་དངུལ་ཀྲམ་ཐེར་འབུམ་18དེ་ཅིག་རྩིས་ཀིའུ་ཨར་ཀོཌ་ནང་ལས་སྤྲོད་ལེན་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་ཡང་ཀིའུ་ཨར་ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་དངུལ་སྤྲོད་ལེན་ས་ཡ་27ལྷགཔ་ཅིག་འབད་བའི་སྐབས་དངུལ་ཀྲམ་ཐེར་འབུམ་25དེ་ཅིག་རྩིས་སྤྲོད་ལེན་འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2024གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་འབད་མི་འདི་དངུལ་ཀྲམ་ཐེར་འབུམ་33དེ་ཅིག་ལུ་ཡར་སེང་སོང་ནུག། ཏེ་དངུལ་ཁང་ལྟེ་བ་དང་འཁྲིལཝ་ད་དེ་སྦེ་ཀིའུ་ཨར་ཀོཌ་ནང་ལས་དངུལ་སྤྲོད་ལེན་འབད་མི་ཡར་སེང་འགྱོ་མི་ལུ་བལྟ་བ་ཅིན་འཕྲུལ་རིག་གོང་འཕེལ་འགྱོ་མི་དང་མི་ཚུ་གིས་ཡང་གདམ་ཁ་འདི་ལུ་རྐྱབ་ནི་དེ་གིས་དངུལ་སྤྲོད་ཐངས་ཀྱི་ལམ་ལུགས་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཚོང་པ་ཀིའུ་ཨར་ཀོཌ་ཐོ་བཀོད་འབད་མི་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཚོང་པ་5100དེ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། དེ་གི་འོག་ལས་ར་གསར་སྤང་ལུ་ཚོང་པ་650དེ་ཅིག་གིས་ཐོ་བཀོད་འབད་ཡོདཔ་ད་མང་ཤོས་ར་མགར་ས་ལུ་ཐོ་བཀོད་འབད་མི་གཉིས་ལས་བརྒལ་མ་ཐོན་པས། ཨིན་རུང་ཨེ་ཊི་ཨེམ་གྱི་འཕྲུལ་ཆས་ནང་ལས་ཤོག་བྱང་ཀཱཌ་ལག་ལེན་འཐབ་སྟེ་དངུལ་བཏོན་ནི་དང་བཙུགས་མི་གི་གྱངས་ཁ་འདི་མར་ཕབ་སོང་ནུག། དེ་ཡང་སྤྱི་ལོ་2021ལུ་ཨེ་ཊི་ཨེམ་གྱི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འབུམ་བརྒྱད་དང་སྟོང་ཕྲག་24དེ་ཅིག་ཐོན་ས་ལས་སྤྱི་ལོ་2022ལུ་འབུམ་དྲུག་དང་སྟོང་ཕྲག་དགུ་དེ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2023དང་ཕྱདཔ་ད་2024གི་སྤྱི་ཟླ་10པ་ལས་12པའི་བར་ན་ཨེ་ཊི་ཨེམ་གྱི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་ཧེང་སྐལ་ར་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་དངུལ་བཏོན་མི་དང་བཙུགས་མི་གི་གྱངས་ཁ་འདི་བརྒྱ་ཆ་36དེ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་འབདཝ་ལས་གྱངས་ཁ་འདི་ལུ་བལྟ་བ་ཅིན་ཨེ་ཊི་ཨེམ་གྱི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་མི་དག་པ་ཅིག་ལས་བརྒལ་མེདཔ་སྦེ་སྟོནམ་ཨིན་མས། ཨིན་རུང་དངུལ་སྤྲོད་ལེན་མཐོ་ཤོས་ར་འགྲུལ་འཕྲིན་ལག་ལེན་འཐབ་སྟེ་འབད་མི་འདི་ཨིནམ་ད་དེ་ཡང་ནང་འཁོད་ལུ་དངུལ་སྤྲོད་ལེན་འབད་མི་བརྒྱ་ཆ་50དེ་ཅིག་འགྲུལ་འཕྲིན་ནང་ལས་དང་དེ་གི་འོག་ལས་ར་ཀིའུ་ཨར་ཀོཌ་ནང་ལས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྩེད་རིགས་ཀྱི་གནས་ཚུལ་ཅིག་ནང་ལུ་ད་སྤྱི་ལོ་2025ལོའི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གིས་ད་ལྟོ་ཚུན་ཚོད་རྩེད་འགྲན་ཚར་གསུམ་འབད་མི་ག་ར་གི་ནང་ལས་རྒྱལ་ཁ་ཐོབ་མི་དང་བསྟུན་ཏེ་གནས་རིམ་དང་པའི་ནང་ལུ་ཚུད་དེ་འདུག། དེ་བཟུམ་སྦེ་ཐིམ་ཕུག་རེ་ཝེན་ཨེཕ་སི་གིས་སྐུགས་དྲུག་ཐོབ་སྟེ་གནས་རིམ་གཉིས་པའི་ནང་ལུ་ཡོད་རུང་ད་རེས་སྡེ་ཚན་དེ་གིས་རྩེད་འགྲན་གཉིས་ལས་བརྒལ་མ་འབདཝ་ཨིན་མས། ཨིན་རུང་དར་དཀར་ཡུ་ནའི་ཊེཌ་ཨེཕ་སི་གིས་རྩེད་འགྲན་ཚར་གཉིས་འབད་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་རྐང་རྩེད་སྡེ་ཚན་དྲུག་གིས་རྩེད་འགྲན་ཁག་ལྔ་རེ་འབད་བའི་གི་ཤུལ་མ་སྡེ་ཚན་དྲག་ཤོས་གཉིས་ཀྱིས་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། དེ་དང་གཅིག་ཁར་ཐིམ་ཕུག་ལྕང་གླིང་མའི་ཐང་ནང་ལུ་ད་རེས་དང་ནངས་པ་རྩེད་འགྲན་འབད་ནི་སྦེ་ཡོད་མི་འགྲན་བསྡུར་ཁག་གཉིས་འདི་ཕར་འཕུལ་རྐྱབ་སྟེ་འདུག། དར་དཀར་ན་ལ་རྒྱབ་རྒེད་འོག་བར་ན་སྤྱི་འོག་ནང་ལུ་སྔོན་དང་ཕུ་ལས་རྐྱབ་སྲོལ་ཡོད་པའི་གི་ལོ་ཟླ་ཟེར་མདའ་རྩེད་འགྲན་བསྡུར་གྱི་ལམ་སྲོལ་ཅིག་ད་ལྟོ་ཡང་མ་ཉམས་པར་ཡོདཔ་ཨིན་མས། ལམ་སྲོལ་འདི་ཡང་མི་ཚུ་གིས་ས་གནས་ཀྱི་གནས་བདག་ཨཔ་བར་ན་ལུ་གུས་བཏུད་ཞུ་ནི་དང་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་ནི་གི་དོན་ལུ་ཨིན་མས། ཏེ་ཉིནམ་གསུམ་གྱི་ལམ་སྲོལ་འདི་ནང་ལུ་གཡུས་ཁ་གི་མི་ཚུ་འཛོམས་ཏེ་ཧེ་མ་བཟུམ་སྦེ་ར་མདའ་དང་ཞབས་ཁྲ་ཚུ་རྐྱབ་སྟེ་དགའ་སྤྲོ་བྱུང་དོ་ཡོདཔ་སྦེ་བཤད་ཅི། ལོ་ཟླའི་དུས་སྟོན་འདི་ཁར་དྲོ་པ་ཆུ་ཚོད་5ལུ་ལོ་ཟླ་ནང་གྲལ་ཁར་གཏོགས་མི་ཚུ་གཡུས་ཁ་མི་སྡེ་ལྷ་ཁང་ནང་འཛོམས་དོ་ཡོདཔ་ད་ཁོང་མདའ་རྩེདཔ་ཆ་ཁྱབ་ཡང་དྲོ་པ་ཆུ་ཚོད་4ལུ་བཞེས་སྤོས་ཀྱིས་དྲན་གསོ་འབད་དོ་ཡོདཔ་ད་དེ་བཟུམ་སྦེ་དུས་ཡུན་ཆུ་ཚོད་ཕྱེད་ཀྱི་རྒྱབ་ལས་ད་རུང་ར་ཚར་གཅིག་ལྷ་ཁང་ནང་འཛོམས་དགོ་པའི་དྲན་གསོ་འབད་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་ཧེ་མ་ལམ་སྲོལ་བཟུམ་སྦེ་ར་བཟོ་བྱ་གིས་ཕུལ་དོ་ཡོདཔ་ཨིན་མས། དེ་ལས་ལས་རིམ་འདི་དང་པ་ར་ཨཔ་བར་ན་ལུ་མར་ཆང་ཕུལ་ཏེ་དེ་གི་ཤུལ་དྲོ་པའི་དྲོ་ཟ་མ་ཟ་བའི་ཧེ་མ་ཇ་དང་ཞབས་ཁྲ་ཚུ་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ཉིནམ་གསུམ་གྱི་ལོ་ཟླའི་སྐབས་ལམ་ལུགས་ལུ་གནས་མ་ཚུགས་མི་ཚུ་བཟོ་བྱ་གིས་ཕུལ་དོ་ཡོད་རུང་ལོ་ཟླ་འདི་ནང་འགོ་དང་པ་གྲལ་ཁར་གཏོགས་མི་ཚུ་ལུ་དགོངས་ཡངས་བཏང་དོ་ཡོདཔ་ཨིན་མས། དེ་ལས་དྲོ་པའི་སྒྲོམ་བཟའ་བཟའ་བའི་ཤུལ་མདའ་རྩེདཔ་དང་ཞབས་ཁྲ་རྐྱབ་མི་ཚུ་ལྷ་ཁང་གི་ལྟག་ལུ་མདའི་བ་ཅོ་ནང་འཛོམས། ད་རུང་བ་ཅོ་ནང་ཚར་གཅིག་མར་ཆང་ཕུལ་ཏེ་རང་ལུགས་ཀྱི་ཞབས་ཁྲ་དང་བཅསཔ་སྦེ་མདའ་རྐྱབ་ནི་འགོ་བཙུགསཔ་ཨིན་མས། ཏེ་ལོ་ཟླ་འདི་གཡུས་ཁ་ལུ་ལོ་ཕྱུགས་བཏབ་དུས་ལས་རྐྱེན་ངན་ཚུ་ཞི་ཐབས་ལུ་ས་གནས་ཀྱི་གནས་བདག་ཨ་བ་ན་ལུ་གསོལཝ་བཏབ་དོ་ཡོདཔ་སྦེ་བཤད་ཅི། ཏེ་དམངས་ཀྱིས་ཏེ་ལྷ་ཁང་ནང་ལུ་གནས་ཚང་བསྡུ་ལེན་འབད་དེ་འདི་ནང་ལུ་ལོ་ཟླ་ཨིན་ཟེར་བརྩི་སྲུང་ཞུ་དགོ་མི་འདི་དེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ལོ་ཟླ་འདི་དང་པ་ད་ཉིནམ་འདི་ཏེ་ང་བཅས་ར་ཉིནམ་འདི་ཉིནམ་དང་པམ་འདི་ཏེ་ནངས་པ་ཨིན་ལགས་སྦེ་ད་རིས་ལས། ཏེ་ང་བཅས་ར་ཏེ་ཕྱི་རུ་ཆུ་ཚོད་5་ཀྲིག་ཀྲི་ལུ་མར་ཆང་གཏོར་དགོ་ཟེར་ཞུ་ནི་ལགས། ཏེ་མར་ཆང་གཏོར་ཞིནམ་ལས་ཏེ་ང་བཅས་ར་གཞལམ་དང་བརྡབ་གསིག་ག་ར་ཏེ་གི་རྩ་དེ་སྦེ་འདི་ནང་ལུ་ཏེ་མར་ཆང་གཏོར། དེ་ལས་འདི་ནང་ལས་ཕྱག་དང་ཁུར་རྐྱབ་སྟེ་སྦེ་ཏེ་མར་ལྷ་ཁང་ནང་དེ་སྦེ་ཞུ་ཡི་ཟེར་ཞུ་ནི་ལགས། ལོ་ཟླ་གི་དུས་ཚོད་འདི་གནམ་མེད་ས་མེད་ཁོ་ཚུ་སྤྲོ་བ་བཏོན། ག་ར་མི་འདི་ཚུ་གཅིག་མཐུན་གཅིག་སྒྲིལ་གྱི་ཐོག་ལས་སྦེ་མི་སྡེ་ག་ར་གཅིག་ཁར་འཛོམས་སྦེ་ཏེ་དགའ་སྤྲོ་སྟོན་མི་གི་དུས་ཚོད་ཅིག་ཨིན་མས་ཟེར་མནོ་བཏང་མས་ལགས། ཨ་ནི་འབདཝ་ད་ལུ་ང་བཅས་རྒེད་འོག་གི་ཧོངས་ལས་ཏེ་བཅའ་མར་རེ་གཏོགས་དེ་ལས་རྒྱབ་སྐྱོར་ཏེ་སྔར་སྲོལ་ལམ་ལུགས་ཨིན་མས་ཟེར་རྒྱབ་སྐྱོར་འབད་དགོཔ་འདུག་ཟེར་སླབ་སྦེ་ང་བཅས་རྒེད་འོག་གི་ཧོངས་ལས་དང་གཞུང་གཡོགཔ་འདི་ཚུ་གིས་བཅའ་མར་གཏོགས་ཏེ་གཅིག་ཁར་སྦེ་ར་མི་སྡེ་གཅིག་ཁར་ར་འབྲེལ་གཏོགས་གཅིག་ཁར་སྦེ་འབདཝ་ཨིན་ཟེར་ཞུ་ནི་ཨིན། ཏེ་ཉིནམ་དང་པའི་ནང་མདའ་འདི་ལོ་རྒས་ཞེན་མེདཔ་སྦེ་ཏེ་རྐྱབ་དོ་ཡོདཔ་ད་ལོ་ཟླ་ཉིནམ་གཉིས་པའི་ནང་རྒསཔ་དང་གཞོནམ་སྦེ་རྐྱབ་ཨིན་མས། དེ་ལས་ལོ་ཟླ་ཉིནམ་མཇུག་དེ་ནང་གཡུས་ཁར་སྡོད་མི་དང་ཕྱི་ལས་འོང་མི་ཚུ་གི་བར་ན་དོ་འགྲན་འབད་དོ་ཡོདཔ་ད་དུས་ཅི་ཕྱི་ལས་གཙང་ཁ་རྒེད་འོག་གིས་གྲལ་ཁར་གཏོགས་ནུག། ཏེ་ཧེ་མ་ཚར་གཅིག་དང་ཕུ་བཟུམ་སྦེ་ར་མདའ་རྩེདཔ་ཚུ་ལྷམ་མ་བཙུགས་པར་རྐྱབ་དོ་ཡོད་རུང་ཤུལ་ལས་མི་ཚུ་གིས་སྟབས་བདེ་ཧིང་དང་འཁྲིལ་ཏེ་ལྷམ་བཙུགས་ཏེ་མདའ་རྐྱབ་ནི་འགོ་བཙུགས་ཡོདཔ་ཨིན་མས། དེ་དང་གཅིག་ཁར་གཞལམ་ཟེར་ཞབས་ཁྲ་རྐྱབ་མི་ཚུ་གིས་ཁོང་རའི་གཡུས་ཁའི་མི་ཚུ་གི་ཧོངས་ལས་དགའ་སྤྲོ་དང་བཅསཔ་སྦེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། མདའ་རྐྱབ་པའི་གི་ནམ་དུས་འདི་གུ་ལུ་ཨིན་ཅི་མིན་ཅི་ཏེ་རང་ལུ་པགས་ཤིག་འདི་གུ་ར་རྐྱབ་དགོ་པས། ད་ཅི་ང་བཅས་ར་ནི་ཏེ་ལམ་ལུགས་འདི་གུ་ར་ཏེ་སྔར་སྲོལ་གྱི་ཨ་ནི་ལམ་ལུགས་འདི་གུ་ར་ཅིག་ཏེ་འགོ་འདྲེན་འཐབ་མི་འདི་དེ་ཨིན་ཟེར་ཞུ་ནི། ད་མར་ཕོགཔ་ཏོ་ར་འབད་དེ་འབད་ཟེར་ཞུ་རུང་ཏེ་ཉོན་མེད་ལམ་སྲོལ་དང་ཨ་ནི་ཐུན་མིན་གྱི་ལམ་སྲོལ་འདི་ཚུ་ལེ་ཤ་ཡོདཔ་ལས་ང་འདི་ཚུ་ལམ་སྲོལ་འདི་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ང་བཅས་ར་གི་གཡུས་སྒོ་གི་སོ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 ་གི་ཁ་གི་ཏེ་ག་ཅི་ར་ཞུ་སྦེ་དེ་འབད་ཟེར་ཞུ་རུང་ལམ་སྲོལ་འདི་བཀོ་མ་བཞག་ཟེར་ཏེ་གསུངམ་ལུ་བརྟེན་ཏེ་ཏེ་ད་ལྟོ་ང་བཅས་ཀྱི་ལམ་སྲོལ་དང་འབད་མི་འདི་ཏེ་དེ་སྦེ་ར་ཨིན་ཟེར་ཞུ་དོ་ལགས། ཟླ་དཀར་ནང་ལས་ཨ་ནཱ་ལུ་འབད་བ་ཅིན་ཆ་རོགས་ཚུ་གིས་སླབ་མི་དགོ་ལགས། ཨ་ལས་ཨིས་ཊཕ་ཚུ་གིས་ད་ཅི་མར་གདུང་ཞིང་ཁ་ལུ་འབད་བ་ཅིན་ད་པགས་ཤིག་སྤུལ་ཟེར་སྐམ་པོམ་ཟེར་ཏེ་ཞུ་མི་སྨོ་ལགས། ཨིན་ཏེ་ནི་འབད་བ་ཅིན་ཨ་ནི་ཚུ་ལས་རྐྱབ་སྟེ་འདུག། ཁྱེད་མར་ག་ཅི་སྦེ་རྐྱབ་མ་བཏུབ་ན་ཟེར། ད་རྒྱལ་ཁབ་འགྱོཝ་དང་བསྟུན་ཏེ་ཨ་ནི་ཅིག་རྐྱབ་སྟེ་འབད་བ་ཅིན་ཏེ་ག་ཅི་རྒེད་འོག་ནང་བ་ཇེཊ་ཟེར་ཏེ་སྦེ་ཡར་རྒྱས་འགྱོ་འོང་ཟེར་གསུངས་མི་འདུག་ལགས། ཨིན་ཏེ་འབད་ང་བཅས་ཀྱིས་ཞུ་ཡི་ལགས། ཏེ་ད་ང་བཅས་ཀྱིས་ཧེ་མ་ལས་གླིང་གོང་ལས་འབདཝ་ད་པགས་ཤིག་རྩིས་ཏེ་སྦེ་འདུག་ཟེར། ད་ལྷོད་སྦེ་ཏེ་ང་བཅས་མ་འོངས་བུ་གཞི་ལུ་རྩིས་ཏེ་སྦེ་འགྱོ་དགོ་ཟེར་ཏེ་ང་དེ་སྦེ་ཞུ་ཡི་ཟེར་ཞུ་ནི་ལགས། ག་ར་སྤྲོ་བ་བཏོན་ཏེ་གི་སྦེ་འོང་སྦེ་དེ་ནང་དོན་གྱི་ལས་ང་བཅས་ཀྱི་ཨི་ནཱ་ལུ་ཨི་བ་འདི་ནང་ལུ་ཏེ་མ་དངུལ་བཟོ་ནི་གི་དོན་ལས་སྦེ་ཏེ་ལུ་ག་ར་སྤྲོ་བ་བསྐྱེད་དེ་སྦེ་ནཱ་བྱོན་གནང་ནུག་ལགས། ཏེ་བྱོན་མི་ཤུལ་ཁ་ལུ་ཏེ་ཨ་ནི་འབད་ནི་ང་བཅས་ཏེ་ཚུལ་ཁྲིམས་གསུམ་སྦེ་བཟོ་སྟེ་གི་སྦེ་བཅའ་དགོ་མི་འདི་ཁུངས་ཨ་ནི་ཟེར་ཞུ་ནི། ཧེ་མ་འབད་བ་ཅིན་ཏེ་ང་བཅས་འབད་བ་ཅིན་ཏེ་ངེ་གྱོནམ་ཟེར་ད་ཕྱི་ཁ་ལུ་འོང་འབད་བ་ཅིན་ཕྱི་ཁ་ལས་ཀྱི་རྐྱངམ་ཅིག་ལགས། ཏེ་ད་ང་བཅས་ནཱ་ལྟ་བུ་ཏེ་ཅིག་ནཱ་ཐོན་འབད་བ་ཅིན་ཏེ་ངེ་དང་གྱོནམ་ཟེར་ཨ་ནི་ཕྱི་རྐྱབ་སྲོལ་ཡོད་ལགས། ཏེ་གཡུས་ཁའི་རྒན་ཤོས་ཚུ་གིས་སླབ་མི་ནང་ག་དེམ་ཅིག་སྦེ་ལོ་ཟླ་འདི་འགོ་འདྲེན་འཐབ་མ་ཚུགས་པ་ཅིན་རྐྱེན་ངན་ཚུ་འབྱུང་དོ་ཡོདཔ་སྦེ་བཤད་ཅི། ཉིནམ་འདི་དམར་ཐག་ཆོདཔ་ཅིག་ཏེ་ག་ར་ཁྱིམ་ནང་འཛུལ་དགོ་ཟེར་གྱི་ལོ་རྒྱུས་ཨ་ནི་སྦེ་གོཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ད་ཕྱི་རུ་མལ་ཆ་ནང་ལས་ཨ་ལུ་ཐུག་པ་སྦེ་ལོ་ཨ་ནི་བཟུམ་ཟེར་ལོ་རྒྱུས་ཚུ་ཡང་གོཝ་མས། དེ་འབདཝ་ད་ལུ་ཏེ་ཤུལ་མ་དེ་རུ་ཁོ་ར་བ་ན་བླམ་ཅིག་བྱོན་མི་བྱོན་ཞིནམ་ལས་ཏེ་ད་ཁོ་ར་གི་དམ་ལུགས་ནང་ཏེ་ད་ཆོས་ཀྱི་དམ་བཅའ་ཏེ་ད་དེ་སྦེ་ཏེ་འབད་ནི་མེདཔ་སྦེ་ཏེ་དམ་བཅའ་གནང་སྦེ་ཞིནམ་ལས་དེ་ལས་དེ་ནང་ལས་ང་བཅས་ར་གི་ནཱ་གི་གནསཔ་སྦེ་ཏེ་དམ་ལུགས་གནང་སྦེ་ཞིནམ་ལས་ཁོ་ནཱ་གནསཔ་སྦེ་ཏེ་ད་ལྟོ་ང་བཅས་ནཱ་གི་གནསཔ་སྦེ་གཙོ་བོ་འདི་ཏེ་ཁོ་སྦེ་དེ་སྦེ་བཙུགས་ད་ནུག་ཟེར་ཞུ་ནི་ལགས། བ་ན་ཁོ་ཨ་ཙི་བཀོ་བཞག་ཡི་པ་ལགས། ཏེ་ཨ་ནི་ལོ་གཅིག་དེ་ཅིག་བཀོ་ཡི་ལགས། ལོ་གཅིག་དེ་ཅིག་བཀོ་བཞག་པ་ལས་དེ་ལས་ལམ་སེང་གནོད་པ་བྱུང་ཡི་ཁ་ལུ། ཏེ་ར་འབད་རུང་སེམས་ཅན་འབད་རུང་རྟ་འབད་རུང་ཨ་ནི་སེམས་ཅན་གནོད་པ་བྱུང་ཨ་ནི་སྦེ་བསད་གཟི་འདི་ཚུ་ཐོན་ཨ་ནི་སྦེ་ལགས། དེ་ལས་ད་ར་དེ་ལས་རླུང་འཕུ། དེ་ལས་ཨ་ནི་ལྕང་ལ་རྐྱབ་རྐྱབ་རས་འདི་ཚུ་པུ་ར་རླུང་གིས་ཆག་འབག་འདི་གིས་ལོ་ཐེངས་གཅིག་འདི་རས་ཟེར་མི་འདི་ཕུད་རྡོག་ཅིག་མ་ཐོབ་ལགས། པུ་ར་འདི་དོ་རུང་མ་རྩ་ཁ་འབུད་དེ་འབད་རུང་ག་ཚོད་མི་འབད་ཡལ་འགྱོ་འདི་གིས། ལོ་ལྟར་གྱི་ལོ་ཟླ་འདི་གཡུས་ཚན་གསུམ་བཀོ་ས་ཡི་ར་འགོ་འདྲེན་འཐབ་དོ་ཡོདཔ་ད་དེ་སྒང་མི་ཚུ་གིས་རང་ལུགས་ཀྱི་མདའ་གཞུ་དང་བཞེས་སྒོ་ཚུ་ལྟོ་རའི་ནང་བཟའ་དོ་ཡོདཔ་མ་ཚད་སྒྲིག་ཁྲིམས་ལུ་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་ཕམ་གྱི་གདོང་ཁར་བཙོག་ཁ་སླབ་ནི་ཚུ་ཁྱད་མེདཔ་སྦེ་བརྩི་དོ་ཡོདཔ་ད་དེ་ཡང་མི་གིས་ཁ་བཏང་མི་ལས་ལྡོག་ནི་དང་དབང་ཐང་རླུང་རྟ་དར་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཏེ་དར་དཀར་ནང་ལུ་ལོ་ཟླ་འདི་འབའ་ལུང་དང་རྟ་ཅོ་གཡུས་ཚན་གྱིས་མ་དོ་བར་གཞན་མི་རྒེད་འོག་དག་པ་ཅིག་ནང་ལུ་ཡང་རྐྱབ་དོ་ཡོདཔ་སྦེ་བཤད་ཅི། དེ་སྒང་ལས་ཕམ་ཚུ་གིས་ཏེ་རོགས་ཨ་ནི་སྦེ་ལུགས་སྲོལ་ཅིག་ཡོད་པའི་འདི་གིས་ཏེ་ཅིག་ད་ལོ་20དེ་ཅིག་ཡར་སོ་ཡི་ལགས། ང་ནཱ་འོང་སྟེ་ལགས། ཨ་ནི་རྐྱབ་སྦེ་སྦེ་ཏེ་ཨ་ནི་སྦེ་ད་རེས་ཏེ་གོ་སྐབས་ཅིག་ལེན་སྦེ་ཏེ་རང་གི་གཡུས་ཀྱི་ཏེ་ལྷ་སྲས་དེ་བཟུམ་ཅིག་མས་ལགས། ཨ་ནི་བཟུམ་འབད་ནི་གིས་ཏེ་ནཱ་ལུ་ཏེ་ཨིན་ཅི་མིན་ཅི་རང་གི་འདི་ཅིག་འདི་ང་ར་གི་དོ་དམ་ཡང་ང་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གུང་པ་རེ་རེ་ལས་ད་རྩེདཔ་རེ་འཐེན་དགོ་ཟེར་མནོ་སྦེ་སྦེ་ཏེ་ང་ར་གི་ཚའོ་འདི་ཚུ་འབག་འོང་འཁྱིད་འོང་སྦེ་ཏེ་ཁོང་ཚུ་ཐབ་ཚབ་སྦེ་ང་ར་ད་ལས་བཅའ་མར་གཏོགས་སྦེ་ཏེ། ད་ཤུལ་ལས་འབད་བ་ཅིན་འདི་ར་འདི་ག་དེ་སྦེ་འོང་ག་ད་ཞུ་མི་ཤེས་པས་ལགས། ཏེ་ད་ལྟོ་ཚུན་ཚོད་འདི་ད་ད་ལྟོ་ནཱ་ཕྱི་ནང་སྡོད་མི་གི་མི་ཡོད་ཞིནམ་ལས་ཁོང་འདི་ཚུ་ཕར་ཐག་རིང་ས་གཞུང་གཡོགཔ་རྐྱབ་འགྱོ་སྟེ་འབད་རུང་ཏེ་ཕྱི་ནང་སྡོད་མི་འདི་ཚུ་གིས་ར་འབད་དོ་ལགས། དེ་དེ་སྟབས་བདེཝ་མ་བདེཝ་ག་ནི་མེད་ལགས། ཏེ་ཁོང་ར་གིས་ཡར་མར་ཟས་ཚུ་ཨ་ཙི་རེ་བཀལ་བཏང་ཨ་ནི་སྦེ་སྦེ་འབད་དོ་བ་ཁོང་གིས། ཏེ་འགན་ཁུར་རང་ལུ་ཕོགཔ་ད་ཆ་རོགས་འབད་སྦེ་ཨ་ལུ་ཚུ་གིས་ཡར་མར་བཀལ་བཏང་ཨ་ནི། ཏེ་གོ་སྐབས་ཐོབ་ད་ལུ་ཨ་ནི་ཁག་ཆེ་ཟེར་སླབ་སྦེ་ང་བཅས་གོ་བ་བརྡ་སྤྲོད་འདི་ག་དེ་དྲག་དྲག་སྤེལ་ཏེ་ར་ཡོད་ལགས། ཏེ་ཕྱི་རུ་ཏེ་ཏེ་ར་ང་བཅས་ར་གི་རྒེད་འོག་ནང་ལས་ང་གི་ཁ་ཐུག་ལས་ཏེ་མི་སེར་ལུ་ཏེ་ཞུ་ནི་བཅར་ནི་གོ་སྐབས་རེ་ཐོབ་ད་ལུ་ཏེ་ཨ་ནི་སྐོར་ལས་འདི་ད་ལྟ་བུ་ར་ཞུ་དོ། ཏེ་ཕྱི་ཁ་ལས་ཕར་མ་ཚད་ཏེ་ནཱ་ནང་འཁོད་རྒེད་འོག་ནང་འཁོད་ཀྱི་མི་སེར་འདི་ཚུ་གིས་ཨ་ནི་སྦེ་བལྟཝ་ད་ལུ་ག་ར་སྤྲོ་བ་ལེན་ཏེ་གིས་སྦེ་ད་ལྟོ་བཅའ་མར་གཏོགས་ས་སོང་ཡི་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཨ་ནི་འདི་ད་རྒྱུན་མ་ཆད་པར་ལྟ་བུ་བཞིན་དུ་ར་ཨ་ནི་སྦེ་སཱས་ཊེན་སྦེ་བཞག་དགོ་པ་ཅིན་ཏེ་རྒེད་འོག་གི་ཁ་ཐུག་ལས་ཨ་ཙི་བརྩོན་ཤུགས་བསྐྱེད། ཏེ་ད་ནཱ་སྤྱི་འོག་གི་མི་སེར་གྱི་ཁ་ཐུག་ལས་ཏེ་ཨ་ཙི་ཙི་བརྩོན་ཤུགས་བསྐྱེད། ཨིན་རུང་ཧེ་མའི་ལོ་ཚུ་ནང་ལོ་ཟླ་ནང་གྲལ་ཁར་གཏོགས་མི་ཚུ་མར་ཕབ་སོང་ནུག། ཏེ་ལོ་ཟླ་ཉིནམ་མཇུག་གི་ཉིམ་གཟིམ་མི་དང་གཅིག་ཁར་གཡུས་ཁ་ལུ་ཕྱག་དང་ཧུ་རྐྱབ་དོ་ཡོདཔ་ད་དེ་ལས་མདའ་དང་ཞབས་ཁྲ་ཚུ་མཇུག་བསྡུ་བའི་ཤུལ་བཞེས་སྤོས་ཀྱི་འགོ་ཁྲིད་འབད་དེ་གཡུས་ཁའི་མི་ཚུ་གིས་ཨཔ་བ་ན་ལུ་ལེ་ལོ་ན་ཚ་མེད་སེམས་ལུ་སྡུག་བསྔལ་མེད་པའི་བཀྲ་ཤིས་སྨོན་ལམ་ཕུལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་ཚུ་ནང་ལུ་ཌི་ཇི་ཊལ་གྱི་འཕྲུལ་རིག་ལག་ལེན་འཐབ་སྟེ་དངུལ་སྤྲོད་ནི་དང་ལེན་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། དར་དཀར་ན་ལ་རྒྱབ་རྒེད་འོག་ནང་ལུ་ད་ལྟོ་ཡང་སྔོན་དང་ཕུ་བཟུམ་སྦེ་ར་ལོ་ཟླ་ཟེར་ཟླ་ཚེས་འགྲན་བསྡུར་གྱི་ལམ་སྲོལ་ཅིག་བརྩི་སྲུང་འབད་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་21གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་འབྱོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་22གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཕྱྭ་འགུགས་གཡང་ལེན་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོདཔ་ཨིན། ཨིན་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་དང་གཅིག་ཁར་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3-star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་ས་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་2.0 MLD water treatment plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་20དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་བདུད་འདུལ་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་བཅུ་གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23་རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་དངུལ་ཀྲམ་སྟོང་ཕྲག་45དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་དངུལ་ཀྲམ་སྟོང་ཕྲག་25སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་ དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིབ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིན་སི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་2ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་2པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་འགྱོ་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཨོ་ལྟོ་ཚ། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་ཟ་ཐབས་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟན་སྣུམ་ལུ་ཐལ་ཏེ། ཝའི། ཚེར་མ་ད་ཟ་ཁྱོད་ང་ལུ། མ་པ་ལས་ར་མི་འབུ་སྐམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའི། ཆ་ག་བཟུམ་ཅིག་ཁྱོད་ར་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་ཁ་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་ཁ་ལས་ཝའི། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་ཁ་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་ཡང་མེད་པའི་ཁ་ལས་ཝའི་ང་ཚ་གྱང་ལང་དགོ་པས་ཏེ། ཝའི་ལྟོ་ཚ། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གི་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཆེ་ཆེ་ག། ཨུ་དོ་ཕིཊསི། ག་ཅི་ལོ། ཨུ་དོ་ཕིཊསི། ཨུ་དོ་ཕིཊསི་འདི་སྒོ་ནོར་ལུ་ཁེ་ཕན་ཆེ་བའི་སྨན་རྫས་དང་ཟས་བཅུད་ཆ་མཉམ་གཅིག་ཁར་བསྡུས་ཏེ་བཟོ་སྟེ་ཡོད་པའི་སྒོ་ནོར་གྱི་ཆ་ཨིན། ཨུ་དོ་ཕིཊསི་འདི་ནང་ཁག་ཆེ་བའི་སྨན་རྫས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་འབད་མི་ཚུ་ག་དེ་སྦེ་ར་ཐོན་དོ་ག། ཁྲིམས་འགལ་གྱི་སྟབས་མ་བདེཝ་ཚུ་སྔོན་འགོག་དང་ཉེན་སྲུང་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་ར་བཏོན་ཏེ་ཕྱག་ལཱ་གནང་དོ་ག་དྲི་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་ནོ་མག་སི་པ་ས་རྡོ་རྗེ་ནཱ་བྱོན་ཏེ་གི་སྦེ་ཡོད་ཟེར། ལོ་གཅིག་དེ་ཅིག་ཡར་སོ་ཡི་ལགས། ང་ར་གིས་ཞུ་བ་ཕུལཝ་བཞིན་དུ་ད་རེས་ཞལ་གྱིས་བཞེས་གནང་ང་བཅས་ནཱ་གསན་ས་བྱོན་གནང་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ལོ་2023དང་ཕྱདཔ་ད་ སྤྱི་ལོ་2024ལུ་སྤྱིར་བཏང་ཁྲིམས་འགལ་གྱི་གནད་དོན་འདི་འབད་བ་ཅིན་དུམ་གྲ་ཅིག་མར་ཕབ་སོང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་མར་ཕབ་འགྱོ་དགོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཤར་སོཔ་ཨིན་ན་ཟེར། ལགས། ཧེ་མ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་འདི་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་གཟིགས་བཞུགས་མི་འདི་ཚུ་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་གི་ལས་རིམ་དེ་སྦེ་བཟོ་དགོ་མི་འདི་ཡང་ད་མ་པ་ང་བཅས་འབྲུག་རྒྱང་བསྒྲགས་དང་ང་བཅས་ཁྲིམས་སྲུང་གི་བར་ན་ལུ་གི་རྩོད་བསྡུར་མེན་པས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་འབདཝ་ད་ལུ་ཏེ་འདི་ཁག་ཆེ་མནོ་སྟེ་གི་སྦེ་ཏེ་ནཱ་གིས་གསུངམ་བཞིན་དུ་ང་བཅས་ནཱ་བཅར་ཡི་ཟེར་ཞུ་ནི། ད་ང་བཅས་རའི་ཁ་ཐུག་ལས་འབད་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ག་དེ་དྲག་དྲག་ང་བཅས་ར་གིས་ཤེས་ཤེས་མཐོང་ཐོབ་འདི་རྩ་འགེངས་ཏེ་གི་སྦེ་ར་གསལ་ཏེ་གི་སྦེ་ཞུ་ནི་གི་རྩིས་རྐྱབ་ནི། མཁས་རིག་དང་མཁས་མཆོག་འདི་ང་བཅས་མེན། ཨིན་དེ་འབད་ཅི་ཅི་རུང་ང་བཅས་ས་གོ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ག་དེ་སྦེ་ཐོན་དོ་ག་ཏེ་འདི་ཚུ་ཧིང་སངས་ས་སྦེ་ཏེ་ཞུ་ནི་གི་ང་རའི་གི་མནོ་བསམ་དེ་སྦེ་ཨིན། ཏེ་ཞུ་ཚུགསཔ་འོང་མནོ་བའི་གི་རེ་བ་ཡོད། ཏེ་དེ་ལས་བརྟེན་ཏེ་གི་སྦེ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི། ད་ནཱ་གི་དྲི་བ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལོ་ད་རིས་ལྟཝ་ད་ལུ་ད་རྩོད་གཞི་འདི་ཚུ་མར་ཕབ་ཡར་སོ་ནུག་ཟེར་མི་འདི་བདེན་ཟེར་ཞུ་ནི། ད་འདི་དོན་དག་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཁྲིམས་སྲུང་གཙོ་ཁང་ནང་ལས་ལས་རིམ་འདི་ཚུ་བརྩམས། འཆར་གཞི་འདི་ཚུ་བརྩམས། དེ་ལས་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱི་ཕྱག་འོག་ནང་ལུ་བཀྲམ་སྤེལ་འབད། སྡེ་ཚན་འདི་ཚུ་ནང་ལས་ཕར་བཀྲམ་སྤེལ་འབད། དེ་ལས་ཁོང་ལུ་ག་ར་ཧིང་སངས་ས་སྦེ་གོ་བ་བརྡ་སྤྲོད་སྤྲོད། དེ་ལས་ཁོང་ཆ་ཁྱབ་ཀྱིས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་འདི་ཚུ་ག་ར་ང་བཅས་ར་གིས་ཏེ་ནཱ་ལས་མར་ལྟ་རྟོག་འབད། ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོ་མི་ཚུ་རྒྱབ་སྐྱོར་འབད། ལྟ་རྟོག་འབད། ཆ་རོགས་འབད། རོགས་རམ་འབད། ཏེ་ཅིག་དོན་དག་ཅིག་ཨ་ནི་ལས་བརྟེན་ཏེ་གི་སྦེ་ཏེ་ཁོང་ཆ་ཁྱབ་ག་ར་གིས་ཕྱག་འོག་ནང་ལུ་འབད་རུང་སྡེ་ཚན་ནང་ལས་ཕར་འབད་རུང་འགོ་དཔོན་དམག་སློབ་ག་ར་གིས་ལཱ་སྒྲིང་སྒྲི་སྦེ་ངང་སྦེ་འབདཝ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ཅིག། གཉིས་པ་ལུ་ལྷོདཔ་ད་ལུ་ད་ཕྱག་འོག་དང་སྡེ་ཚན་གྱི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤྲོད་དོ། ད་ཁོང་ལུ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཙོ་ཁང་གི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤེལ་བར་འགྱོ་དོ་ལགས། གོ་བ་བརྡ་སྤྲོད་ཡང་ད་ང་བཅས་ཀྱིས་དང་པ་ར་མཐོ་རིམ་སློབ་གྲྭ་སློབ་གྲྭ་ཆེ་བ་འདི་ཚུ་མི་སེར་ཕམ་ང་བཅས་ར་གི་དྲག་ཁག་གསུམ་མི་དྲག་ཁག་གསུམ་གྱི་དམག་མི་དམག་མི་སློབ་དེ་ལས་ཁོང་ཨམ་སྲུ་ཨ་ལུ་འདི་ཚུ་ག་ར་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ཡང་ད་ང་བཅས་ཀྱིས་དེ་སྦེ་ལྟཝ་ད་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། ཁག་ཆེཝ་སྦེ་མཇལཝ་ལས་བརྟེན་ཏེ་གི་སྦེ་ང་བཅས་འདི་གོ་བ་བརྡ་སྤྲོད་འདི་ག་དེ་དྲག་དྲག་ཤུགས་བཏོན་ཏེ་གི་སྦེ་སྤེལ་དོ། ཏེ་གོ་བ་བརྡ་སྤྲོད་སྤེལཝ་ལས་བརྟེན་ཏེ་གི་སྦེ་ང་བཅས་ཨིས་ཀུལ་གྱི་སློབ་ཕྲུག་གི་ཁ་ཐུག་ལས་ཀྱི་སློབ་ཕྲུག་འདི་ཚུ་ལུ་འབད་རུང་ར་ཏེ་དེ་ལས་མི་སེར་ལུ་འབད་རུང་ར་ཧ་གོ་ར་གོ་ཡི་ཟེར་ཞུ་ནི། ད་ང་བཅས་ར་གིས་གོ་བ་བརྡ་སྤྲོད་འདི་སྤེལཝ་ད་ལུ་ཨ་ལུ་འདི་ཚུ་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཡི། ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གི་སྦེ་ད་ང་བཅས་ཨིས་ཀུལ་གྱི་སྟབས་བདེཝ་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། ན་གཞོན་འདི་ཚུ་གི་སྟབས་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། མི་སེར་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་ཚུ་ཡང་མར་ཕབ་ཡར་སོ་ཡི། འདི་ང་ར་གིས་མནོ་བསམ་བཏང་སྟེ་གི་སྦེ་དབྱེ་བ་རྐྱབ་སྟེ་གི་སྦེ་ལྟཝ་ད་ལུ་ད་ང་བཅས་གོ་བ་བརྡ་སྤྲོད་འདི་སྤེལ་མི་འདི་ལུ་ད་ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་འདི་ཚུ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཧ་གོ་སྟེ་གི་སྦེ་རྒྱབ་སྐྱོར་འབད་དོ་མེན་ན་ཟེར་བའི་གི་ང་རའི་གི་ཁ་ཐུག་ལས་རེ་བ་དེ་སྦེ་ར་བསྐྱེད་དོ། དེ་སྦེ་ར་ཨིན་མས་མནོ་བཏང་དོ། དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་རྩོད་གཞི་ཅིག་ཁྲིམས་འགལ་དང་སྨྱོ་རྫས་ཀྱི་ཁ་ཐུག་ལས་ཀྱི་མར་ཕབ་འགྱོ་མི་དོན་དག་གཙོ་བོ་ཅིག་ཨ་ནི་ཨིན་མས་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ང་ར་གིས་དབྱེ་བ་རྐྱབ་ལྟཝ་ད་དེ་སྦེ་ར་ཨིནམ་སྦེ་མཇལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལུ་གཙུག་སྡེ་ཁག་གི་མཉམ་འབྲེལ་དེ་བཟུམ་སྦེ་མི་སྡེ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལས་བརྟེན་ཏེ་གི་སྦེ་མར་ཕབ་འགྱོ་ཡི་ཟེར་གསུངས་གནངམ་ཨིན་པས་ཟེར། མ་གཞི་སྤྱིར་བཏང་ཁྲིམས་འགལ་གྱི་དབྱེ་བ་བལྟ་བ་ཅིན་ལེ་ཤ་ཅིག་ར་འདུག་ཟེར། ཨིན་ཏེ་གི་སྦེ་འབད་རུང་སྤྱིར་བཏང་གི་དབང་ལུ་བཏང་པ་ཅིན་དེ་མར་ཕབ་ཡར་སོ་འདུག། དེ་འབདཝ་ད་གཅིག་གཉིས་དེ་ཅིག་ཡར་སེང་འགྱོ་མི་ཡང་འདུག་ཟེར། དེ་ཁ་གསལ་རྐྱབ་སྟེ་གི་སྦེ་ར་ཞུ་དགོ་ནི་མས་ཟེར། གཅིག་དེ་རྒྱལ་པོ་བཟུམ་ཨིན་པས། གཅིག་དེ་ནང་འཁོད་རྩུབ་སྤྱོད་ཨིན་པས། དེ་ཚུ་ཨིན་པ་ཅིན་ཧེ་མ་གི་2003དང་ཕྱདཔ་ད་ལུ་2004ནང་དུམ་གྲ་ཅིག་ཡར་སེང་སོང་སྟེ་གི་སྦེ་འདུག་ཟེར། དེ་ཚུ་ནང་ལུ་ག་ཅི་ལས་བརྟེན་ཏེ་གི་སྦེ་གཞན་མི་དེ་ཚུ་མར་ཕབ་སོངམ་ད་གནད་དོན་ཁག་གཉིས་དེ་ཅིག་ནང་ག་དེ་སྦེ་ཡར་སེང་སོང་སོཔ་ཨིན་ན་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ད་དེའི་དུས་ཚོད་ཁར་ལྷོདཔ་ད་ལུ་འཐབ་འཛིང་གི་དུས་ཚོད་ཁར་ལྷོདཔ་ད་འཕྲལ་འཕྲལ་ཡར་འགྱོ་ཡི་འཕྲལ་འཕྲལ་མར་འགྱོ་ཡི། བརྟན་ཏེ་སྦེ་སྡོད་ར་མིན་འདུག། སྐབས་སྐབས་རེ་ ད་ཡར་ར་འགྱོ་དོ། སྐབས་སྐབས་རེ་མར་ར་འབབ་ཡར་སོ་ཡི་ཟེར། འདི་ང་བཅས་ར་གི་ད་མི་སྡེ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་མི་སྡེ་གི་མི་སེར་གྱི་ན་གཞོན་ཚུ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གི་སྦེ་ཐོན་ཡར་སོ་ཟེར་ཞུ་ནི། ད་ནང་མི་རྩུབ་སྤྱོད་ཀྱི་དུས་འདི་ཁར་ལྷོདཔ་ད་ལུ་ད་ང་ར་གིས་ཨ་ནི་སྦེ་ད་རུང་མནོ་བསམ་ལེགས་ཤོམ་སྦེ་བཏང་བལྟཝ་ད་ལུ་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོདཔ་ད་ལུ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ཁག་ཆེ་ཤོས་ཅིག་ར་འདི་ཨིན། ཁག་ཆེ་ཤོས་ཅིག་འདི་འབདཝ་ལས་བརྟེན་ཏེ་གི་སྦེ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ང་བཅས་ར་ལས་ཁུངས་ལས་སྡེ་ཁག་ཆེཝ་འདི་ཚུ་འགན་ཁག་ཅནམ་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ང་བཅས་ཁྲིམས་སྲུང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་མི་འདི་གི་ཁ་ཁ་ལུ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དོ། གོ་བ་བརྡ་སྤྲོད་སྤྲོདཔ་ད་ལུ་ད་ནང་མི་རྩུབ་སྤྱོད་འདི་ང་བཅས་ར་རྨགཔ་དང་ཨམ་སྲུ་གི་བར་ན་ལུ་ང་བཅས་ར་ནང་མི་བཟའ་ཚང་གི་བར་ན་ལུ་ཨིན་མས། ཏེ་ད་ལྟོ་ཚུན་ཚོད་མང་ཤོས་ཅིག་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་ག་ཏེ་ཞུ་ན་མ་ཤེས། ག་དེ་སྦེ་འབད་ན་མ་ཤེས། ངོ་ཚ། རོགས་ཀྱི་གདོང་ཁ་ལུ་བློ་བཙོངམ་མས་ཟེར། ངོ་ཚ། ཏེ་ཨ་ནི་སྦེ་ཟུར་ཡི་ཟུར་ཡི་དུས་ཡིབ་ཅི་ཡིབ་ཅི་དུས་སྦ་གསང་འབད་ཡི་འབད་ཡི་དུས་སྡོདཔ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་སྡོད་ནུག་ཟེར་ཞུ་ནི། ད་འདི་ལས་ཕར་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་ཞིནམ་ལས་ད་འབདན་ད་ང་བཅས་ལུ་རང་དབང་ཅིག་འདུག། དབང་ཚད་ཅིག་འདུག། ང་བཅས་ལུ་རྒྱབ་སྐྱོར་འབད་མི་འདུག། ཁྲིམས་ཅིག་འདུག། ལས་སྡེ་ལས་ཁུངས་ཚུ་འདུག། ད་འབདན་ད་རྒྱབ་སྐྱོར་ལེན་དགོ་པས་ཟེར་ད་ཁོང་གིས་ཧ་གོ། ཧ་གོཝ་ལས་བརྟེན་ཏེ་གི་སྦེ་ད་རྩོད་གཞི་ཡང་ག་ཅི་ར་ཐོན་རུང་ཏེ་རྩོད་གཞི་འོངམ་མས། དེ་འོངམ་ལས་བརྟེན་ཏེ་གི་སྦེ་ད་ཡར་སེང་འགྱོ་དོ་འདི་དེ་ལས་བརྟེན་ཏེ་གི་སྦེ་ཨིན་མས་ཟེར་ཞུ་ནི། ད་རྩོད་གཞི་ར་གནམ་མེད་ས་མེད་ཡར་སེང་འགྱོཝ་སྦེ་མེན་ཟེར་ཞུ་ནི། ལགས། ད་ཁག་གཉིས་སྦེ་ང་ར་གི་ཁ་ཐུག་ལས་དོགས་པ་སེལ་དགོ་ནི་མས་ཟེར། གཅིག་འདི་མར་ཕབ་འགྱོ་མི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གོ་བ་བརྡ་སྤྲོད་ག་ཅི་ར་གནང་ནི་མངམ་ད་མི་གིས་ཧ་གོ་ཧ་གོཝ་ལས་བརྟེན་ཏེ་གི་སྦེ་ཁྲིམས་འགལ་འབད་ནི་ལུ་འཛེམ་སྟེ་གི་སྦེ་ཨིན་པས། ལོགས་ཅིག་ཁ་ལས་ཏེ་ཡར་སེང་འགྱོ་མི་རྗེའུ་བཟུམ་མི་དང་ནང་འཁོད་རྩུབ་སྤྱོད་ཀྱི་བཟུམ་ཅིག་འབད་བ་ཅིན་ཡར་སེང་འགྱོ་འབདཝ་ད་ལུ་གོ་བརྡ་སྤེལཝ་ལས་བརྟེན་ཏེ་གི་སྦེ་ཐོབ་དབང་ཡོདཔ་སྦེ་ཧ་གོ། ཐོབ་དབང་ཡོདཔ་ལས་བརྟེན་ཏེ་གི་སྦེ་སྙན་ཞུ་འབད་ནི་ནང་ལུ་མ་འཛེམ་པར་སྦེ་འཛེམ་ལས་བརྟེན་ཏེ་གི་སྦེ་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཅིག་འདི་འདས་པའི་ལོ་ངོ་ཚུ་ནང་ལུ་ང་བཅས་ར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ཚུ་གི་ནང་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གི་སྦེ་དམིགས་བསལ་གྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ། དམིགས་བསལ་གྱི་ཚོགས་ཆུང་བཟོ་སྟེ་གི་སྦེ་ཕྱག་ལཱ་གནང་ས་ང་བཅས་ཀྱིས་མཇལ་ཡི་ཟེར། ཨིན་ཏེ་གི་སྦེ་འབད་རུང་ལོ་དུས་ཅི་སང་ཕོད་མེན་པར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་གི་གནད་དོན་འདི་དུམ་གྲ་ཅིག་མཐོ་སུ་ཅིག་སྦེ་ར་འོང་དོ་བཟུམ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་འདི་གཙོ་རིམ་བཟུང་སྟེ་གི་སྦེ་གནང་སྟེ་འབད་རུང་གནམ་མེད་ས་མེད་ཅིག་མར་ཕབ་འགྱོ་ནི་མེད་འབདཝ་ད་ལུ་དེ་ནང་ལུ་ག་ཏེ་ཅིག་ཐང་ཐིག་ཆག་དོ་འདྲས་ཟེར་གྱི་མནོ་བསམ་རེ་བཏང་མི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། ད་འདི་འདི་ད་ང་མདོར་བསྡུས་སྦེ་ཚར་ཞུ་གེ་ལགས། 2022 ཀྱི་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཞབས་ཀྱིས་བཀའ་སློབ་མ་བཏུབ་བཏུབ་སྦེ་ར་གསུངས་གནང་ཡི། ད་སྨྱོ་རྫས་འདི་གིས་ང་བཅས་ཀྱི་རྒྱལ་ཁབ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་དོ་ཟེར་བཀའ་སློབ་མ་བཏུབ་བཏུབ་སྦེ་གནང་ཡི། མ་བཏུབ་བཏུབ་སྦེ་གནང་སྟེ་གི་སྦེ་གནང་ཞིནམ་ལས་དེ་ལས་ད་ང་བཅས་ར་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་ལས་སྡེ་འདི་ཚུ་གིས་འཆར་གཞི་བརྩམས་ཏེ་གི་སྦེ་ལཱ་འབད་དགོ་པས། འདི་རྩ་མེད་གཏང་དགོ་པས། ད་ལཱ་འབད་དགོ་པས་ཟེར་བཀའ་གནང་ཡི། ཏེ་ང་བཅས་ཁྲིམས་སྲུང་འདི་གདོང་ལེན་འབད་མི་དང་པ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་འཕྲོ་ལས་ར་ང་བཅས་ར་གི་གཙོ་ཁང་ནང་ལུ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གི་སྦེ་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས། ལས་རིམ་བརྩམས། ཆ་འོག་གཞི་བཙུགས་གསརཔ་གཞི་བཙུགས་འབད། སྡེ་ཚན་གཞི་བཙུགས་གསརཔ་འབད། རོགས་ཅིག་གི་ཐོག་ལས་ཅེཀ་པོསཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ཁྲིམས་ཀྱི་བཀག་ཐབས་ཀྱི་ལཱ་འདི་ཚུ་འབད་ནི་འགོ་བཙུགས་པའི་སྒང་ལས་དེ་ལས་འཛིན་བཟུང་འབད་ནི་ཡང་མང་ཡི། སྨྱོ་རྫས་འཛིན་བཟུང་འབད་ནི་ཡང་མང་ཡི། མི་སྨྱོ་རྫས་ཀྱི་ལག་ལེན་འཐབ་མི་ལོག་ལེན་གྱི་སྨྱོ་རྫས་བཟའ་མི་སྨྱོ་རྫས་ཀྱི་ལག་ལེན་འཐབ་མི་གི་འདི་ཚུ་གི་འཛིན་བཟུང་ཡང་མང་ཡི། འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན། གཅིག་ཨ་ནི་ཨིན་ས་ལགས། Stringent enforcement, enhanced enforcement ལས་བརྟེན་ཏེ་གི་སྦེ་ཏེ་འཛིན་བཟུང་དང་འཛིན་བཟུང་མང་། མི་arrests and seizures ཏེ་ཨ་ནི་མང་པའི་སྒང་ལས་ད་ང་བཅས་ཀྱིས་མང་དོ་བཟུམ་ཚོརཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་ཡང་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱི་སེམས་ཁར་བཞག་དགོཔ་འདི་ཨ་ནི་ཨིན་མས་ལགས། ད་མ་པ་འདི་ཀེསི་འདི་མེདཔ་མེན། ཀེསི་འདི་ད་སྨྱོ་རྫས་ཀྱི་འདི་ག་དེམ་ཅིག་ང་བཅས་ཀྱིས་འཛིན་བཟུང་འབད་རུང་ག་དེམ་ཅིག་མི་འཛིན་བཟུང་འབད་རུང་སྨྱོ་རྫས་འཛིན་བཟུང་འབད་རུང་ད་ཁྲིམས་ཐོན་ཐོན་ས་སྡོདཔ་མས། ཐོན་ཐོན་ས་སྡོད་མི་འདི་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་རྐྱབ་སྟེ་གི་སྦེ་འདི་རྒྱུ་མཚན་འདི་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ག་ལས་ག་ཅི་འབད་དེ་གི་སྦེ་ཨིན་ན། ཕྱི་གི་ཁ་ཐུག་ལས་ཨིན་ན་ནང་གི་ཁ་ཐུག་ལས་ཨིན་ན་ད་ང་བཅས་ར་མི་སེར་གྱི་ཁ་ཐུག་ལས་ར་ཨིན་ན་ད་ང་བཅས་ར་མི་སེར་ར་ཅོ་ཨིན་ན་ང་བཅས་ར་གི་མི་སེར་གྱི་ན་གཞོན་ཨ་ལུ་བུ་ཚུ་བུམོ་འདི་ཚུ་ར་ཅོ་ཨིན་ན་ཡང་ན་ང་བཅས་ར་གི་ན་གཞོན་ཏེ་འདི་གི་ལཱ་འབད་མི་ར་མནོ་བསམ་བཏང་ནི་མེདཔ་ཨིན་ན་མནོ་བསམ་བཏང་ཐབས་མེདཔ་ཨིན་ན་ང་བཅས་དབྱེ་བ་རྐྱབ་དོ། དབྱེ་བ་རྐྱབ་སྟེ་གི་སྦེ་བལྟ་སྟེ་གི་སྦེ་ཏེ་ང་བཅས་ལཱ་འབད་དོ་ཟེར་ཞུ་ནི། ཏེ་འདི་བཀག་ཐབས་རྐྱབ་མ་ཚུགསཔ་འདི་མེད། བཀག་ཐབས་རྐྱབ་ར་རྐྱབ་ཚུགས། ད་བཀག་ཐབས་རྐྱབ་ཚུགས་དགོ་པ་ཅིན་ད་ང་བཅས་ཁྲིམས་སྲུང་རྐྱངམ་ཅིག་མེན་པར་ང་བཅས་འགན་ཁག་ཅན་གྱི་ལས་སྡེ་ལས་ཁུངས་དེ་ལས་མི་སེར་ཁག་ཆེ་ཤོས་ར་འདི་གི་རྒྱབ་སྐྱོར་དགོ་ཟེར་ཞུ་ནི། ལགས། ད་མར་འཕྲོ་མཐུད་དེ་གི་སྦེ་མི་སེར་ལས་རྒྱབ་སྐྱོར་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་གི་རྒྱབ་སྐྱོར་ག་ཅི་ར་ཡོད་ག་ཚུ་ང་ལྟ་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ང་བཅས་ཀྱིས་སྙན་ཞུ་ཚུ་བཅད་དེ་ལས་ང་བཅས་ར་གིས་ལས་རིམ་རེ་བཟོ་གནས་ཚུལ་བསྡུ་ལེན་རེ་འབད་འབད་བའི་གི་མཐོང་སྣང་ནང་འབད་རུང་ཏེ་མི་གི་ཁ་ཐུག་ལས་སླབ་མི་གི་ལོ་རྒྱུས་འབད་རུང་ཏེ་འབྲེལ་བ་ཡོད་པའི་གི་གཙུག་སྡེ་ཁྲིམས་སྲུང་གི་འགོ་དཔོན་ཚུ་ལས་ཉན་ཏེ་འབད་རུང་ཏེ་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ནང་ལུ་མང་ཤོས་ཅིག་ལཱ་གཡོག་མེད་མི་ཚུ་དེ་གི་ནང་དོན་འདི་ལས་ན་གཞོན་ཚུ་ཨིན་པས་ཟེར་གྱི་ལོ་རྒྱུས་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་ལུ་དཀའ་ངལ་འདི་དེ་སྦེ་ཐོན་མི་འདི་ན་གཞོན་ཚུ་གིས་ད་ལཱ་གཡོག་མེད་མི་ཚུ་གིས་ཨིན་པས་ཟེར་མི་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར་དེ་ཅིག། ལགས་བཀའ་དྲིན་ཆེ། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ར་ཁྱོད་དང་ང་འབད་རུང་ར་ལེགས་ཤོམ་སྦེ་ར་ཧ་གོ་དགོ། ད་ང་བཅས་མི་སེར་གྱིས་འབད་རུང་ལེགས་ཤོམ་སྦེ་ར་ཧ་གོ་གནང་དགོ་ལགས། འདི་ག་ཅི་སྨོ་ཟེར་བ་ཅིན་ར་འདི་ར་ཨ་ནི་ཟེར་ཞུ་ནི་སྦེ། ད་ང་བཅས་ཀྱིས་ཕྱི་ཁ་ལས་ཕར་སྡོད་མི་འདི་རྐྱངམ་ཅིག་བལྟ་མར་ནང་ན་གི་ར་འདི་མ་མཐོང་པ་ཅིན་ཏེ་ང་བཅས་ཀྱིས་འདི་སེལ་མི་ཚུགས། ར་འདི་ང་བཅས་ཀྱིས་མཐོང་ནི་གི་རྩིས་རྐྱབ་དགོ་པས། བལྟ་ནི་གི་རྩིས་རྐྱབ་དགོ་པས། སྟོན་ནི་གི་རྩིས་རྐྱབ་དགོ་པས། དེ་ལས་ར་འདི་ང་བཅས་ཀྱིས་ར་འདི་གུ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཀྱིས་འབད་སྡོད་མི་འདི་ང་བཅས་ཁྲིམས་སྲུང་གིས་འབད་སྡོད་མི་འདི་ང་བཅས་ཕྱི་ལས་ཕར་གྱི་ག་ཅི་ཐོན་དོ་ག་ག་ཅི་འབད་དོ་ག་ག་ཅི་འབད་དོ་ག་འདི་གི་ལཱ་འདི་རྐྱངམ་ཅིག་འབདཝ་ཅིག་ཏེ་ར་འདི་ཨ་ནི་ཨིན་ཟེར་ཞུ་ནི། ད་འདི་ནཱ་གིས་གསུངམ་དང་འཁྲིལ་ཏེ་གི་སྦེ་ལཱ་གཡོག་མེད་མི་ཨན་ཨེམ་པོལོའི་མེནཊ་ཏེ་དེ་ལས་ང་བཅས་ན་གཞོན་འབད་རུང་འདྲ་ན་གཞོན་ཨིན་མས་ཁག་ཆེ་ཤོས་ར་ན་གཞོན་ལཱ་མེད་མི་དེ་ལས་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཡོད་ལཱ་མེད་གཡོག་མེད་པར་སྡོད་མི་མི་སེར། ཏེ་དེ་ལས་ད་ང་བཅས་ར་གི་ལོ་ཨིན་ཀམ་གུ་རུབ་ཟེར་སླབ་མས། ལོ་ཨིན་ཀམ་གུ་རུབ། ད་ང་ད་རུང་ཏན་ཏན་ར་ད་དེ་སྦེ་སླབ་ད་ལུ་འདི་ཚུ་ཨིན་མས་ཟེརཝ་རྩ་དང་སྤུ་ལས་ར་མེན། ཏེ་ང་བཅས་ཞིབ་དཔྱད་རྐྱབ་ད་ལུ་ནཱ་ཐེབས་སྦེ་དབྱེ་བ་རྐྱབ་ད་ལུ་མང་ཤོས་ར་འདི་ཚུ་ལས་ཐོནམ་མས། ལོ་ཨིན་ཀམ་གུ་རུབ་ཟེར། ད་ང་བཅས་ཀྱི་དེད་གཡོག་གི་ཕྱག་ལཱ་གནང་མི་ཚུ་ད་ཐད་རི་བ་རི་འདི་ཚུ་ཨིན་མས་ཟེར་ཞུཝ་མེན། ཏེ་ཐུགས་ཁར་མནོ་མ་ཆེ་ཟེར་ཞུ་ནི། ད་མང་ཤོས་ར་འདི་ནང་ལས་ཐོནམ་མས་ཟེར་དཔེ་ཅིག་སྦེ་ཞུ་ད་པས། ད་དེད་གཡོག་གི་གྲངས་སུ་ལས་འབད་རུང་འདྲ། ཏེ་དེ་ལས་ཕར་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ། ཝོརཀ་ཤོབ་ནང་ལས་ཕར་ལཱ་འབད་མི། ཧོ་ཊེལ་ནང་ལས་ཕར་ལཱ་འབད་མི། ཨེན་ཊར་པ་རའི་ཛེས་ནང་ལས་ཕར་ལཱ་འབད་མི། ཏེ་ཨ་ནི་བཟུམ་སྦེ་ལཱ་ཕྱམ་ཕྱིམ་འབད་མི་ཚུ་ག་ར་ལྟོ་ལོབ་ཕྱམ་ཕྱིམ་ཅིག་གུ་སྐྱེས་བཟའ་སྡོད་དགོ་པས། ཨ་ལུ་བུ་ཚུ་གསོ་དགོ་པས། ཕམ་སྤུན་ཆ་གསོ་དགོ་པས། ཏི་རུ་15000 དང་30གི་བར་ན་སྦེ་ལྟོ་ལོབ་མི་ཐོབ་པས། ཏེ་དེ་སྦེ་འབད་བའི་སྒང་ལས་ག་ཏེ་གནམ་མཐོངམ་ཐིམ་ཕུག་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཤི་ས་མཐོང་ས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ང་བཅས་ཀྱིས་ག་དེ་སྦེ་སྐོར་ར་རྐྱབ་ད་རུང་ར་ད་ལེགས་བཅོས་འབད་མི་འདི་སོ་སོ་སྦེ་ཡར་སོ་པས། ད་ལཱ་འབད་མི་སོ་སོ་སྦེ་ཡར་སོ་པས། གཅིག་འདི་ལཱ་འབད་མི་ traffickers and abusers ཟེར་སླབ་དོ་བཟུམ་སྦེ་ལཱ་འབད་མི་སོ་སོ་སྦེ་ཨེ་བིའུ་ཛར། གཅིག་འདི་ལཱ་འབད་མི་ཊེ་ཕི་ཀར་ཨེ་བིའུ་ཛར། གཅིག་འདི་ཊེ་ཕི་ཀར་ཀམ་ཨེ་བིའུ་ཛར། ཁོ་གིས་ལཱ་ཡང་འབདཝ་མས། ཁོ་ར་ཡང་ལེགས་བཅོས་འབདཝ་མས། ལ་ལུ་གིས་ཁོ་ལེགས་བཅོས་རྐྱངམ་ཅིག་འབདཝ་མས། ཏེ་དེ་ལས་ཨེ་བིའུ་ཛར་འབད་མི་ཚུ་ལུ་བཙོངམ་མས། ཏེ་ཨ་ནི་འབདཝ་ད་ལུ་འདི་ག་ཅི་སྨོ་རྒྱུ་མཚན་ཏི་རུ་མས་ལགས། ཏི་རུ་1000གི་ཅ་ལ་ཏི་རུ་1000གི་ཅ་ལ་མར་ཕུན་ཚོགས་གླིང་ལས་འབག་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་5000 5000 6000ཐོབ་པས། པེ་ཀེཊ་ཆུང་ཀུ་ཅིག་ལུ། ད་པེ་ཀེཊ་ཅིག་ནང་ལུ་ད་ཨེསི་པི་པ་ལཱསི་འདི་ཞུཝ་འདྲཝ་ཅིག་འབད་བ་ཅིན་བོགསི་པེ་ཀེཊ་རེ་རེ་ནང་ལུ་སི་ཊིཔ་18རེ་འདུག། སི་ཊིཔ་18འདི་18སི་ཊིཔ་རེ་རེ་ལུ་གནས་སྟངས་དང་འཁྲིལ་ཏེ་གིས་སྦེ་མར་ཕུན་ཚོགས་གླིང་ད་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་ལས་ར་ཐོནམ་མས། ཐོན་ནི་འདི་ཕར་ལས་ལེནམ་ད་ལུ་སི་ཊིཔ་རེ་རེ་500 1000 1000སྦེ་སླབ་བཞག། ད་དཔེ་སྦེ་ཞུ་ཡི་ལགས། 1000སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་ཐིམ་ཕུག་ལྷོད་པའི་སྒང་ལས་སི་ཊིཔ་རེ་རེ་2000 2000 3000 གུ་གཟིགས་འགྱོཝ་མས། གནས་སྟངས་དང་འཁྲིལ་ཏེ་གིས་སྦེ་ཐོབ་དང་མ་ཐོབ་པའི་གནས་སྟངས་དང་འཁྲིལ་ཏེ་གིས་སྦེ། ད་འདི་ནང་ལུ་སི་ཊིཔ་གཅིག་ལུ་2000འབད་བ་ཅིན་སི་ཊིཔ་18འདུག་བོགསི་གཅིག་ནང་ལུ། བོགསི་20འབག་འོངམ་འདྲཝ་ཅིག་འབད་བ་ཅིན་ཏི་རུ་ག་དེམ་ཅིག་བཟོཝ་མས་ལགས། ཏེ་ཨ་ནི་ལོ་ཨིན་ཀམ་གུ་རུབ་ཟེར་མི་འདི་ཨ་ནི་ཨིན་ལགས། ཏེ་དེ་ལས་ད་ཏི་རུ་ཕྱམ་ཕྱིམ་ཅིག་བཟོ་ནི་གི་དོན་ལས་ཏི་རུ་ཕྱམ་ཕྱིམ་ཅིག་དགོ་ནི་གི་དོན་ལས་རང་རའི་ཚེ་འདི་ སྐྱོང་བཞག་ནི་གི་དོན་ལས་རང་གི་བཟའ་ཚང་འདི་ཨ་ཙི་ཅིག་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ར་ཁུངས་འདི་ར་ཨ་ནི་ཨིན་མས། ཏེ་འདི་འབདཝ་ད་འདི་ལཱ་འབད་མི་ག་ར་ང་བཅས་རའི་འབྲུགཔ་ཨིན་མས། ཐོན་ས་འདི་རོགས་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིན་མས། ལཱ་འབད་མི་ང་བཅས་རའི་གི་འབྲུགཔ་ཨིན་མས། ང་བཅས་རའི་གི་འབྲུགཔ་འདི་ང་བཅས་རའི་གི་ཕམ་ལ་ལུ་ཅིག་ཕམ་ཨིན་མས། ལ་ལུ་ཅིག་སྤུན་ཆ་ཨིན་མས། ལ་ལུ་ཅིག་ནུ་གཅུང་ཨིན་མས། ལ་ལུ་ཅིག་ནུམོ་ཨིན་མས། ཏེ་འདི་རང་གི་མཐའ་དོན་བལྟ་སྟེ་གི་སྦེ་རང་གི་སྟབས་བདེ་ཏོག་སེལ་ནི་གི་དོན་ལས་ང་བཅས་རའི་གི་མི་སྡེ་གི་སྟབས་མ་བདེཝ་འདི་མི་མཐོང་པས། ཏེ་འདི་ག་གིས་བལྟ་ནི། ཏེ་ང་བཅས་གོ་བ་བརྡ་སྤྲོད་གོ་བ་བརྡ་སྤྲོད་ཁག་ཆེ་ཟེར་མི་འདི་ཨ་ནི། གོ་བ་བརྡ་སྤྲོད་འདི་སྤེལ་མི་འདི་ཨ་ནི། ད་དེ་སྦེ་འབད་མ་ད་རང་རྐྱང་གི་མནོ་བསམ་བཏང་མ་ད། ང་བཅས་རའི་མི་སྡེ་གི་མནོ་བསམ་བཏང་། ང་རའི་གི་ན་གཞོན་ཨ་ལོ་བུ་ཚ་བུམོ་འདི་ཚུ་གི་མནོ་བསམ་བཏང་། ང་བཅས་རའི་གི་ན་གཞོན་ཚུ་གི་མནོ་བསམ་བཏང་། ང་བཅས་རའི་རྒྱལ་ཁབ་ཀྱི་མནོ་བསམ་བཏང་། འབདཝ་འདྲཝ་ཅིག་འབད་བ་ཅིན་དེ་སྦེ་ཟེར་མ་ད་ང་བཅས་རའི་གི་རྒྱལ་ཁབ་འདི་མེདཔ་བཏང་མ་ད་ཟེར་ཞུ་མི་འདི་དོན་དག་ཨ་ནི་ཨིན་ལགས། ཏེ་ར་འདི་ཨ་ནི་འབདཝ་ད་ལུ་ཏེ་ར་འདི་ད་ནི་གི་འགན་ཁུར་ག་ཏེ་ག་ལུ་ཕོགཔ་ལགས། ད་འདི་ཐུགས་ཁར་བསྣམ་དགོཔ་ཁག་ཆེ། གཟིགས་དགོཔ་ཁག་ཆེ། ཏེ་དེ་ལས་ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཁ་ཐུག་གིས་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གི་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་གི་སྦེ་ཏེ་ལཱ་འབད་དགོཔ་འདི་ཁག་ཆེ། ཏེ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་རྩ་མེད་བཏང་མ་ཚུགསཔ་རྩ་དང་སྤུ་ལས་མེད་ཟེར་ཞུ་ནི། ང་བཅས་འབད་ར་འབད་ཚུགས་ཟེར། ལགས། བཀའ་དྲིན་ཆེ་ལགས། ར་སའི་ཁུངས་སུ་རྐྱབ་སྟེ་གི་སྦེ་ར་གསུངས་གནང་ཡི་ཟེར། སྔོན་འགོག་གི་ཐབས་ཤེས་གནས་སྐབས་སྟོན། བཀག་དམ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་སྟབས་མ་བདེཝ་ཅིག་འོང་འབབ་ཆུང་བའི་གི་མི་ཚུ་གིས་འདི་མཛདཔ་ཨིན་པས་ཟེར། ལོག་ཅི་ན་གཞོན་ཚུ་གིས་ལཱ་གཡོག་མེད་མི་ཚུ་གིས་འདི་ཚུ་མཛདཔ་ཨིན་པས་ཟེརཝ་ད་འདི་གནམ་མེད་ས་མེད་ཚ་གྱང་འབག་དགོ་པས་ཟེར། ཨིན་རུང་ནཱ་དམག་སྤྱི་གིས་གསུངམ་ཨིན་པས། ག་གིས་བལྟ་ནི་ཟེར། བལྟ་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཚུ་ལེ་ཤ་ཡོད་ཟེར། ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་རེ་གནང་། བཀག་དམ་གྱི་ཕྱག་ལཱ་གནང་། ཐབས་ཤེས་གནས་སྐབས་འདྲཝ་མ་འདྲཝ་ཚུ་སྟོན་སྦེ་ར་སའི་ཁུངས་སུ་རྐྱབ་སྟེ་གི་སྦེ་ར་འདི་ཞིབ་དཔྱད་ཅིག་གནངམ་ད་ལུ་གྲུབ་འབྲས་འདི་འོང་འབབ་ཆུང་བའི་གི་མི་ཚུ་གིས་མཛདཔ་འདྲཝ་ཅིག་འབད་བ་ཅིན་འོང་འབབ་བཟོ་ནི་གི་འགན་ཁུར་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། དེ་བཟུམ་སྦེ་ན་གཞོན་ཚུ་གིས་འདི་ལོག་སྤྱོད་འབད་མི་དེ་ལས་ནག་ཚོང་འཐབ་མི་ན་གཞོན་ཚུ་ཨིན་པ་ཅིན་ན་གཞོན་བལྟ་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར། གཙུག་སྡེ་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་བསྟུན་གྲོས་རེ་རྐྱབ་མཉམ་འབྲེལ་རེ་འབད་དེ་གི་སྦེ་དེ་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་སྟོན་དོ་ག་ཟེར་མི་ཅིག། ད་ང་བཅས་ཅིག་འདི་ང་བཅས་ར་ལས་སྡེ་དང་ལས་ཁུངས་ནཱ་གིས་གསུང་དོ་བཟུམ་སྦེ་ལས་སྡེ་དང་ལས་ཁུངས་མང་རབས་ཅིག་ར་ཡོད་ལགས། ད་ལས་སྡེ་དང་ལས་ཁུངས་འདི་ཚུ་གིས་ང་བཅས་མ་འབད་མི་འབད་ཟེར་མ་འབད་ཡང་མི་འབད་ཟེར་བ་ཡང་རྩ་དང་སྤུ་ལས་ཞུཝ་མེན། རོགས་རང་གིས་རང་རེ་རེ་བཞིན་དུ་ལས་སྡེ་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གི་སྦེ་ཁོང་ར་གི་ཁ་ཐུག་ལས་ཆ་ར་མཛད་དགོཔ་ཚུ་མཛད་མཛད་ས་ར་འདུག། མཛད་དེ་རྩ་འགེངས་ཏེ་ར་མཛད་དེ་ཟེར་ཞུ་ནི། ཏེ་ད་ང་བཅས་མཉམ་འབྲེལ་གྱི་ཐོག་ལས་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མནོ་བསམ་བཏང་སྟེ་གི་སྦེ་ཏེ་ཨ་ཙི་ཙི་འདི་གུ་ཨ་ཙི་ཤུགས་བཏོན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་འབད་རུང་ར་ད་རོགས་ལས་ཁུངས་དང་ལས་སྡེ་ཟེར་རུང་ར་ད་འདི་འཕྲོ་ལས་ད་ང་བཅས་སྨྱོ་རྫས་ཀྱི་ཁ་ཐུག་ལས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་པདྨ་སེ་ཀེ་ཊི་རེཊ་མས་རོགས། ང་བཅས་རྒྱལ་བཙུན་གྱིས་གཞི་བཙུགས་གནང་གནང་བའི་གི་པདྨ་སེ་ཀེ་ཊི་རེཊ་ལས་སྡེ། དེ་ལས་རི་ནིའུ་འདུག། ང་བཅས་རའི་རྒྱལ་ཡུམ་སངས་རྒྱས་ཆོས་སྒྲོན་གྱིས་སྦེ་གཞི་བཙུགས་གནང་གནངམ། དེ་ལས་NCWC འདུག། གཞུང་གིས་གཞི་བཙུགས་གནང་གནངམ། འདི་ཚུ་ག་ར་ག་ཅི་གི་སྨོ་ལགས། ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་ཨམ་ཚུ་གིས་སྨྱོ་རྫས་ལག་ལེན་འཐབ་མི་གི་སེམས་ཀྱི་གནས་སྟངས་ལུ་གནོདཔ་ཕོག་སྟེ་ཡོད་མི་འདི་ཚུ་གི་མི་སེར་ག་ར་གི་སྟབས་བདེཝ་མ་བདེཝ་འདི་ཚུ་རྒྱབ་སྐྱོར་འབད་ནི་གི་ལས་ཁུངས་དང་ལས་སྡེ་དེ་སྦེ་གཞི་བཙུགས་བཞག་གནང་ནུག། ཏེ་ཨ་ནི་གཞི་བཙུགས་བཞག་གནང་མི་འདི་ཚུ་གིས་ཕྱག་ལཱ་ཡང་གནང་སྟེ་ཏེ་ང་བཅས་འདི་ཚུ་དང་མཉམ་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་དོ། ཏེ་ཕྱག་ཞུཝ་ད་ལུ་སྤྱི་རུབ་ཀྱི་ཐོག་ལས་ཕྱག་ཞུ་མི་འདི་དང་ང་བཅས་ར་རང་རྐྱང་གི་ཐོག་ལས་སྦེ་ཕྱག་ཞུ་མི་འདི་མི་འདྲ། མི་སེར་གྱིས་འབད་རུང་གོ་བ་ལེན་ཐངས་མི་འདྲ། ང་བཅས་ར་གིས་འབད་རུང་ལཱ་འབདཝ་ད་ལུ་ལཱ་འབད་ཐངས་མི་འདྲ། སྤྱི་རུབ་ཀྱི་ཐོག་ལས་འབད་མི་འདི་ཕན་པ་མངམ་ར་ཐོབ་པས། ང་བཅས་འགོ་བཙུགས་ད་ཡི། ད་ང་བཅས་དགེ་ལེགས་ཕུག་GMC གི་ཐོག་ལས་སྦེ་དགེ་ལེགས་ཕུག་ལས་འགོ་བཙུགས་ད་ཡི། ང་བཅས་ར་ལས་ཁུངས་འདི་ཚུ་ཁག་འགན་ཁག་ཡོད་པའི་ལས་ཁུངས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ད་གཞན་རྫོང་ཁག་ནང་ལས་འགྱོ་ནི། ད་ཚར་གཅིག་སྦེ་བཞག་ནི་མེན། ད་རུང་ལོག་ཅི་ལོག་ཅི་འབད་ནི། དགོཔ་དང་འཁྲིལ་ཏེ་གི་སྦེ་འབད་ནི། ཏེ་ང་བཅས་ཀྱི་སྟབས་བདེ་ཏོག་སེལ་ཏེ་གི་སྦེ་མ་ཚརཝ་ཚུན་ཚོད་འབད་ནི། ཏེ་དེ་ལས་འདི་རུང་ང་བཅས་ལས་ཁུངས་དང་ལས་སྡེ་འདི་ཚུ་གིས་རྒྱབ་སྐྱོར་འབད་དེ་ར་ཡོད། ཏེ་ང་བཅས་དེ་སྦེ་ར་འབད་ནི་གི་ང་བཅས་རའི་མནོ་བསམ་ཡང་དེ་སྦེ་ཡོད། རེ་བ་ཡང་དེ་སྦེ་ཡོད། ད་མནོ་བསམ་དང་རེ་བ་དེ་སྦེ་ཡོད་མི་འདི་ད་ང་བཅས་ཁྲིམས་སྲུང་གི་ལཱ་གི་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ་ལྟཝ་འདྲཝ་ཅིག་འབད་བ་ཅིན་མི་བཀྲ་མ་ཤིསཔ་འབད་མི་མཐོངམ་ཅིག་འཛིན་བཟུང་འབད། ཅ་ལ་འབག་མི་ཨིན་ཅ་ལ་འཛིན་བཟུང་འབད། མི་འཛིན་བཟུང་འབད། ཞིབ་དཔྱད་རྐྱབ། དོ་དམ་འོག་ལུ་བཞག། ཁྲིམས་ཁང་ནང་བཏང་། ཁྲིམས་བཀལ། འདི་ཨིན་ན་ང་བཅས་ཀྱི་དམིགས་ཡུལ་ངོ་མ་འདི་འདི་ཨིན་ན། མནོ་བསམ་བཏང་དགོ་པས། ད་ང་བཅས་ཀྱི་འགན་ཁུར་ང་བཅས་རའི་འགན་ཁུར་འདི་ཨིན་མས། འདི་ང་བཅས་འབད་ར་འབད་འོང་། འབད་ར་འབད་དགོ། ཐབས་ར་མེད། ང་བཅས་འདི་འབད་ནི་གི་དོན་ལས་ང་བཅས་ནཱ་བསྐྱལ་བཞག་ནུག། འདི་འབདཝ་ད་རྒྱབ་ཁུངས་ལས་ང་བཅས་ར་ནཱ་རྒྱལ་ཁབ་ཀྱི་མི་གཅིག་གི་སི་ཊི་ཛེན་གཅིག་གི་མནོ་བསམ་བཏང་ཐངས་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་ཡུལ་འདི་འདི་ཨིན་ན། ང་བཅས་མི་ག་ར་དོ་དམ་འོག་ལས་བཙུགས་ནི་ཨིན་ན། འཛིན་བཟུང་འབད་ནི་ཨིན་ན། ཁྲིམས་ཁང་ནང་བཏང་ནི་ཨིན་ན། ཐུགས་ཞིབ་གནང་དགོ་པས་ཟེར་ཞུ་ནི་ག་གིས། འདི་མེནམ་འདྲཝ་ཅིག་འབད་བ་ཅིན་འདི་མགུ་མ་ལྷོདཔ་གི་ཕྱག་ལཱ་ཅིག་གནང་ཐངས་འདུག། འདི་ག་དེ་སྦེ་གནང་ནི་སྨོ། ཏེ་གནང་ཐངས་ཅིག་ང་བཅས་ག་ར་ལས་ཁུངས་དང་ལས་སྡེ་ག་ར་རབ་རུབ་བཏང་སྟེ་སྦེ་མནོ་བསམ་བཏང་སྟེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་འབད་མ་ཚུགསཔ་འདི་ང་གིས་འདི་མ་མཐོང་ལགས། འབད་ར་འབད་ཚུགས། ཏེ་ང་བཅས་ཀྱིས་འབད་ར་འབད་འོང་ཟེར་ཞུ་ནི། ལགས། ད་ལྟོ་གི་འཕྲོ་ནེམ་འདི་ར་ཅིག་ཐེབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་ཧེ་མ་བཟུམ་ཅིག་འབད་བ་ཅིན་དཀའ་ངལ་ག་ཅི་ཐོན་རུང་གཙུག་སྡེ་ཁག་གི་མཉམ་འབྲེལ་མིན་འདུག་ཟེར། རྒྱལ་གཞུང་འབྲུག་གི་འགག་སྡེ་རྐྱངམ་ཅིག་མེན་ལགས། གཙུག་སྡེ་ག་ར་དང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་འབདཝ་ད་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་འཐུས་ཤོར་དོ་ཟེར་གྱི་གནས་ཚུལ་འདྲཝ་མཐོང་སྣང་འདྲཝ་ཚུ་ང་བཅས་ཀྱིས་མཇལ་ནི་ཡོད་ཟེར། ད་རེས་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་གྲུབ་འབྲས་ནེ་སོན་སོན་ཐོན་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་དམིགས་ཡུལ་ཅིག་མནོ་བསམ་ཅིག་ཕྱག་ལཱ་ཅིག་སྦེ་གནང་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་ཁྲལ་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འདི་གི་ནང་དོན་ནི་ལས་སྨྱོ་རྫས་ལོག་སྤྱོད་འབད་མི་སྨྱོ་རྫས་སྤྱོད་མི་སྨྱོ་རྫས་ནག་ཚོང་འཐབ་མི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ད་རེས་སྔོན་འགོག་གི་ཐབས་ཤེས་གནས་སྐབས་སྟོན་ཏེ་འབད་རུང་འདི་ཚུ་འཇོན་ཐབས་ཅན་མི་ལུ་ཕན་ཐོགས་ཅན་གྲུབ་འབྲས་ཅན་ཅིག་སྦེ་ཐོནམ་ཨིན་པས་ཟེར། ད་མཇུག་ལས་མཇུག་སུ་འདི་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ཨ་ནི་འབདཝ་ད་ལུ་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་རྒྱལ་གཞུང་འབྲུག་གི་འགག་སྡེ་གིས་ལས་རིམ་འདྲཝ་མ་འདྲཝ་འགོ་འདྲེན་འཐབ། གོ་བརྡ་འདྲཝ་མ་འདྲཝ་ཤེས་ཡོན་འདྲཝ་མ་འདྲཝ་སྤེལ་མི་ལས་བརྟེན་ཏེ་གིས་སྦེ་མི་མང་གི་གོ་བརྡ་འདི་ལེགས་ཤོམ་སྦེ་སིམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་འདི་སྨྱོ་རྫས་ལོག་སྤྱོད་འབད་མི་དང་ནག་ཚོང་རྐྱབ་མི་ཚུ་འདི་རྩ་མེད་བཏང་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་ཀྱི་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་མས་འདི་ཚུ་ག་ར། ད་འདི་ང་བཅས་ཀྱི་ང་བཅས་རའི་ཁ་ཐུག་ལས་ཀྱི་མནོ་བསམ་བཏང་ཐངས་ཨིན་ཟེར་ཞུ་ནི་སྦེ། ང་བཅས་ར་གིས་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ཕྱག་ལཱ་གནང་ཐངས་ཨིན་ཟེར་ཞུ་ནི། ད་ང་བཅས་ར་ད་ཅི་འདི་ང་བཅས་ཁྲིམས་སྲུང་ཨིན་མས། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་ང་བཅས་ཀྱིས་ཤེས་ར་ཤེས། ང་བཅས་འགན་ཁུར་དང་འཁྲིལ་ཏེ་གིས་སྦེ་ལཱ་འབད་ནི་འདི་ང་བཅས་ར་གི་འགན་ཁུར་ཨིན། ད་འདི་དང་གཅིག་ཁར་ང་བཅས་ལས་ཁུངས་དང་ལས་སྡེ་ག་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དགོཔ་ཨིན་ན་འདི་ཡང་ང་བཅས་ཀྱིས་ཤེས་ར་ཤེས། ཏེ་ང་བཅས་ཀྱིས་འབད་ར་འབད་འོང་། ད་འདི་དང་གཅིག་ཁར་ལུ་རོགས་ལས་ཁུངས་དང་ལས་སྡེ་ཚུ་གིས་འབད་རུང་ར་ཏེ་དེ་ལས་ང་བཅས་ཀྱིས་ཏེ་ཕར་ལགཔ་འདི་བརྐྱང་འགྱོཝ་ད་ལུ་རོགས་ཁོང་ཁ་ཐུག་ལས་ཡང་ལགཔ་བརྐྱང་ཚུགས་ཏེ་འོང་དོ། འོང་སྟེ་གིས་སྦེ་ཏེ་ང་བཅས་གཅིག་ཁར་གཅིག་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འདི་དེ་སྦེ་འགྱོ་དོ། ད་ལྟོ་འདི་ང་བཅས་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་དེ་སྦེ་ར་འཆར་གཞི་བརྩམས་ཏེ་གིས་སྦེ་ང་བཅས་འབད་དོ། ལཱ་ཡང་དེ་སྦེ་འགྱོ་དོ། ཏེ་འབྲས་བུ་ཡང་ཐོན་དོ། ཏེ་འདི་ཚུ་འདི་ང་བཅས་ཀྱིས་གནམ་མེད་ས་མེད་ལོགས་སུ་ལེ་ཤ་སླབ་དགོཔ་ཡོད་ར་མིན་འདུག་ལགས། ཞབས་ཀྱིས་བཀའ་སློབ་འདྲཝ་མ་འདྲཝ་ལེ་ཤ་གསུངས་བཞག་ནུག། ཞབས་ཀྱི་གསུང་བཤད་འདི་ཚུ་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཀི་ལིབ་དུམ་གྲ་དུམ་གྲ་རེ་ལེ་ཤ་མཇལཝ་མས། འདི་ཚུ་ནང་ར་ཧྲིལ་བུམ་སྦེ་འགོ་ལས་མཇུག་ཚུན་ཚོད་མནོ་བསམ་ག་ཅི་བཏང་མ་དགོཔ་སྦེ་གསུངས་བཞག་ནུག། འདི་ཚུ་ང་བཅས་ཀྱིས་གོ་བ་ལེན་ནི་ཅིག་ར་ཨིན་མས། གོ་བ་ལེན་ཏེ་གིས་སྦེ་ང་བཅས་ཀྱིས་ཕྱག་ལཱ་གནང་ནི་ཅིག་ར་ཨིན་མས། ཕྱག་ལཱ་གནང་ད་པ་ཅིན་འབད་ཐབས་མེདཔ་མིན་འདུག་ལགས། ད་དཔེ་མ་ཤེས་པ་ཅིན་ང་བཅས་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ལཱ་འབད་དགོ་པས། མནོ་བསམ་གཅིག་བཏང་དགོ་པས་ཟེར་དེ་སྦེ་གསུངས་བཞག། ཏེ་དེ་ཨ་ནི་དང་གཅིག་ཁར་ལུ་ཏེ་ང་ར་གིས་ནཱ་ཏེ་སྦེ་དེ་སྦེ་མནོ་བསམ་བཏང་བལྟཝ་ད་ལུ་ད་མ་པ་ང་བཅས་མི་རློབས་འདི་གནམ་མེད་ས་མེད་གང་མེད་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག། ཏེ་དེ་ལས་འབད་མ་ཚུགས་པའི་ལཱ་འདི་ང་གིས་འདི་མ་མཐོང་། འབད་མ་ཚུགས་མི་ལཱ་འདི་འདི་མ་མཐོང་། འབད་ར་འབད་ཚུགས་ནི་མས། དེ་འབདཝ་ད་ང་བཅས་གཅིག་རུབ་གཅིག་སྒྲིལ་གཅིག་མཐུན་མནོ་བསམ་གཅིག་བཏང་ལགཔ་མཐུད་དེ་གིས་སྦེ་སྒྲིང་སྒྲིང་སྦེ་སེམས་རྡོག་རིལ་རི་བཟོ་སྟེ་གིས་སྦེ་ཏེ་འབད་དགོཔ་འདི་ཁག་ཆེ། དེ་སྦེ་འབད་ད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་མནོཝ་མས། ང་ར་གིས་འདི་དེ་སྦེ་མནོ་དོ། ད་རུང་ཁྱོད་ཀྱིས་ག་དེ་སྦེ་མནོ་དོ་ག། མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག། ཏེ་ང་ཞུ་མི་ཤེས། ད་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ལྟོ་གི་ནཱ་བར་མཚམས་དུམ་གྲ་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་གིས་སྦེ་གོ་སྐབས་ཞུ་དགོ་ནི་མས། ཞུ་དགོ་པའི་གི་གནད་དོན་ཁག་དག་པ་ཅིག་ལྷག་འགྱོ་ལུས་སོ་ཡི་ལགས། ཨ་ནི་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ད་ནཱ་གིས་གསུངས་མི་སྦེ་ང་ར་གིས་མནོ་བསམ་ག་དེ་སྦེ་བཏང་མི་ན་ཟེར། གཅན་གཟན་གྱི་རྒྱལ་པོ་སེང་གེ་ཀུན་གྱི་མཆོག་གཅིག་གི་མཆོག་ཀུན་གྱི་མཆོག་ཟེར་གྱི་དཔྱེ་ཨིན་པས་ལགས། འགོ་འདྲེན་འཐབ་མི་གིས་འཐབ། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་བཅའ་མར་གཏོགས། གོ་བརྡ་ཉན་མི་གིས་ཉན་སྦེ་སྦེ་ཏེ་ནཱ་ལས་གསུང་མི་གི་གྲུབ་འབྲས་འདི་རྡོག་རྡོག་རིལ་རིལ་སྦེ་ནཱ་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྦེ་དེ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ནཱ་བུ་གིས་གནང་མི་གི་ཕྱག་ལཱ་དང་གྲུབ་འབྲས་ཚུ་ལུ་ངོས་ལེན་དང་ཡིད་ཆེས་ཕུལ་ཏེ་ར་སྡོད་འོང་ཟེར། ནཱ་ལས་ཕར་དུམ་གྲ་རེ་དེ་བཟུམ་མའི་གི་གོ་སྐབས་རེ་ཞུ་དགོཔ་ཡོད་རུང་ཞུ་སྟེ་ར་སྡོད་འོང་། ནཱ་ལས་ཕར་དེ་བཟུམ་མའི་གི་གྲུབ་འབྲས་ཚུ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་གོ་སྐབས་ཞུ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་འགྱོ་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་ཟ་ཟཝ་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། གཟན་དུམ་ལུ་ཐལ་ཏེ། ཝའི། ཚེར་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་འབུ་སྒམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའི། ཆ་ག་བཟུམ་ཅིག་ཁྱོད་ར་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་ཁ་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་ཁ་ལས་ཝའི། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་ཁ་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་མེད་པའི་ཁ་ལས་ཝའི་ང་ཚ་གྱང་ལང་དགོ་པས་ཏེ། ཝའི་ལྟོ་ཚང་། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གི་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཆེ་ཆེ་ག། ཨུ་ཏོ་ཕིཌས། ག་ཅི་ལོ། ཨུ་ཏོ་ཕིཌས། ཟེར་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། ཨུ་དོ་ཕིཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོག་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོག་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་སུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་60ལས་16གི་ནང་འཁོད་ཟས་མ་སི་ཊར་ཊར་ཀྲམ་སི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17ལས་27ཚུན་ཟས་མ་བྲོའི་ལར་གྲོ་ཝར་ཀྲམ་སི་བྱིན་དགོ། ཞག་གྲངས་28ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱུར་ཚུན་ཚོད་བྲོའི་ལར་ཕི་ནི་ཤར་ཀྲམ་སི་བྱིན་དགོ། སྒོང་རྡོག་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་བཞིའི་ནང་འཁོད་ཟས་མ་སི་ཊར་ཊར་ཀྲམ་སི། བདུན་ཕྲག་དྲུག་པ་ལས་17ཚུན་གྲོ་ཝར་ཀྲམ་སི། བདུན་ཕྲག་18ལས་72ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18ལས་72ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་དེ་ཡང་ཕག་ཅུང་འདི་ཚ་ཞིནམ་ལས་བདུན་ཕྲག་བརྒྱད་པ་ལས་10ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10ལས་16ཚུན་གོ་རོ་ཝར་པེ་ལེཊ། བདུན་ཕྲག་16ལས་28ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕགམ་གི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཕྱགས་ཟེར་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། ཨུ་དོ་ཕིཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་ཨུ་དོ་ཕིཌསི་ནང་ག་ར་ཚངམ་སྦེ་ཡོད། ཨུ་དོ་ཕིཌསི་གི་བཀའ་དྲིན་ལས་སྒོ་ནོར་སེམས་ཅན་ཚུ་ལས་ཐོན་སྐྱེད་ལེགས་ཤོམ་ཐོནམ་མ་ཚད་རྫས་སྦྱོར་ཚུ་ཡང་བཅུད་ཅན་ཐོནམ་ལས་རང་གི་གཟུགས་ལུ་ཕནམ་མས། བཀའ་དྲིན་ཆེ། ཨུ་དོ་ཕིཌསི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཇ་པཱན་གཞུང་གིས་འབྲུག་ལུ་གློག་མེ་ལས་འགུལ་ཆུང་བ་ཚུ་དང་གློག་མེའི་རྒྱུན་ལམ་ཚུ་བཟོ་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་8་མ་ལངམ་ཅིག་གི་རྩིས་བྱིན་ནི་མས། སྤ་རོ་གི་ཁྲིམས་སྲུང་འགག་སྡེ་གིས་རྒྱ་གར་གྱི་ཕོ་སྐྱེས་གསུམ་སྨྱོ་རྫས་ཧེ་རོ་ཨིན་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་ལུ་བཞག་ནུག། མོང་སྒར་གར་མ་ནི་ཟེར་ས་ལུ་ས་སྣུམ་བླུག་ས་གི་ས་གོ་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ས་གནས་ཀྱི་མི་སེར་ཚུ་ས་སྣུམ་དང་མེ་རླུང་འཇའ་ཟེར་ཚུ་དཀའ་ངལ་ག་ནི་ཡང་མེད་པར་ཐོབ་ཚུགས་པའི་གི་རེ་བ་འདུག། གནས་ཚུལ་ཁ་གསལ་སྦེ་ཞུ་གེ། ཇ་པཱན་གཞུང་གིས་གློག་མེ་མེ་ག་ཝཊ་90འབད་མི་ཇོ་མོ་རི་དང་མེ་ག་ཝཊ་26འབད་མི་འབྲུག་བིན་དུ་དང་པ་དང་གཉིས་པའི་གི་གློག་མེ་ལས་འགུལ་ཆུང་བ་ཚུ་དང་གློག་མེའི་རྒྱུན་ལམ་ཚུ་བཟོ་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་8་མ་ལངམ་ཅིག་གི་རྩིས་བྱིན་ནི་མས། ཆིངས་ཡིག་འདི་གུ་ལུ་མཚན་རྟགས་འདི་ཡང་ད་རེས་ཇ་པཱན་ལུ་འབྲུག་གི་སྐུ་ཚབ་ཝི་རྣམ་རྒྱལ་དང་འབྲུག་ལུ་ཇ་པཱན་གྱི་གཞུང་ཚབ་ཀེ་ཅི་ཨོ་ནོ་གཉིས་ཀྱི་བར་ན་ལུ་བཀོད་ཡོདཔ་ཨིན་མས། ཏེ་སྐྱིན་འགྲུལ་འདི་གིས་འབྲུག་ལུ་ནུས་ཤུགས་དགོཔ་སྦེ་ཡོད་མི་འདི་སེལ་ནི་དང་གཅིག་ཁར་རྒྱལ་ཁབ་གཉིས་ཀྱི་མཐུན་ལམ་ཡང་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། རྒྱལ་ཁབ་ཀྱི་དངུལ་འབྲེལ་གཙུག་སྡེ་ཚུ་ནང་ལུ་ཌི་ཇི་ཊལ་གྱི་འཕྲུལ་རིག་ལག་ལེན་འཐབ་སྟེ་དངུལ་སྤྲོད་ནི་དང་ལེན་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་9པ་ལས་12པ་ཚུན་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། དོ་རུང་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་སྤྱི་ཟླ་10པ་ལས་12པ་ཚུན་དང་ཏེ་སྤྱི་ལོ་2024སྤྱི་ཟླ་9པ་ལས་12པའི་བར་ན་ལུ་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་གི་གྱངས་ཁ་འདི་བརྒྱ་ཆ་22དེ་ཅིག་གིས་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། དེ་ཡང་དངུལ་ཀྲམ་ཐེར་འབུམ་33དེ་ཅིག་གི་རྩིས་QR ཀོཌ་ནང་ལས་སྤྲོད་ལེན་འབད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྤྱི་ལོ་2021ལས་2024ཚུན་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་སྤྱི་ལོ་2021གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་13འབདཝ་ད་དངུལ་ཀྲམ་ཐེར་འབུམ་13དེ་ཅིག་རྩིས་QR ཀོཌ་ནང་ལས་སྤྲོད་ལེན་འབད་ཡོདཔ་ཨིན་མས། དེ་ལས་སྤྱི་ལོ་2022གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་ས་ཡ་20མ་ལངམ་ཅིག་འབདཝ་ད་དངུལ་ཀྲམ་ཐེར་འབུམ་18དེ་ཅིག་རྩིས་QR ཀོཌ་ནང་ལས་སྤྲོད་ལེན་འབད་ནུག། དེ་བཟུམ་སྦེ་སྤྱི་ལོ་2023ལུ་ཡང་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་དངུལ་སྤྲོད་ལེན་ས་ཡ་27ལྷགཔ་ཅིག་འབད་བའི་སྐབས་དངུལ་ཀྲམ་ཐེར་འབུམ་25དེ་ཅིག་རྩིས་སྤྲོད་ལེན་འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2024གི་སྤྱི་ཟླ་10པ་ལས་12པ་ཚུན་དངུལ་སྤྲོད་ལེན་འབད་མི་འདི་དངུལ་ཀྲམ་ཐེར་འབུམ་33དེ་ཅིག་ལུ་ཡར་སེང་སོང་ནུག། ཏེ་དངུལ་ཁང་ལྟེ་བ་དང་འཁྲིལཝ་ད་དེ་སྦེ་QR ཀོཌ་ནང་ལས་དངུལ་སྤྲོད་ལེན་འབད་མི་ཡར་སེང་འགྱོ་མི་ལུ་བལྟ་བ་ཅིན་འཕྲུལ་རིག་གོང་འཕེལ་འགྱོ་མི་དང་མི་ཚུ་གིས་ཡང་གདམ་ཁ་འདི་ལུ་རྐྱབ་ནི་དེ་གིས་དངུལ་སྤྲོད་ཐངས་ཀྱི་ལམ་ལུགས་འདི་ཡོངས་གྲགས་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཚོང་པ་QR ཀོཌ་ཐོ་བཀོད་འབད་མི་མཐོ་ཤོས་ར་ཐིམ་ཕུག་ལུ་ཨིནམ་ད་དེ་ཡང་ཚོང་པ་5100དེ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། དེ་གི་འོག་ལས་ར་གསར་སྤང་ལུ་ཚོང་པ་650དེ་ཅིག་གིས་ཐོ་བཀོད་འབད་ཡོདཔ་ད་མང་ཤོས་ར་མགར་ས་ལུ་ཐོ་བཀོད་འབད་མི་གཉིས་ལས་བརྒལ་མ་ཐོན་པས། ཨིན་རུང་ATMགི་འཕྲུལ་ཆས་ནང་ལས་ཤོག་བྱང་ཀཱཌ་ལག་ལེན་འཐབ་སྟེ་དངུལ་བཏོན་ནི་དང་བཙུགས་མི་གི་གྱངས་ཁ་འདི་མར་ཕབ་སོང་ནུག། དེ་ཡང་སྤྱི་ལོ་2021ལུ་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་8240000དེ་ཅིག་ཐོན་ས་ལས་སྤྱི་ལོ་2022ལུ་6090000དེ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2023དང་ཕྱདཔ་ད་2024གི་སྤྱི་ཟླ་10པ་ལས་12པའི་བར་ན་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་ཧེང་སྐལ་ར་མར་ཕབ་སོང་སྟེ་ཡོདཔ་ཨིནམ་ད་དེ་ཡང་དངུལ་བཏོན་མི་དང་བཙུགས་མི་གི་གྱངས་ཁ་འདི་བརྒྱ་ཆ་36དེ་ཅིག་གིས་མར་ཕབ་སོང་ཡོདཔ་ཨིན་མས། དེ་འབདཝ་ལས་གྱངས་ཁ་འདི་ལུ་བལྟ་བ་ཅིན་ATMགི་འཕྲུལ་ཆས་ནང་ལས་དངུལ་བཏོན་མི་དང་བཙུགས་མི་འདི་མི་དག་པ་ཅིག་ལས་བརྒལ་མེདཔ་སྦེ་སྟོནམ་ཨིན་མས། ཨིན་རུང་དངུལ་སྤྲོད་ལེན་མཐོ་ཤོས་ར་འགྲུལ་འཕྲིན་ལག་ལེན་འཐབ་སྟེ་འབད་མི་འདི་ཨིནམ་ད་དེ་ཡང་ནང་འཁོད་ལུ་དངུལ་སྤྲོད་ལེན་འབད་མི་བརྒྱ་ཆ་50དེ་ཅིག་འགྲུལ་འཕྲིན་ནང་ལས་དང་དེ་གི་འོག་ལས་ར་QR ཀོཌ་ནང་ལས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀེ་ལོ་བི་དཱ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩིས་ལོ་2023དང་2024ལུ་དོ་འགྲན་དང་ཉོ་ཆའི་དབང་འཛིན་འབད་སར་ཚོང་གི་གོང་ཚད་ཡར་སེང་འབད་མི་དང་ཚོང་མེདཔ་ཐལ་མི་དེ་ལས་གཡོ་སྒྱུ་གི་སྒོ་ལས་ཚོང་རྐྱབ་མི་དང་འབྲེལ་བའི་གི་ཉོགས་བཤད་129ལྷོད་ཡོདཔ་ཨིན་མས། ཏེ་དབང་འཛིན་གྱི་ལོ་བསྟར་སྙན་ཞུ་དང་འཁྲིལཝ་ད་ཡིག་ཚང་གི་ལམ་ལུགས་དང་མ་འཁྲིལ་བར་ཚོང་རྐྱབ་མི་ཚུ་ལས་ཉེས་བྱ་བསྡོམས་དངུལ་ཀྲམ་ས་ཡ་གཅིག་ལྷགཔ་ཅིག་བཀལ་ཡོདཔ་མ་ཚད་ཚོང་ཁང་ལ་ལུ་ཅིག་སྒོ་བསྡམས་ཡོདཔ་སྦེ་བཀོད་ནུག། དོ་འགྲན་དང་ཉོ་ཆའི་དབང་འཛིན་འབད་སར་ལམ་ལུགས་དང་མ་འཁྲིལ་བར་ཚོང་རྐྱབ་མི་གི་ཉོགས་བཤད་129ལྷོད་མི་གི་གྲས་ལས་ཕྱེད་ཀ་ལྷགཔ་ཅིག་ཚོང་འབྲེལ་འཐབ་མི་ཚུ་གིས་སྒྲིག་གཞི་ལས་འགལ་བའི་གནད་དོན་ཚུ་ཨིན་མས། དེ་ལས་ཚོང་པ་ཚུ་གིས་ཁོ་རའི་ཀུན་སྤྱོད་དང་མ་མཐུན་པའི་ཚོང་འབྲེལ་གྱི་ལམ་ལུགས་སྐོར་ལས་ཉོགས་བཤད་བཀོད་མི་བརྒྱ་ཆ་19དེ་ཅིག་ཐོན་ནུག། དེ་བཟུམ་སྦེ་ཚོང་གི་གོང་ཚད་ག་ཧེ་སླབ་མི་བརྒྱ་ཆ་8དེ་ཅིག་ཨིནམ་ད་བརྒྱ་ཆ་2དེ་ཅིག་གཡོ་སྒྱུ་གི་ཚོང་ལཱ་དང་འབྲེལ་བ་ཡོདཔ་ཨིན་མས། དེ་དང་གཅིག་ཁར་ཚོང་གི་ཁ་ཡིག་མེད་མི་དང་ཟས་སྦྱོར་ཡོད་པའི་ཚོང་རྐྱབ་མི་དེ་ལས་ཚོང་ཚུ་ལྗིད་ཚད་ལངམ་སྦེ་མེད་པའི་སྐོར་ལས་ཉོགས་བཤད་བཀོད་མི་བརྒྱ་ཆ་1དེ་རེ་ཐོན་ཡོདཔ་ཨིན་མས། དེ་གིས་སྦེ་དབང་འཛིན་གྱིས་ཚོང་ཉོ་མི་ཚུ་ལུ་ཚོང་ཚུ་སོ་བྱིན་མི་དང་གཅིག་ཁར་དངུལ་ཀྲམ་འབུམ་7དེ་ཅིག་ལོག་སྤྲོད་ནུག། དེ་ལས་དུས་ཚོད་བཟོ་མི་དང་ཉེན་སྲུང་མེད་པའི་བཟའ་འཐུང་བཙོང་མི་ཚོང་པ་ཚུ་ལུ་ཉེས་བྱ་དངུལ་ཀྲམ་འབུམ་2ལྷགཔ་ཅིག་ཡང་བཀལ་ཡོདཔ་ཨིན་མས། ད་རུང་དབང་འཛིན་གྱིས་ལམ་ལུགས་དང་འཁྲིལ་ཏེ་ཚོང་ལེགས་ཤོམ་སྦེ་མ་རྐྱབ་མི་ལུ་བརྟེན་ཉེས་བྱ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་བཀལ་ཡོདཔ་མ་ཚད་ལ་ལུ་ཅིག་ཁྲིམས་འགལ་གྱི་ཚོང་ལཱ་འབད་མི་ལུ་བརྟེན་སྒོ་བསྡམས་ཡོདཔ་ཨིན་མས། ཏེ་གནད་དོན་འདི་ཚུ་སེལ་ནི་དང་ཚོང་གི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་དབང་འཛིན་གྱི་ཁ་ཐུག་ལས་ཚོང་འབྲེལ་གྱི་ལྟ་རྟོག་ཚུ་ཁྲེ་ཁྲེ་ར་འབད་ནི་གི་འཆར་གཞི་ཡོད་ཟེར་བཤད་ཅི། དེ་བཟུམ་སྦེ་མི་ཚུ་ལུ་ཚོང་ཉོ་མི་ཚུ་གི་ཐོབ་དབང་དང་འགན་ཁུར་དེ་ལས་ཚོང་འབྲེལ་གྱི་གནས་སྟངས་ཚུ་གི་སྐོར་ལས་བརྡ་དོན་ཚུ་ཡོངས་འབྲེལ་ནང་ལས་ཕར་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་གི་འཆར་གཞི་ཡང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་སྡེ་གིས་སྐྱེས་ལོ་50དང་35དེ་ལས་28ལང་མི་རྒྱ་གར་གྱི་ཕོ་སྐྱེས་གསུམ་སྨྱོ་རྫས་ཧེ་རོ་ཨིན་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་ལུ་བཞག་ཡོདཔ་ཨིན་མས། ཏེ་ཁོང་དོགས་པ་ཅན་ཚུ་ཡང་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་དུས་རྒྱུན་གྱི་ཞིབ་དཔྱད་འབད་བའི་སྐབས་ལུ་གནད་དོན་མ་འདྲཝ་ཚུ་ནང་ལུ་སྨྱོ་རྫས་ཀེ་ཇི་32ལྷགཔ་ཅིག་འབག་འོང་སྟེ་ཡོདཔ་སྦེ་བདའ་ཟུན་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་སྨྱོ་རྫས་ཚུ་ཡང་ལའོསི་ལས་འབག་འོང་སྟེ་རྒྱ་གར་ལྡི་ལི་ལུ་འབག་འགྱོ་ནི་སྦེ་ཨིན་མས་ཟེར་བཤད་ཅི། གནད་དོན་དང་པ་འདི་ན་ཧིང་སྤྱི་ཟླ་12པའི་ནང་བེང་ཀོག་ལས་སྤ་རོ་བརྒྱུད་དེ་རྒྱ་གར་ལུ་འགྱོ་བའི་བསྒང་ཨིན་མི་སྐྱེས་ལོ་50ལང་མི་ཕོ་སྐྱེས་འདི་གིས་སྨྱོ་རྫས་ཀེ་ཇི་4དང་གརམ་6འབག་ཡོདཔ་སྦེ་བདའ་ཟུན་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དང་པའི་ནང་ཡང་སྐྱེས་ལོ་28ལང་མི་ཕོ་སྐྱེས་ཅིག་གིས་སྨྱོ་རྫས་ཀེ་ཇི་9ལྷགཔ་ཅིག་འབག་ཡོདཔ་སྦེ་བདའ་ཟུན་ནུག། དེ་ལས་སྤྱི་ཟླ་འདི་གི་སྤྱི་ཚེས་8ཀྱི་ཚེ་སྐྱེས་ལོ་35ལང་མི་ཕོ་སྐྱེས་འདི་གིས་སྨྱོ་རྫས་ཀེ་ཇི་17འབག་ཡོདཔ་སྦེ་བདའ་ཟུན་ཡོདཔ་ཨིན་མས། ཏེ་དོགས་པ་ཅན་འདི་དང་གཅིག་ཁར་ཁོ་གི་ཨམ་སྲུ་དང་སྐྱེས་ལོ་5ལང་མི་བུམོ་འདི་ཡོད་རུང་ཁོང་མ་སྨད་གཉིསཔོ་འདི་བྱ་ངན་འདི་ནང་འབྲེལ་བ་མེདཔ་སྦེ་ཧ་གོ་བའི་ཤུལ་མ་བཏང་ཡོདཔ་ཨིན་མས། ཁྲིམས་སྲུང་འགག་སྡེ་གིས་གནད་དོན་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། འདི་དང་གཅིག་ཁར་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་ནི་ནང་ལག་ཆ་ཡོད་མི་སྡེ་ཚན་ཅིག་གིས་སྨྱོ་རྫས་ཚུ་ལའོསི་དང་ཝེཊ་ནམ་དེ་ལས་བེང་ཀོག་དང་སྤ་རོ་དེ་བཟུམ་སྦེ་ལྡི་ལི་ཚུ་བརྒྱུད་དེ་ནག་ཚོང་འཐབ་དོ་འོང་ནི་མས་ཟེར་ཨིན་མས། དེ་གིས་སྦེ་ཁོང་དོགས་པ་ཅན་ཚུ་ཡང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་སྨྱོ་རྫས་ཕར་ཚུར་སྐྱེལ་མི་སྦེ་བཙུགས་བཙུགསཔ་བཟུམ་ཅིག་འདུག་ཟེར་ཨིན་མས། ཏེ་ནག་ཚོང་གི་གནད་དོན་གསུམ་ཆ་རའི་ནང་ཐབས་ཤེས་འདི་གཅིག་སྦེ་སྟོན་ཏེ་ཡོདཔ་ད་དེ་ཡང་སྨྱོ་རྫས་ཚུ་ཆུ་ཤོག་གིས་བསྡམས་ཏེ་ཀོ་ཕི་དང་གུ་རམ་གྱི་སྒམ་ཚུ་ནང་སྦ་བཞག་ནུག་ཟེར་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་སྨྱོ་རྫས་ཚུ་ཡང་ལའོསི་ལས་ཨམ་སྲུ་ཚུ་གིས་བཀྲམ་ཡོད་པའི་དོགས་པ་ཡོདཔ་སྦེ་ཨིནམ་ད་སྨྱོ་རྫས་འབག་མི་ཚུ་གིས་ཁོང་དང་གཅིག་ཁར་སྨྱོ་རྫས་ཡོདཔ་ཨིནམ་ར་མི་ཤེསཔ་འོང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཁོང་ནག་ཚོང་འཐབ་མི་ཚུ་གིས་ཕུན་ཚོགས་གླིང་དང་སྤ་རོ་གི་ཟ་ཁང་ཚུ་ཡོངས་འབྲེལ་གྱི་འཆར་སྒོ་ཅིག་ནང་ལས་མཁོ་མངགས་འབད་ནུག་ཟེར་ཨིན་མས། དེ་འབདཝ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཕུན་ཚོགས་གླིང་དང་སྤ་རོ་གི་ཟ་ཁང་གི་ཇོ་བདག་ལ་ལུ་ཅིག་ཞིབ་དཔྱད་འབད་དོ་ཡོདཔ་སྦེ་ཧ་གོ་ཡོདཔ་ཨིན། དེ་དང་གཅིག་ཁར་དབང་འཛིན་ཚུ་གིས་བཤད་མི་ནང་དཔལ་འབྱོར་དང་འབྲེལ་བའི་དཀའ་ངལ་ཡོད་མི་ཚུ་ངོས་འཛིན་འབད་དེ་སྨྱོ་རྫས་ཚུ་ཕར་ཚུར་སྐྱེལ་བཅུག་ཡོད་པའི་དོགས་པ་ཡོད་ཟེར་ཨིན་མས། དེ་ལས་གནད་དོན་དེ་བཟུམ་ནང་འབྲེལ་བ་ཡོད་མི་ཁོང་དོགས་པ་ཅན་ལ་ལུ་ཅིག་སྨྱོ་རྫས་འབག་སྟེ་རྒྱབ་ཐལ་དུ་འོང་ནི་བཟུམ་ཅིག་འདུག་ཟེར་ཨིན་མས། ད་རེས་ཁོང་དོགས་པ་ཅན་ཚུ་ནང་ལས་ཐོབ་མི་སྨྱོ་རྫས་གརམ་རེ་གིས་དངུལ་ཀྲམ་སྟོང་ཕྲག་ལྔ་དང་བཅུ་ཐམ་དེ་ཅིག་ཐོབ་ནི་ཨིནམ་ལས་དངུལ་ཀྲམ་ས་ཡ་སྦེ་གནས་པའི་སྨྱོ་རྫས་ཚུ་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། དར་དཀར་ན་ལ་རྒྱབ་རྒེད་འོག་བར་ན་སྤྱི་འོག་ནང་ལུ་སྔོན་དང་ཕུ་ལས་རྐྱབ་སྲོལ་ཡོད་པའི་ལོ་ཟླ་ཟེར་ཟླ་ཚེས་འགྲན་བསྡུར་གྱི་ལམ་སྲོལ་ཅིག་ད་ལྟོ་བར་ན་ཡང་མ་ཉམས་པར་ཡོདཔ་ཨིན་མས། ལམ་སྲོལ་དེ་ཡང་མི་ཚུ་གིས་ས་གནས་ཀྱི་གནས་བདག་ཨཔ་བར་ན་ལུ་གུས་བཏུད་ཞུ་ནི་དང་རང་ལུགས་ཀྱི་ལམ་སྲོལ་ཉམས་སྲུང་འབད་ནི་གི་དོན་ལུ་ཨིན་མས། ཏེ་ཉིནམ་གསུམ་གྱི་ལམ་སྲོལ་དེ་ནང་ལུ་གཡུས་ཁ་གི་མི་ཚུ་འཛོམས་ཏེ་ཧེ་མ་བཟུམ་སྦེ་ར་མདའ་དང་ཞབས་ཁྲ་ཚུ་རྐྱབ་སྟེ་དགའ་སྤྲོ་བྱུང་དོ་ཡོདཔ་སྦེ་བཤད་ཅི། ལོ་ཟླའི་དུས་སྟོན་འདི་ཁར་དྲོ་པ་ཆུ་ཚོད་5ལུ་ལོ་ཟླ་ནང་གྲལ་ཁར་གཏོགས་མི་ཚུ་གཡུས་ཁ་མི་སྡེ་ལྷ་ཁང་ནང་འཛོམས་དོ་ཡོདཔ་ད་ཁོང་ཟླ་ཚེསཔ་ཆ་ཁྱབ་ཡང་དྲོ་པ་ཆུ་ཚོད་4ལུ་བཞེས་སྤོས་ཀྱིས་དྲན་གསོ་འབད་དོ་ཡོདཔ་ད་དེ་བཟུམ་སྦེ་དུས་ཡུན་ཆུ་ཚོད་ཕྱེད་ཀྱི་རྒྱབ་ལས་ད་རུང་ར་ཚར་གཅིག་ལྷ་ཁང་ནང་འཛོམས་དགོ་པའི་དྲན་གསོ་འབད་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་དུས་ཚོད་ཁར་ལྷོད་མ་ཚུགས་པ་ཅིན་ཧེ་མ་ལམ་སྲོལ་བཟུམ་སྦེ་ར་བཟོ་བྱ་གིས་ཕུ་དོ་ཡོདཔ་ཨིན་མས། དེ་ལས་ལས་རིམ་འདི་དང་པ་ར་ཨཔ་བར་ན་ལུ་མར་ཆང་ཕུལ་ཏེ་དེ་གི་ཤུལ་དྲོ་པའི་དྲོ་ཟ་མ་ཟ་བའི་ཧེ་མ་ཇ་དང་ཞབས་ཁྲ་ཚུ་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ཉིནམ་གསུམ་གྱི་ལོ་ཟླའི་སྐབས་ལམ་ལུགས་ལུ་གནས་མ་ཚུགས་མི་ཚུ་ བཟོ་བྱ་གི་ཕུད་རྡོག་ཡོད་རུང་ལོ་ཟླ་འདི་ནང་འགོ་དང་པ་གྲལ་ཁར་གཏོགས་མི་ཚུ་ལུ་དགོངས་ཡངས་བཏང་དོ་ཡོདཔ་ཨིན་མས། དེ་ལས་དྲོ་པའི་སྒྲོམ་བཟའ་བཟའ་བའི་ཤུལ་ཟླ་ཚེསཔ་དང་ཞབས་ཁྲ་རྐྱབ་མི་ཚུ་ལྷ་ཁང་གི་ལྟག་ལུ་མདའ་ཡི་བ་ཅོ་ནང་འཛོམས། ད་རུང་བ་ཅོ་ནང་ཚར་གཅིག་མར་ཆང་ཕུལ་ཏེ་རང་ལུགས་ཀྱི་ཞབས་ཁྲ་དང་བཅསཔ་སྦེ་མདའ་རྐྱབ་ནི་འགོ་བཙུགསཔ་ཨིན་མས། ཏེ་ལོ་ཟླ་འདི་གཡུས་ཁ་ལུ་ལོ་ཕྱུགས་བལྟ་རྟོག་ལས་རྐྱེན་ངན་ཚུ་ཞི་ཐབས་ལུ་ས་གནས་ཀྱི་གནས་བདག་ཨ་བ་ན་ལུ་གསོལཝ་བཏབ་དོ་ཡོདཔ་སྦེ་བཤད་ཅི། ཏེ་དམངས་ཀྱིས་ཏེ་ལྷ་ཁང་ནང་ལུ་གནས་ས་བསྡུ་ལེན་འབད་དེ་འདི་ནང་ལུ་ལོ་ཟླ་ཨིན་ཟེར་བརྩི་སྲུང་ཞུ་དགོ་མི་འདི་དེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ལོ་ཟླ་འདི་དང་པ་ད་ཉིནམ་འདི་ཏེ་ང་བཅས་ར་ཉིནམ་འདི་ཉིནམ་དང་པམ་འདི་ཏེ་ནངས་པ་ཨིན་ལགས་སྦེ་ད་རིས་ལས། ཏེ་ང་བཅས་ར་ཏེ་ཕྱི་རུ་ཆུ་ཚོད་5་ཀྲིག་ཀྲི་ལུ་མར་ཆང་གཏོར་དགོ་ཟེར་ཞུ་ནི་ལགས། ཏེ་མར་ཆང་གཏོར་ཞིནམ་ལས་ཏེ་ང་བཅས་ར་ཞལམ་དང་ཟླ་ཚེསཔ་ག་ར་ཏེ་གི་བཙགས་ཏེ་སྦེ་འདི་ནང་ལུ་ཏེ་མར་ཆང་གཏོར། དེ་ལས་འདི་ནང་ལས་ཕྱག་དང་ཁུར་རྐྱབ་སྟེ་སྦེ་ཏེ་མར་ལྷ་ཁང་ནང་དེ་སྦེ་ཞུ་ཡི་ཟེར་ཞུ་ནི་ལགས། ལོ་ཟླ་གི་དུས་ཚོད་འདི་གནམ་མེད་ས་མེད་ཁོ་ཚུ་སྤྲོ་བ་བཏོན། ག་ར་མི་འདི་ཚུ་གཅིག་མཐུན་གཅིག་སྒྲིལ་གྱི་ཐོག་ལས་སྦེ་མི་སྡེ་ག་ར་གཅིག་ཁར་འཛོམས་སྦེ་ཏེ་དགའ་སྤྲོ་སྟོན་མི་གི་དུས་ཚོད་ཅིག་ཨིན་མས་ཟེར་མནོ་བཏང་མས་ལགས། ཨ་ནི་འབདཝ་ད་ལུ་ང་བཅས་རྒེད་འོག་གི་ཧོངས་ལས་ཏེ་བཅའ་མར་རེ་གཏོགས། དེ་ལས་རྒྱབ་སྐྱོར་ཏེ་སྔར་སྲོལ་ལམ་ལུགས་ཨིན་མས་ཟེར་རྒྱབ་སྐྱོར་འབད་དགོཔ་འདུག་ཟེར་སླབ་སྦེ་ང་བཅས་རྒེད་འོག་གི་ཧོངས་ལས་དང་གཞུང་གཡོགཔ་འདི་ཚུ་གིས་བཅའ་མར་གཏོགས། ཏེ་གཅིག་ཁར་སྦེ་ར་མི་སྡེ་གཅིག་ཁར་ར་འབྲེལ་གཏོགས་གཅིག་ཁར་སྦེ་འབདཝ་ཨིན་ཟེར་ཞུ་ནི་ཨིན། ཏེ་ཉིནམ་དང་པའི་ནང་མདའ་འདི་ལོ་རྒས་ཞེན་མི་དཔལ་འདི་རྐྱབ་དོ་ཡོདཔ་ད་ལོ་ཟླ་ཉིནམ་གཉིས་པའི་ནང་རྒསཔ་དང་ཞལམ་སྦེ་རྐྱབ་ཨིན་མས། དེ་ལས་ལོ་ཟླ་ཉིནམ་མཇུག་འདི་ནང་གཡུས་ཁར་སྡོད་མི་དང་ཕྱི་ལས་འོང་མི་ཚུ་གི་བར་ན་དོ་འགྲན་འབད་དོ་ཡོདཔ་ད་དུས་ཅི་ཕྱི་ལས་གཙང་ཁ་རྒེད་འོག་གིས་གྲལ་ཁར་གཏོགས་ནུག། ཏེ་ཧེ་མ་ཚར་གཅིག་དང་ཕུ་བཟུམ་སྦེ་ར་ཟླ་ཚེསཔ་ཚུ་ལྷམ་མ་བཙུགས་པར་རྐྱབ་དོ་ཡོད་རུང་ཤུལ་ལས་མི་ཚུ་གིས་སྟབས་བདེ་ཧིང་དང་འཁྲིལ་ཏེ་ལྷམ་བཙུགས་ཏེ་མདའ་རྐྱབ་ནི་འགོ་བཙུགས་ཡོདཔ་ཨིན་མས། དེ་དང་གཅིག་ཁར་ཞལམ་ཟེར་ཞབས་ཁྲ་རྐྱབ་མི་ཚུ་གིས་ཁོང་རའི་གཡུས་ཁའི་མི་ཚུ་གི་ཧོངས་ལས་དགའ་སྤྲོ་དང་བཅསཔ་སྦེ་རྒྱབ་སྐྱོར་འབད་དོ་ཡོདཔ་ཨིན་མས། མདའ་རྐྱབ་པའི་གི་ནམ་དུས་འདི་གུ་ལུ་ཨིན་ཅི་མིན་ཅི་ཏེ་རང་ལུ་པགས་ཤིང་འདི་གུ་ར་རྐྱབ་དགོ་པས། ད་ཅི་ང་བཅས་ར་ནི་ཏེ་ལམ་ལུགས་འདི་གུ་ར་ཏེ་སྔར་སྲོལ་གྱི་ཨ་ནི་ལམ་ལུགས་འདི་གུ་ར་ཅིག་ཏེ་འགོ་འདྲེན་འཐབ་མི་འདི་འདི་ཨིན་ཟེར་ཞུ་ནི། ད་མར་ཕོགཔ་ཏོ་ར་འབད་དེ་འབད་ཟེར་ཞུ་རུང་ཏེ་སྨྱོ་མེད་ལམ་སྲོལ་དང་ཨ་ནི་བཟུམ་མའི་གི་ལམ་སྲོལ་འདི་ཚུ་ལེ་ཤ་ཡོདཔ་ལས་ཨ་ནི་ཚུ་ལམ་སྲོལ་འདི་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ང་བཅས་ར་གི་གཡུས་སྒོ་གི་སོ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 ་གི་ཁ་གི་ད་ག་ཅི་ར་ཞུ་སྦེ་དེ་སྦེ་ཚུ་ཅིག་ལུ་ལམ་སྲོལ་འདི་བཀོ་མ་བཞག་ཟེར་ཏེ་གསུངམ་ལུ་བརྟེན་ཏེ་ད་ད་ལྟོ་ང་བཅས་ཀྱི་ལམ་སྲོལ་དང་འབད་མི་འདི་ཏེ་དེ་སྦེ་ར་ཨིན་ཟེར་ཞུ་དོ་ལགས། ད་ག་ནཱ་ལས་ཨ་ནཱ་ལུ་འབད་བ་ཅིན་ཆ་རོགས་ཚུ་གིས་མི་དགོ་ལགས། ལས་ཨིས་ཊཱཕ་ཚུ་གིས་ད་ད་ཅི་མར་གདུང་ཞིང་ཁ་ལུ་འབད་བ་ཅིན་ད་པགས་ཤིང་སྤུལ་ཟེར་སྐམ་པོམ་ཟེར་ཏེ་ཞུ་མི་སྨོ་ལགས། ཨིང་ལ་འབད་བ་ཅིན་ཨ་ནི་ཚུ་ལས་རྐྱབ་སྟེ་འདུག། ཁྱེད་མར་ག་ཅི་སྦེ་རྐྱབ་མ་བཏུབ་ན་ཟེར། ད་ད་རྒྱལ་ཁབ་འགྱོ་བ་དང་བསྟུན་ཏེ་ཨ་ནི་རྐྱབ་སྟེ་འབད་བ་ཅིན་ཏེ་ག་ཅི་རྒེད་འོག་ནང་བ་ཇེཊ་ཟེར་ཏེ་སྦེ་ཡར་རྒྱས་འགྱོ་འོང་ཟེར་གསུངས་མི་འདུག་ལགས། ཨིན་དེ་སྦེ་ང་བཅས་ཀྱིས་ཞུ་ཡི་ལགས། ཏེ་ད་ང་བཅས་ཀྱིས་ཧེ་མ་ལས་གླིང་གོང་ལས་འབདཝ་ད་པགས་ཤིང་རྩིས་ཏེ་སྦེ་འདུག་ཟེར། ད་ལྷོད་སྦེ་དེ་སྦེ་ང་བཅས་མ་འོངས་པའི་ཤུལ་ལུ་ཏེ་རྩིས་དེ་སྦེ་སྤྲོད་དགོ་ཟེར་ཏེ་ང་དེ་སྦེ་ཞུ་ཡི་ཟེར་ཞུ་ནི་ལགས། ག་ར་སྤྲོ་བ་བསྟུན་ཏེ་གིས་སྦེ་འོང་སྦེ་དེ་ནང་དོན་ཉིད་ལས་ང་བཅས་ཀྱིས་ཨི་ནཱ་ལུ་གཡུས་སྒོ་འདི་ནང་ལུ་ཏེ་མ་དངུལ་བཟོ་ནི་གི་དོན་ལས་སྦེ་ཏེ་ལུ་ག་ར་སྤྲོ་བ་བསྐྱེད་དེ་སྦེ་ནཱ་བྱོན་གནང་ནུག་ལགས། ཏེ་བྱོན་མི་ཤུལ་ཁ་ལུ་ཏེ་ཨ་ནི་འབད་ནི་ང་བཅས་ཏེ་ཚུལ་ཁྲིམས་གསུམ་སྦེ་བཟོ་སྟེ་གིས་སྦེ་བཅའ་དགོ་མི་འདི་ཁུངས་ཨ་ནི་ཟེར་ཞུ་ནི། ཧེ་མ་འབད་བ་ཅིན་ཏེ་ང་བཅས་འབད་བ་ཅིན་ཏེ་ངེ་གྱོནམ་ཟེར་ད་ཕྱི་ཁ་ལུ་འོང་འབད་བ་ཅིན་ཕྱི་ཁ་ལས་ཀྱི་ཙམ་ཅིག་ལགས། ཏེ་ད་ང་བཅས་ནཱ་ལྟ་བུ་ཏེ་ཅིག་ནང་ཐོན་འབད་བ་ཅིན་ཏེ་ངེ་དང་གྱོནམ་ཟེར་ཨ་ནི་ཅིག་རྐྱབ་སྲོལ་ཡོད་ལགས། ཏེ་གཡུས་ཁའི་རྒན་ཤོས་ཚུ་གིས་སླབ་མི་ནང་ག་དེམ་ཅིག་སྦེ་ལོ་ཟླ་འདི་འགོ་འདྲེན་འཐབ་མ་ཚུགས་པ་ཅིན་རྐྱེན་ངན་ཚུ་འབྱུང་དོ་ཡོདཔ་སྦེ་བཤད་ཅི། ཉིནམ་འདི་དམར་ཐག་ཆོདཔ་ཅིག་ཏེ་ག་ར་ཁྱིམ་ནང་འཛུལ་དགོ་ཟེར་གྱི་ལོ་རྒྱུས་ཨ་ནི་སྦེ་གོཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ད་ཕྱི་རུ་མེ་ཆ་ནང་ལས་ཨ་ལུ་ཐུག་པ་སྦེ་ལོ་ཨ་ནི་བཟུམ་ཟེར་ལོ་རྒྱུས་ཚུ་གོཝ་མས། དེ་འབདཝ་ད་ལུ་ཏེ་ཤུལ་མ་དེ་རུ་ཁོ་ར་བ་ན་བླམ་ཅིག་བྱོན་མི་བྱོན་ཞིནམ་ལས་ཏེ་ད་ཁོ་ར་གི་དམ་ལུགས་ནང་ཏེ་ད་ཆོས་ཀྱི་དམ་བཅའ་ཏེ་ད་དེ་སྦེ་ཏེ་འབད་ནི་མེད་པས། ཏེ་དམ་བཅའ་གནང་འབད་ཞིནམ་ལས་དེ་ལས་དེ་ནང་ལས་ང་བཅས་ར་གི་ནཱ་གི་གནས་སྦེ་ཏེ་དམ་ལུགས་གནང་འབད་ཞིནམ་ལས་ཁོ་ནཱ་གནས་སྦེ་ཏེ་ད་ལྟོ་ང་བཅས་ནཱ་གི་གནས་སྦེ་གཙོ་བོ་འདི་ཏེ་ཁོ་སྦེ་དེ་སྦེ་བཙུགས་ད་ནུག་ཟེར་ཞུ་ནི་ལགས། བ་ན་ཁོ་ཨ་ཙི་བཀོ་བཞག་ཡི་པ་ལགས། ཏེ་ཨ་ནི་ལོ་གཅིག་དེ་ཅིག་བཀོ་ཡི་ལགས། ལོ་གཅིག་དེ་ཅིག་བཀོ་བཞག་པ་ལས་དེ་ལས་ལམ་སེང་གནོད་པ་བྱུང་ཡི་གཡུས་ཁ་ལུ། ཏེ་ར་འབད་རུང་སེམས་ཅན་འབད་རུང་རྟ་འབད་རུང་ཨ་ནི་སེམས་ཅན་གནོད་པ་བྱུང་ཨ་ནི་སྦེ་བསད་གཟི་འདི་ཚུ་ཐོན་ཨ་ནི་སྦེ། དེ་ལས་ད་ར་དེ་ལས་རླུང་འཕུ། དེ་ལས་ཨ་ནི་ལྕང་ལ་རྐྱབ་རྐྱབ་རས་འདི་ཚུ་པུ་ར་རླུང་གིས་ཆག་འབག་སྟེ་གིས་ལོག་སྟེ་ཅིག་འདི་རས་ཟེར་མི་འདི་ཕུད་རྡོག་ཅིག་མ་ཐོབ་ལགས། པུ་ར་འདི་དོ་རུང་མ་རྩ་ཁ་འབུད་དེ་འབད་རུང་ག་ཚོད་མི་འབད་ཡལ་འགྱོ་སྟེ་གིས། ལོ་ལྟར་གྱི་ལོ་ཟླ་འདི་གཡུས་ཚན་གསུམ་བཀོ་ས་ཡི་ར་འགོ་འདྲེན་འཐབ་དོ་ཡོདཔ་ད་དེ་སྒང་མི་ཚུ་གིས་རང་ལུགས་ཀྱི་མདའ་གཞུ་དང་བཞེས་སྒོ་ཚུ་ལྟོ་རའི་ནང་བཟའ་དོ་ཡོདཔ་མ་ཚད་སྒྲིག་ཁྲིམས་ལུ་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་ཕམ་གྱི་གདོང་ཁར་བཙོག་ཁ་སླབ་ནི་ཚུ་ཁྱད་མེདཔ་སྦེ་བརྩི་དོ་ཡོདཔ་ད་དེ་ཡང་མི་གིས་ཁ་བཏང་མི་ལས་བཟློག་ནི་དང་དབང་ཐང་ལུང་ཐང་དར་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཏེ་དར་དཀར་ནང་ལུ་ལོ་ཟླ་འདི་འབའ་ལུང་དང་རྟ་མཆོག་གཡུས་ཚན་གྱིས་མ་དོ་བར་གཞན་མི་རྒེད་འོག་དག་པ་ཅིག་ནང་ལུ་ཡང་རྐྱབ་དོ་ཡོདཔ་སྦེ་ཤེས་ཅི། དེ་སྒང་ལས་ཕམ་ཚུ་གིས་ཏེ་རོགས་ཨ་ནི་སྦེ་ལུགས་སྲོལ་ཅིག་ཡོད་པའི་འདི་གིས་ཏེ་ཅིག་ད་ལོ་20་དེ་ཅིག་ཡར་སོ་ཡི་ལགས། ང་ནང་འདི་ལགས་ཨ་ནི་རྐྱབ་སྦེ་སྦེ། ཏེ་ཨ་ནི་སྦེ་ད་རེས་ཏེ་གོ་སྐབས་ཅིག་ལེན་སྦེ་ཏེ་རང་གི་གཡུས་ཀྱི་ཏེ་ལྷ་སྲས་དེ་བཟུམ་ཅིག་མས་ལགས། ཨ་ནི་བཟུམ་འབད་ནི་གིས་ཏེ་ནཱ་ལུ་ཏེ་ཨིན་ཅི་མིན་ཅི་རང་གི་དུས་ཅི་འདི་ང་ར་གི་དོ་དམ་ཡང་ང་ར་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གུང་པ་རེ་རེ་ལས་ད་རྩེདཔ་རེ་འཐེན་དགོ་ཟེར་མནོ་སྦེ་སྦེ་ཏེ་ང་ར་གི་ཚའོ་འདི་ཚུ་འབག་འོང་འཁྱིད་འོང་སྦེ་ཏེ་ཁོང་ཚུ་ཐབ་ཚབ་སྦེ་ང་ར་ད་ལུ་བཅའ་མར་གཏོགས་སྦེ་ཏེ། ད་ཤུལ་སྦེ་འབད་བ་ཅིན་འདི་ད་འདི་ག་དེ་སྦེ་འོང་ག་ད་ཞུ་མི་ཤེས་པས་ལགས། ཏེ་ད་ལྟོ་ཚུན་ཚོད་འདི་ད་ད་ལྟོ་ནཱ་ཕྱི་ནང་སྡོད་མི་གི་མི་ཡོད་ཞིནམ་ལས་ཁོང་འདི་ཚུ་ཕར་ཐག་རིང་ས་གཞུང་གཡོག་རྐྱབ་འགྱོ་སྟེ་འབད་རུང་ཏེ་ཕྱི་ནང་སྡོད་མི་འདི་ཚུ་གིས་ར་འབད་དོ་ལགས། ཏེ་འདི་སྟབས་བདེཝ་མ་བདེཝ་ག་ནི་མེད་ལགས། ཏེ་ཁོང་ར་གིས་ཡར་མར་ཟས་ཚུ་ཨ་ཙི་རེ་བཀལ་བཏང་ཨ་ནི་སྦེ་འབད་འབད་དོ་བ་ཁོང་གིས། ཏེ་འགན་ཁུར་རང་ལུ་ཕོགཔ་ད་ཆ་རོགས་འབད་འབད་ཨ་ལུ་ཚུ་གིས་ཡར་མར་བཀལ་བཏང་ཨ་ནི། ཏེ་གོ་སྐབས་ཐོབ་ད་ལུ་ཨ་ནི་ཁག་ཆེ་ཟེར་སླབ་སྦེ་ང་བཅས་གོ་བ་བརྡ་སྤྲོད་འདི་ག་དེ་དྲག་དྲག་སྤེལ་ཏེ་ར་ཨིན་ལགས། ཏེ་ཕྱི་རུ་ཏེ་ཏེ་ར་ང་བཅས་ར་གི་རྒེད་འོག་ནང་ལས་ང་གི་ཁ་ཐུག་ལས་ཏེ་མི་སེར་ལུ་ཏེ་ཞུ་ནི་བཅར་ནི་གོ་སྐབས་རེ་ཐོབ་ད་ལུ་ཏེ་ཨ་ནི་སྐོར་ལས་འདི་ད་ལྟ་བུ་ར་ཞུ་དོ། ཏེ་ཕྱི་ཁ་ལས་ཕར་མ་ཚད་ཏེ་ནཱ་ནང་འཁོད་རྒེད་འོག་ནང་འཁོད་ཀྱི་མི་སེར་འདི་ཚུ་གིས་ཨ་ནི་སྦེ་བལྟཝ་ད་ལུ་ག་ར་སྤྲོ་བ་ལེན་ཏེ་གིས་སྦེ་ད་ལྟོ་བཅའ་མར་གཏོགས་ས་སོང་ཡི་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཨ་ནི་འདི་ད་རྒྱུན་མ་ཆད་པར་ལྟ་བུ་བཞིན་དུ་ར་ཨ་ནི་སྦེ་སཱས་ཊེན་སྦེ་བཞག་དགོ་པ་ཅིན་ཏེ་རྒེད་འོག་གི་ཁ་ཐུག་ལས་ཨ་ཙི་བརྩོན་ཤུགས་བསྐྱེད། ཏེ་ད་ནཱ་སྤྱི་འོག་གི་མི་སེར་གྱི་ཁ་ཐུག་ལས་ཏེ་ཨ་ཙི་ཅིག་བརྩོན་ཤུགས་བསྐྱེད། ཨིན་རུང་ཧེ་མའི་ལོ་ཚུ་ནང་ལོ་ཟླ་ནང་གྲལ་ཁར་གཏོགས་མི་ཚུ་མར་ཕབ་སོང་ནུག། ཏེ་ལོ་ཟླ་ཉིནམ་མཇུག་གི་ཉིམ་གཟིམ་མི་དང་གཅིག་ཁར་གཡུས་ཁ་ལུ་ཕྱག་དང་ཧུ་རྐྱབ་དོ་ཡོདཔ་ད་དེ་ལས་མདའ་དང་ཞབས་ཁྲ་ཚུ་མཇུག་བསྡུ་བའི་ཤུལ་གཞས་དཔོན་གྱིས་འགོ་ཁྲིད་འབད་དེ་གཡུས་ཁའི་མི་ཚུ་གིས་ཨ་བ་ནང་ལུ་ལེ་ལོ་ན་ཚ་མེད་སེམས་ལུ་སྡུག་བསྔལ་མེད་པའི་བཀྲ་ཤིས་སྨོན་ལམ་ཕུལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་གར་མ་ནི་ཟེར་ས་ལུ་སོ་ནམ་བླུག་ས་གི་ས་གོ་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ཤར་ཕྱོགས་དང་དབུས་ཕྱོགས་ལུང་ཕྱོགས་ཀྱི་མི་སེར་ཚུ་ལུ་སོ་སྣུམ་དང་མེ་རླུང་འཇའ་ཟེར་ཚུ་དཀའ་ངལ་ག་ནི་ཡང་མེད་པར་ཐོབ་ཚུགས་པའི་གི་རེ་བ་འདུག། ཏེ་ལི་ཊར་ས་ཡ་2་ཤོང་མི་སོ་སྣུམ་བླུག་ས་གི་ས་གོ་འདི་ནང་ལས་སྣུམ་འཁོར་ཆུང་ཀུ་40000་དེ་ཅིག་དང་སྣུམ་འཁོར་སྦོམ་འབད་བ་ཅིན་25000་དེ་ཅིག་ལུ་ལང་མི་གི་མར་ཁུ་བླུག་ཚུགས་ཟེར་ཨིན་མས། སོ་སྣུམ་བླུག་སའི་ས་གོ་གསརཔ་འདི་ཡང་ད་རེས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་སྒོ་འབྱེད་གནང་ཡོདཔ་ད་མར་ཁུ་བླུག་སའི་ས་གོ་འདི་མོང་སྒར་ཁྲོམ་ཁ་ལས་རྒྱལཔོ་ཤིང་ཁ་ཐུག་ལུ་ཀི་ལོ་མི་ཊར་13་དེ་ཅིག་གི་ས་ཁར་ཨིན་མས། ཏེ་མར་ཁུ་བླུག་སའི་ས་གོ་འདི་ནང་སའི་འོག་ལུ་མར་ཁུ་བསགས་བཞག་སའི་མཛོད་ཁང་དང་སྣུམ་འཁོར་ནང་ལས་སོ་སྣུམ་བཏོན་ནི་དང་བསྐྱལ་ནི་གི་མཐུན་རྐྱེན་དེ་ལས་མེ་རླུང་འཇའ་ཟེར་བཞག་ས་དང་མེ་གསད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། དེ་བཟུམ་སྦེ་ཨེ་ཀར་10་ལྷགཔ་ཅིག་ནང་བདག་སྐྱོང་གི་ཡིག་ཚང་དང་ལཱ་འབད་མི་ཚུ་གི་སྡོད་ཁྱིམ་ཡང་ཡོད་ཟེར་བཤད་ཅི། ཏེ་མར་ཁུ་བླུག་སའི་ས་གོ་འདི་ཡང་སྤྱི་ལོ་2022་སྤྱི་ཟླ་8་པའི་ནང་ལས་འགོ་བཙུགས་ཏེ་ན་ཧིང་སྤྱི་ཟླ་6་པའི་ནང་མཇུག་བསྡུ་ཡོདཔ་ཨིན་མས། དེ་དང་གཅིག་ཁར་མར་ཁུ་བླུག་སའི་མཛོད་ཁང་འདི་ནང་སོ་སྣུམ་པེ་ཊོལ་དང་ཌི་ཟེལ་ལི་ཊར་ས་ཡ་རེ་བསགས་བཞག་ཚུགས་ཟེར་ཨིན་མས། མར་ཁུ་བླུག་སའི་ས་གོ་འདི་ཡང་ལུང་ཕྱོགས་གཉིས་ཀྱི་མི་སེར་དང་ཚོང་པ་ཚུ་ལུ་མར་ཁུ་མ་ཆད་པར་བཀྲམ་ནི་གི་དོན་ལུ་རྐྱབ་ཡོདཔ་སྦེ་བཤད་ཅི། གལ་སྲིད་ག་དེམ་ཅིག་སྦེ་ང་བཅས་རའི་ནང་ལུ་ད་ནེ་ཅུ་རལ་ཌི་ཛཱས་ཊར་རེ་ཐོན་ཡང་མ་ང་བཅས་ར་རྒྱ་གར་གྱི་གཞུང་གིས་མར་ལས་སི་ཊ་རའིཀ་འདྲཝ་རེ་ཐོན་ཡང་ལམ་ཆད་འདྲཝ་ཅིག་ཐོན་སྦེ་ཏེ་ཁག་ཆེ་ཏོག་ཏོ་ཐོན་ང་བཅས་ར་ནཱ་བཀྲམ་སྤེལ་འབད་མི་འདི་ཚུ་སོ་སྣུམ་བཀྲམ་སྤེལ་འབད་མི་འདི་ཚུ་གི་ནང་ལུ་ཡ་མར་ཁུ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ལས་མར་ཁུ་འདི་ཚུ་མཛོད་ཁང་ནང་ལས་སྦེ་བཀྲམ་སྤེལ་འབད་དེ་ཏེ་མི་སེར་འདི་ཚུ་ལུ་དཀའ་ངལ་མ་འབྱུང་ནི་གི་དོན་ལུ་དམིགས་གཏད་བསྐྱེད་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། ད་རུང་མཛོད་ཁང་འདི་ནང་ལུ་མེ་རླུང་འཇའ་ཟེར་6000་ལྷགཔ་ཅིག་བསགས་བཞག་སྟེ་ཡོདཔ་ཨིན་མས། པེ་ཊོལ་དང་ཌི་ཟེལ་འབད་བ་ཅིན་114་དང་111་ཀེ་ཨེལ་ཨ་ནི་ཀི་ལོ་ལི་ཊར་ལ་ཀེ་ཨེལ་འབད་བ་ཅིན་ཨ་ནེམ་ཅིག་ང་བཅས་ནང་ལུ་གང་ཚུགས་ལགས། ཏེ་ད་རུང་འཕྲོ་མཐུད་དེ་སྦེ་ར་ང་བཅས་ར་ཡར་སྙན་ཞུ་ཕུལ་ཏེ་མ་དངུལ་ག་དེམ་ཅིག་དགོ་པས་ན་ད་ཨ་ནི་ཡར་ལས་དངུལ་རྩིས་ལྷན་ཁག་གིས་མ་དངུལ་གནངམ་ཅིག་ང་བཅས་ར་ནཱ་འཕྲོ་མཐུད་དེ་སྦེ་ར་ཏེ་མཛོད་ཁང་འདི་གི་ཀེ་པ་སི་ཊི་དང་འཁྲིལ་ཏེ་ཏེ་མར་ཁུ་འདི་ནང་ལུ་བསྐྱལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མར་ཁུ་བླུག་སའི་ས་གོ་འདི་ཚོང་འབྲེལ་ལས་ཁུངས་ཀྱིས་མོང་སྒར་ལུ་ཡོད་པའི་བཟོ་གྲྭ་ཚོང་ལས་དང་ལག་གཡོག་གི་ལུང་ཕྱོགས་ཡིག་ཚང་ལུ་རྩིས་སྤྲོད་ནུག། ས་གོ་འདི་ཡང་རྒྱ་གར་གཞུང་གིས་མ་དངུལ་ས་ཡ་325་དེ་ཅིག་རྒྱབ་སྐྱོར་འབད་དེ་ཡོདཔ་ཨིན་མས། མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་སྤྱི་ལོ་2025ལོའི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་ནང་ལུ་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གིས་ད་ལྟོ་ཚུན་ཚོད་རྩེད་འགྲན་ཚར་གསུམ་འབད་མི་ག་ར་གི་ནང་ལས་རྒྱལ་ཁ་ཐོབ་མི་དང་བསྟུན་ཏེ་གནས་རིམ་དང་པའི་ནང་ལུ་ཚུད་དེ་འདུག། དེ་བཟུམ་སྦེ་ཐིམ་ཕུག་རེ་ཝེན་ཨེཕ་སི་གིས་སྐུགས་དྲུག་ཐོབ་སྟེ་གནས་རིམ་གཉིས་པའི་ནང་ཡོད་རུང་ད་རེས་སྡེ་ཚན་དེ་གིས་རྩེད་འགྲན་གཉིས་ལས་བརྒལ་མ་འབདཝ་ཨིན་མས། ཨིན་རུང་ད་སྐབས་ཡུ་ནའི་ཊེཌ་ཨེཕ་སི་གིས་རྩེད་འགྲན་ཚར་གཉིས་འབད་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ལུ་ཚུད་དེ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་རྐང་རྩེད་སྡེ་ཚན་དྲུག་གིས་རྩེད་འགྲན་ཁག་ལྔ་རེ་འབད་བའི་གི་ཤུལ་མ་སྡེ་ཚན་དྲག་ཤོས་གཉིས་ཀྱིས་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྩེད་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། དེ་དང་གཅིག་ཁར་ཐིམ་ཕུག་ལྕང་གླིང་མའི་ཐང་ནང་ད་རེས་དང་ནངས་པ་རྩེད་འགྲན་འབད་ནི་སྦེ་ཡོད་མི་འགྲན་བསྡུར་ཁག་གཉིས་དེ་ཕར་འཕུལ་རྐྱབ་སྟེ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། ཇ་པཱན་གཞུང་གིས་འབྲུག་ལུ་གློག་མེའི་ལས་འགུལ་ཆུང་བ་ཚུ་དང་གློག་མེའི་རྒྱུན་ལམ་ཚུ་བཟོ་ནི་གི་དོན་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་བརྒྱད་མ་ལངམ་ཅིག་གི་རྩིས་བྱིན་ནི་ཨིན་མས། སྤ་རོ་གི་ཁྲིམས་སྲུང་འགག་སྡེ་གིས་རྒྱ་གར་གྱི་ཕོ་སྐྱེས་གསུམ་སྨྱོ་རྫས་ཧེ་རོ་ཨིན་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་ལུ་བཞག་ནུག། མོང་སྒར་གར་མ་ནི་ཟེར་ས་ལུ་ས་སྣུམ་བླུག་ས་གི་ས་གོ་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ས་གནས་ཀྱི་མི་སེར་ཚུ་ལུ་ས་སྣུམ་དང་མེ་རླུང་འཇའ་ཟེར་ཚུ་དཀའ་ངལ་ག་ནི་ཡང་མེད་པར་ཐོབ་ཚུགས་པའི་གི་རེ་བ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཏེ་དུས་ཅི་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་རང་ཟླ་དང་པའི་ལོ་གསར་བརྩི་སྲུང་གི་དོན་ལུ་སྤྱི་ཟླ་གཉིས་པའི་སྤྱི་ཚེས་19ལས་ཏེ་27ཚུན་འཁོར་ལོ་ཚུ་བརྒྱ་ཆ་5ལས་15ཚུན་གོང་ཚད་མར་ཕབ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། ཨོ་ལྟོ་ཚང་། ག་ཅི་འབདཝ། སེམས་ཅན་གྱི་ཆ་འདི་ཚུ་ག་ར་ཁྱོད་ར་ཟ་ཐབས་འདྲ་མེན་ན། ཁྱོད་ར་ཕགཔ་བཟུམ་ཐལ་ཏེ་ཏེ། མནོ་ད་ཤིག། ཟན་དུམ་ལུ་ཐལ་ཏེ། ཝའི། ཚེར་མ་བཏང་ས་ཁྱོད་ང་ལུ། མ་པ་ལས་ར་ལ་མི་འབུ་སྐམ་བཟུམ་ཅིག་སྡོདཔ་ད་ག་ཅི་སྨོ། ང་ནོར་ལུ་ཝའི། ཆ་ག་བཟུམ་ཅིག་ཁྱོད་ར་ཁོང་གིས་ཟ་མི་བཏུབ་པས། ཁོང་གིས་ཆ་ཟ་མ་བཏུབ་པའི་སྒང་ལས་ཁོ་ར་ར་བཞེས་སྒོ་ཐོན་མས། ཁོང་བཞེས་སྒོ་ཐོན་པའི་སྒང་ལས་ཝའི། ཨོམ་ལེགས་ཤོམ་ཐོན་མི་བཏུབ་པས། ཨོམ་ལེགས་ཤོམ་ཐོན་མ་བཏུབ་པའི་སྒང་ལས་ཁོང་གི་ཁ་ཐུག་ལས་བལྟ་མི་ཏེ་ཐོན་ཁུངས་ག་ནི་ཡང་མིན་ནུག་མེན་ན། ཏེ་ཁོང་གི་ཁ་ཐུག་ལས་ཐོན་ཁུངས་ག་ནི་ཡང་མེད་པའི་སྒང་ལས་ཝའི་ང་ཚ་གྱང་ལང་དགོ་པས་ཏེ། ཝའི་ལྟོ་ཚང་། ཆ་བྱིན་པའི་སྐབས་སུ་ལུ་སེམས་ཅན་ཁོ་རང་གིས་གདམ་ཁ་རྐྱབ་ཚུགས་པའི་ཆ་འདི་བྱིན་དགོ། གདམ་ཁ་འདི་ཡང་ཁྱོད་ཤེས་ག། ཨུ་དོ་ཕིཌསི། ག་ཅི་ལོ། ཟེར་པེ་ལེཊསི་ལག་ལེན། ཨོམ་བཞོ་ནི་ཡོད་མི་བ་ཚུ་ཨོམ་འབག་པའི་དུས་ཚོད་ཁར་པེ་ལེཊ་ལག་ལེན་འཐབ་དགོ། འུར་རྡོ་ཕེཌསི་ལག་ལེན་འཐབ་མི་ལས་བརྟེན་ཏེ་བྱམོ་ཚུ་གི་སྒོང་རྡོ་གི་ཚད་གཞི་སྦོམ་དང་བྱ་ཤ་ཚུ་ཡང་བཅུད་ཅན་སྦེ་ཐོན་ཚུགས། བྱ་ཤ་གི་དོན་ལུ་དང་སྒོང་རྡོ་གི་དོན་ལུ་གསོ་སྐྱོང་འབད་བའི་བྱ་ཚུ་ལུ་ཟས་བྱིན་ནིའི་དུས་ཚོད་ཚུ་ཡང་། བྱ་ཤ་གི་དོན་ཚུ་གསོ་སྐྱོང་འབད་བའི་བྱ་ཚུ་ལུ་བྱི་ཅུང་ཐོན་ཞིནམ་ལས་ཉིན་གྲངས་60་ལས་16་གི་ནང་འཁོད་ཟས་མ་སི་ཊར་ཊར་ཀྲམསི་བྱིན་དགོ། བྱ་ཤ་གསོ་སྐྱོང་འབད་མི་ཚུ་གིས་ཞག་གྲངས་17་ལས་27་ཚུན་ཟས་མ་བོ་རོའི་ལར་གོ་རོ་ཝར་ཀྲམསི་བྱིན་དགོ། ཞག་གྲངས་28་ལས་ཚོང་འབྲེལ་འཐབ་ནི་སྦོམ་ཆུང་གི་ཚད་གཞི་མ་འགྱུར་ཚུན་ཚོད་བོ་རོའི་ལར་ཕི་ནི་ཤར་ཀྲམསི་འདི་བྱིན་དགོ། སྒོང་རྡོ་གི་དོན་ལུ་བྱི་ཅུང་ཐོན་ཞིནམ་ལས་བདུན་ཕྲག་4་ནང་འཁོད་ཟས་མ་སི་ཊར་ཊར་ཀྲམསི། བདུན་ཕྲག་6་པ་ལས་17་ཚུན་གོ་རོ་ཝར་ཀྲམསི། བདུན་ཕྲག་18་ལས་72་ཚུན་ཚོད་ལེ་ཡར་པེ་ལེཊ། བདུན་ཕྲག་18་ལས་72་ཚུན་ཚོད་ལེ་ཡར་མེཤ་བྱིན་དགོ། དེ་ལས་ཕགཔ་ཚུ་མགྱོགས་པ་སྦེ་ཉམས་འཇགས་ནི་དང་སྦོམ་འགྱོ་ནིའི་དོན་ལུ་དུས་ཚོད་ཁར་ཕགཔ་གི་ལྟོ་བྱིན་དགོཔ་འདི་ཡང་ཕ་ཅུ་འདི་ཚ་ཞིནམ་ལས་བདུན་ཕྲག་8་པ་ལས་10་ཚུན་སི་ཊར་ཊར་པེ་ལེཊ་དང་བདུན་ཕྲག་10་ལས་16་ཚུན་གོ་རོ་ཝར་པེ་ལེཊ། བདུན་ཕྲག་16་ལས་28་ཚུན་ཕི་ནི་ཤར་པེ་ལེཊ་ཚུ་ལག་ལེན་འཐབ་དགོ། ཕམ་གྱི་དོན་ལུ་སོ་རེ་ཤཱན་བྱིན་དགོཔ་ཨིན། སྒོ་ནོར་ཚུ་ཕོཝ་རྒྱགས་ནི་དང་འཕྲོད་བསྟེན་གྱི་ཐོན་སྐྱེད་ཀྱི་དོན་ལུ་ཕྱགས་ཟས་མ་ལྟོ་ཚུ་སྤུས་ཚད་ཅན་གྱི་ཐོག་ལས་དམིགས་བསལ་གྱི་ཞག་གྲངས་དང་བདུན་ཕྲག་ཚུ་ནང་དུས་ཚོད་ཁར་བྱིན་དགོ། འུར་རྡོ་ཕེཌསི་འདི་ལག་ལེན་འཐབ་པ་ཅིན་སྨན་དང་ཟས་བཅུད་ཀྱི་ལོགས་སུ་སྦེ་ཉོ་མ་དགོ་པར་འུར་རྡོ་ཕེཌསི་ བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་སྦུག་ན་བཙུགས་སྦེ་ཞུ་དྲིས་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་དམག་སྤྱི་པ་སངས་རྡོ་རྗེ་འཕྲོ་མཐུད་དེ་གི་སྦེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ཅི་ད་རེས་འཛམ་གླིང་གནམ་ལངས་རྒྱལ་ཁབ་ཡར་རྒྱས་འགྱོཝ་ད་འཕྲུལ་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས། དེ་དང་བསྟུན་ཏེ་སྦེ་གི་གོ་སྐབས་ལེ་ཤ་ཐོནམ་ད་ལུ་དེ་དང་འབྲེལ་བའི་གི་ཉེན་ཁ་ཡང་ལེ་ཤ་ཐོནམ་ཨིན་པས་ཟེར། ད་ཉེན་ཁ་ཟེརཝ་ད་ལུ་གཅིག་འདི་གློག་ཐོག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་སྤྱིར་བཏང་ཅིག་སྦེ་གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་སྟབས་བདེཝ་མ་བདེཝ་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་གསན་གནང་ཟེར། ལགས་བཀའ་དྲིན་ཆེ། ད་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་ར་གི་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་སྐོར་ལས་ལོ་རྒྱུས་ལེ་ཤ་ཅིག་ར་ང་གིས་མཇལ་ཡི། ནཱ་བི་བི་ཨེསི་ནང་ལུ་རོགས་མཁས་རིགས་མཁས་མཆོག་འདི་ཚུ་ཡང་འབོ་སྟེ་གི་སྦེ་ཏེ་དེ་ལས་ཁོང་གིས་གསལ་ཞིབ་འབད་བ་ལེ་ཤ་ར་མཇལ་ཡི། ཏེ་ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་འདི་ཚུ་འདི་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མིན་འདུག། ཏེ་ད་ལྟོ་ང་བཅས་ཁྲིམས་སྲུང་གི་གདོང་ལེན་འབད་མི་ཚུ་མི་སེར་ལུ་དཀའ་ངལ་བྱུང་མི་འདི་ཚུ་གི་སྐོར་ལས་ང་གསལ་ཏེ་གི་སྦེ་ཞུ་གེ་ཟེར་ཞུ་ནི་ཨིན། ད་ལྟོ་ཨ་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྲིཔ་ཊོ་བིཊ་ཀོའིན་ཀ་རེན་སི་ཨེགསི་ཅེནཇ་སི་ཀེམ་ཟེར་མི་འདི་ལེ་ཤ་ཐོན་དོ། ད་ང་དཔེ་སྦེ་ཞུ་འོང་། དེ་ལས་ཌབལ་རི་ཊརན་ཟེར་སླབ། ད་མི་གིས་ང་ཏི་རུ་སྟོང་ཕྲག་20་བཙུགས་པ་ཅིན་40་བཟོ་བྱིན་གེ་ལོ། 40་བཙུགས་པ་ཅིན་80་བཟོ་བྱིན་གེ་ལོ་ཟེར་སླབ་སྟེ་གི་སྦེ་ཌབལ་རི་ཊརན་གྱི་ཏེ་པོ་རོ་མི་སེསི་མི་གིས་མགུ་སྐོར་རྐྱབ་མི་ཚུ་གིས་སི་ཀེ་མར་འདི་ཚུ་གིས་ཧེ་ཀར་འདི་ཚུ་གིས་ཏེ་མི་ལུ་ཨ་ནེ་སྦེ་ཏེ་ཁོང་གིས་དེམ་འབདཝ་མས། ད་མི་ལུ་ཏི་རུ་བཙུགས་བཅུག་ནི་གི་དོན་ལས་མི་མགུ་ཕུག་ནི་གི་དོན་ལས་མགུ་སྐོར་རྐྱབ་ནི་གི་དོན་ལས། ཏེ་དེ་ལས་ང་བཅས་ཁྱིམ་གྱི་ཧའུསི་རེནཊ་གི་ཁྱིམ་གྱི་སྐྱིད་ར་གི་སྦྱིན་བདག་རྫུན་མ་བཟོ་སྟེ་གི་སྦེ་མགུ་སྐོར་རྐྱབ་མི། ཏེ་དང་ཅ་ལས་ཁྱོད་ར་གོ་བ་ལེ་ཤ་ཅིག་ར་ཤེས་ཅི་ཧ་གོ་ར་གོ། དེ་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་འབད་རུང་ར་མི་འདི་ཚུ་ལུ་དེ་ལས་ཅ་ལ་ཨ་ནེ་སྦེ་ཡོད་ཨ་ནེ་སྦེ་ཡོད་ཅ་ལ་ཨ་ནེ་སྦེ་ཉོ་ཨེཌ་ཝཱནསི་ཨ་ནེ་སྦེ་སྤྲོད་དགོ་ཏི་རུ་ཨ་ནེ་སྦེ་སྤྲོད་དགོ་ཟེར་སླབ་སྟེ་གི་སྦེ་མི་ལུ་ཏི་རུ་དེ་སྦེ་བཙུགས་བཅུག། ད་རུང་འདི་མགུ་སྐོར་རྐྱབ། ད་དཔེ་ཅིག་སྦེ་ཞུ་བ་ཅིན་ང་འདི་ནང་ལུ་པུ་ར་ཐུག་ཡོད་ཟེར་ཞུ་ནི་སྦེ་ཨིན། Crypto and Bitcoin scam, currency exchange scam ཟེར་མི་འདི་ཕར་ཨོསི་ཊེ་ལི་ཡ་ལས་ཕར་ཕྱི་གི་རྒྱལ་ཁབ་ལས་ཕར་སྡོད་མི་འབྲུགཔ་འདི་ཚུ་ལུ་སྟབས་མ་བདེཝ་བྱུང་དོ་ཟེར་ཞུ་ནི་སྦེ་ཨིན། ལེགས་ཤོམ་སྦེ་གོ་བ་ལེན་གནང་། ང་དཔེ་ཅིག་སྦེ་ཞུ་གེ་ལགས། ད་སི་ཀེམ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ད་ང་བཅས་ཨེ་བི་སི་སྦེ་བཞག་ད་ལགས། ཀ་ཁ་ང་། ཀ་འདི་ཀྲིཔ་ཊོ་དང་བིཊ་ཀོའིན་གྱི་བིཛ་ནེསི་རྐྱབ་མི། ཏེ་དེ་ལས་ཡང་ཨ་ནི་བིཛ་ནེསི་རྐྱབ་མི་མི་སྦེ་བཞག་ད། བི་འདི་ཧེ་ཀར་སི་ཀེ་མར་སྦེ་བཞག་ད། སི་འདི་ཨེ་ཀའུནཊ་ཧོལ་ཌར་སྦེ་བཞག་ད། ད་ཨ་ནི་བི་འདི་གིས་སི་འདི་ལུ་སླབ་མས། ཁྱོད་ལོ་ཊ་རི་ཐོབ་ཆི་ནུག། ལོ་ཊ་རི་ཐོབ་ཆི་ནུག། ཁྱོད་ཏི་རུ་ཐོབ་པས། ཁྱོད་ཨེ་ཀའུནཊ་ནམ་བར་གནང་ཟེར། ཁྱོད་ལུ་ད་ཏི་རུ་ཐོབ་པས། ཏི་རུ་འབུམ་ཨ་ནེ་སྦེ་ཐོབ་པས། ཨ་ནེ་སྦེ་ཐོབ་ཆི་ནུག། ཁྱོད་ཀྱི་ཨེ་ཀའུནཊ་ནམ་བར་གནང་ཟེར། དེ་ལས་སི་ཨའི་ཌི་ནམ་བར་གནང་ཟེར། དེ་ལས་ཁོང་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གི་ཨོ་ཊི་པི་ཇེ་ནེ་རེཊ་འབད་བཅུག། ད་ཨོ་ཊི་པི་འདི་ཇེ་ནེ་རེཊ་ཁྱོད་ཨེ་ཀའུནཊ་ནང་ངེའི་ཨེ་ཀའུནཊ་ནང་འབདཝ་ཅིག་ད་ང་ཨོ་ཊི་པི་འདི་ང་ལུ་བཏང་ཟེརཝ་ཅིག། ད་ཁྱོད་སི་ཀེ་མར་དང་ཧེ་ཀར་འདི་གིས་ང་གི་སི་ཨའི་ཌི་ཨེ་ཀའུནཊ་ནམ་བར་ཨོ་ཊི་པི་འདི་ཁྱོད་ལུ་བྱིན་ད་ཞིནམ་ལས་ང་གིས་འདི་ད་ཁྱོད་ལས་ཏི་རུ་ཐོབ་ནི་ཨིན་མས་ཟེར་མནོ་སྟེ་གི་སྦེ་ཨིན་མས། རེ་བ་བསྐྱེད་དེ་གི་སྦེ། ད་བྱིན་ར་བྱིན་ནི་ཨིན་མས། ཐོབ་ར་ཐོབ་ནི་ཨིན་མས་མནོ་སྟེ་གི་སྦེ། ད་ཁྱོད་ཀྱིས་ཨ་ནི་འདི་ལེན་ཚརཝ་ཅིག་ཁྱོད་ཀྱིས་ཧེཀ་འབད་སི་ཀེམ་འབད་སྦེ་ངེ་གི་ཨེ་ཀའུནཊ་ནང་ན་འཛུལ་ཚུགས་པས། ནང་ན་འཛུལ་ཚུགས་པས་ད་ང་། ཁྱོད་ཀྱིས་ངེའི་ཨེ་ཀའུནཊ་ནང་འཛུལ་ཨེ་བི་སི་ཐུགས་ཁར་བསྣམ་དགོ་མས་ལགས། ངེའི་ཨེ་ཀའུནཊ་ནང་ན་འཛུལ་ཚུགས་པས། ད་ཡ་ཀྲིཔ་ཊོ་ཀ་རེན་སི་ཀྲིཔ་ཊོ་གི་སི་ཀེམ་འབད་མི་འདི་དང་ཀ་རེན་སི་སི་ཀེམ་འབད་མི་འདི་ག་ཅི་འབདཝ་ཨིན། ཁོ་གིས་ཀྲིཔ་ཊོ་འདི་ཁྱོད་ལུ་བཙོང་། ཀྲིཔ་ཊོ་ཀ་རེན་སི་ཀྲིཔ་ཊོ་འདི་བིཊ་ཀོའིན་འདི་ཚུ་ཁྱོད་ལུ་བཙོང་། ཁྱོད་ལུ་བཙོངམ་ད་ལུ་ནཱ་ཁྱོད་ཁོ་ལུ་འདི་ཁྱོད་ཀྱིས་ཌོ་ལར་ནང་སྦེ་བྱིན་དགོ། ད་ཌོ་ལར་ཀྲིཔ་ཊོ་ཀ་རེན་སི་གི་ཌོ་ལར་འབུམ་ལྔ་འབད་བ་ཅིན་འབུམ་ལྔ་ཨིན་མས། ད་ཁྱོད་འབུམ་ལྔ་ཏི་རུ་བཏང་ཟེརཝ་ཅིག་ཁྱོད་ཀྱིས་ངེ་གི་ནང་ངེའི་སི་གི་ཨེ་ཀའུནཊ་ནང་ན་འཛུལ་སྦེ་ང་གིས་ཧེཀ་འབད་དེ་གི་སྦེ་ངེ་གི་ཏི་རུ་འདི་ཁོ་ལུ་ཊཱནསི་ཕར་འབད་འགྱོ། ལགས། ཨ་ནི་འབྲུག་པའི་མི་འདི་ལུ། འབྲུག་པའི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཧེ་ཀར་འདི་ལུ། དེ་ལས་ཨ་ནི་མི་འདི་གིས་ཌོ་ལར་ལུ་བསྒྱུར་ཏེ་གི་སྦེ་ཕར་རོགས་ཧེ་ཀར་འདི་ལུ་བྱིན། ཧ་གོ་ཡི་ག་ལགས། ལགས། སི་ཀེམ་ད་སི་ཀེམ་འབད་ཐངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ། དེ་ལས་ནཱ་ཕར་བིཛ་ནེསི་རྐྱབ་མི་འདི་མི་འདི་བིཛ་ནེསི་འབད་མི་འདི་ཨིན་མས། ཀྲིཔ་ཊོ་དང་ཀ་རེན་སི་ཨེགསི་ཅེནཇ་གི། ཧེ་ཀར་འདི་ཁྱོད་ཨིན་མས། ད་ངེ་གི་ཏི་རུ་འདི་ཨརཝ་རྐུ་འབག་ཡར་སོ་ཡི། ད་བིག་ཊིམ་འདི་ང་སྦེ་ཡར་སོ་ཡི། ལགས། ད་ང་འགྱོཝ་ད་ལུ་ང་གིས་ནཱ་ལུ་ཀོམ་པི་ལེན་འབདཝ་མས། པུ་ལིསི་ལུ། པུ་ལིསི་ལུ་ཀོམ་པི་ལེན་འབད་དེ་གི་སྦེ་ང་ལས་ད་ག་ཏེ་ལས་འཚོལ་ནི་ག་དེ་སྦེ་འཚོལ་ནི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་སྦེ་ཨིན། ད་ཧེ་མ་2024ལུ་ར་156དེ་ཅིག་ཀེསི་བྱུང་ནུག་ལགས་སི་ཀེམ་གྱི། ལགས། དེ་ནང་ལས་ཀ་རོར་གཉིས་དང་འབུམ་45དེ་ཅིག་ཏི་རུ་སི་ཀེམ་འབད་ད་ནུག་ལགས། ལགས། དེ་ནང་ལས་ང་བཅས་ཀྱིས་འབུམ་95དེ་ཅིག་ཐོབ་སྟེ་གི་སྦེ་བྱིན་ཡི་ལགས་མི་སེར་ལུ། ད་རིས་2025ལུ་འབདཝ་ད་ལུ་ཡོདཔ་ཅིག་རྩོད་གཞི་སི་ཀེམ་གྱི་17ཐོན་ནུག་ལགས། 17ནང་ལས་ཏི་རུ་འབུམ་12དང་སྟོང་ཕྲག་70ལྷགཔ་ཅིག་མས། དེ་ནང་ལས་ང་བཅས་ཀྱིས་འབུམ་དགུ་དང་སྟོང་ཕྲག་99དེ་ཅིག་ལོག་སྟེ་གི་སྦེ་ཐོབ་སྟེ་གི་སྦེ་བྱིན་ཡི་ཟེར་ཞུ་ནི་སྦེ། ད་འདི་ཚུ་ང་བཅས་ཀྱི་ཀེསི་རྩོད་གཞི་འདི་ང་བཅས་འོངམ་འོང་ས་ཡོད། འོངམ་འོང་ས་ཡོདཔ་ད་ལུ་ང་བཅས་ཀྱིས་འབད་ཚུགས་མི་འདི་ཚུ་ད་འབདཝ་འབད་ས་ཡོད། རྒྱབ་སྐྱོར་འབད་དེ་གི་སྦེ་ཞབས་ཏོག་ཕུལ་ས་ཡོད། ད་མི་སེར་གྱིས་འབད་བ་ཅིན་ད་རྩོད་གཞི་འདི་དེ་སྦེ་ཐོནམ་མས། པུ་ལིསི་འདི་ཚུ་གིས་ ད་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་འབད་དོ་ཡོདཔ་ཨིན་ན་ཐོབ་དོ་ག་མ་ཐོབ་དོ་ག་ཐུགས་ཞིབ་གནང་སྟེ་འོང་། ཏེ་འདི་དཔེ་ཅིག་སྦེ་ཞུ་ད་པས། ང་བཅས་ཀྱིས་འབད་ཚུགསཔ་འདི་ང་བཅས་ཀྱིས་འབད་དེ་གི་སྦེ་ཕྱག་ཞུ་དོ། ཏེ་འབད་མ་ཚུགས་མི་ལེ་ཤ་འདུག། ཨོན་ལའིན་སི་ཀེམ་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། ང་བཅས་ནང་གི་མི་ཡང་འདུག། ཕྱི་གི་མི་ཡང་འདུག། སྦོམ་འབད་མི་ཕྱི་གི་མི་ཨིན་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་འདུག། དཀའ་ངལ་སྦོམ་ཡོདཔ་ད་ལུ་ད་ང་བཅས་མི་སེར་རེ་རེ་བཞིན་དུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གི་སྦེ་རང་གིས་རང་འགན་ཁུར་འབག་སྟེ་གི་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཏི་རུ་མ་དགོ་མི་ག་ཡོད། ཏི་རུ་སྟོང་པ་སྦེ་བྱིན་མི་ག་ཡོད་ཟེར་མི་འདི་དྲི་བ་འདི་རང་གིས་རང་ལུ་དྲི་དགོ་པས་ལགས། ད་ང་ལུ་ཁྱོད་ཀྱིས་སྟོང་ཕྲག་འབུམ་ལྔ་བཙུགས་ད་ང་འབུམ་བཅུ་ཐམ་བཟོ་བྱིན་གེ་ཟེར། ཁྱོད་ཀྱིས་འདི་ང་མནོ་བསམ་བཏང་དགོ་པས་ལགས། ཝེ་ཁོ་ག་ཨིན་ན། ཁོ་གིས་ག་དེ་སྦེ་བཟོ་བྱིན་ནི་ཨིན་ན། ག་དེ་སྦེ་བཟོ་བྱིན་ཚུགས་ག། ཏི་རུ་དེ་མི་བཟོ་སྟེ་བྱིན་ཚུགས་མི་ཡོདཔ་ཨིན་ན། ཐད་རི་བ་རི་བྱིན་ཚུགས་ག། ཏི་རུ་སྟོང་པ་སྦེ་བྱིན་མི་ག་ཡོདཔ་ལགས། དགོ་པ་བྱིན་མི་ཡོད་ན་ག་ཡང་དགོ་མི་ཙང་ཙང་ཨིན། བྱིན་མི་ག་ཡོད། དྲི་བ་འདི་རང་གིས་རང་ལུ་དྲི་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། ད་མི་མགུ་མེད་མི་མཇུག་མེད་མི་མགོ་མ་ཤེས་མི་དྲི་མ་ཤེས་མི་མི་འདི་གིས་ད་ང་ཁྱོད་ལུ་ཨ་ནི་སྦེ་བཟོ་བྱིན་གེ་ཨ་ནི་སྦེ་བཟོ་བྱིན་གེ་ཟེར་མགུ་སྐོར་རྐྱབ་ཅི་རྐྱབ་ཅི་འབད་བའི་སྒང་ལས་ཏེ་འདི་གིས་མགུ་བྱིན་ནི་ཚུད་པའི་སྒང་ལས་འདི་ག་ལུ་སླབ་ནི་ལགས། ག་གི་འགན་ཁུར་འདུག་ཟེར་སླབ་ནི། སི་ཀེ་མར་འདི་ལུ་སླབ་ནི་ཨིན་ན། སི་ཀེ་མར་འདི་གིས་མགུ་སྐོར་རྐྱབ་སྟེ་གི་སྦེ་མགུ་སྐོར་ནང་ཚུད་མི་མི་འདི་ལུ་སླབ་ནི་ཨིན་ན། ག་ལུ་སླབ་ནི་ཨིན་ན། ཏེ་ཨ་ནི་ཐུགས་ཞིབ་གནང་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཨོན་ལའིན་སི་ཀེམ་འདི་ནང་ལུ་རྩ་དང་སྤུ་ལས་མི་ལུ་ཆ་བཞག་མ་ད་བདེན་འཛིན་རིག་མ་ད། མི་ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་འདུག། ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་ག་ར་ད་གནས་སྟངས་དང་འཁྲིལ་ཏེ་གི་སྦེ་ཏི་རུ་ཕྱམ་ཕྱིམ་ཅིག་བཟོ་ཟ་ད་གེ་འབད་ད་གེ་བཞུགས་ཆེ་གེ་ཟེར་མི་ཙང་ཙང་མ་གཏོགས་ཅིག་ཏེ་སྟོང་པ་སྦེ་ཐོབ་མི་དང་སྟོང་པ་སྦེ་བྱིན་མི་ག་ཡང་མིན་འདུག། ཏེ་འདི་ཐུགས་ཁར་བསྣམས་ཏེ་གི་སྦེ་རང་གི་འགན་ཁུར་འདི་ཧྲིལ་བུམ་སྦེ་རང་གིས་འབག་སྟེ་གི་སྦེ་འདི་བཟུམ་གྱི་གནས་སྟངས་ནང་འཛུལ་མ་སོང་ཚུད་མ་སོང་ཟེར་ང་རའི་གི་ཁ་ཐུག་ལས་སྙན་ཞུ་འབད་ཡི་མི་སེར་ལུ་ལགས། ལགས་སོ། བཀའ་དྲིན་ཆེ་ལགས། མགུ་འབག་ཐབས་འཚོལ་བར་མ་འགྱོ་ཟེར་གྱི་ལམ་སྟོན་བསླབ་བྱ་ཕུལ་ཚུགས་པའི་གནངམ་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ཚུ་མ་པ་དེང་སང་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་འབདཝ་ད་ལུ་ཉེན་སྲུང་གི་ཐབས་ལམ་སྔོན་འགོག་གི་ཐབས་ཤེས་ཚུ་ཡང་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་ཕྱག་ལཱ་གནང་དོ། ལ་ལུ་ཅིག་ཏེ་འདི་ཏེ་སྔོན་འགོག་གི་ཕྱག་ལཱ་གནང་ཐབས་ཤེས་གནས་སྐབས་སྟོན་མི་ཚུ་གིས་དགའ་མ་ཚུགས་པར་ལཱ་ཁག་བཏང་དོ་ཟེར་ཏེ་བཅུད་བསྡུ་སྟེ་གི་སྦེ་གསུངམ་ཨིན་པས་ཟེར། གཅིག་འདི་ང་བཅས་མི་གིས་ར་ཧ་གོ་དགོ་མི་འདི་གུ་ར་འཕྲོ་ནེམ་སྟེ་གི་སྦེ་ཞུ་དགོ་ནི་མས་ཟེར། གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་འདུག་ག་ཟེར་མི་ཅིག་མ་པ་ད་ཅི་མཇུག་བསྡུ་ཁམས་ཅིག་ཁར་ལུ་དུམ་གྲ་ཅིག་གསུངས་ཏེ་འདི་གི་འཕྲོ་ནེམ་སྟེ་གི་སྦེ་ར་བཀའ་དྲིན་བསྐྱང་གནང་ཟེར། ད་མི་སྡེ་བརྡ་བརྒྱུད་འདི་ང་བཅས་མི་སེར་གྱི་རང་དབང་དབང་ཚད་ཨིན་མས་ལགས། མི་སེར་གྱི་དབང་ཚད་ཨིན་མས། ཧིའུ་མཱན་རའིཊ་ཨིན་མས། Freedom of speech ལོ། དེ་ལས་freedom of use ལོ། Freedom of use ཟེར། ད་ག་གིས་དེ་སྦེ་ཧ་གོཝ་མས། འདི་ཏན་ཏན་ཨིན། It's the right of everybody. ག་གིས་ར་འབད་རུང་ལག་ལེན་འཐབ་ཆོག། འབད་ཆོག་བཅའ་ཆོག། ང་བཅས་འདི་ལག་ལེན་འཐབ་དོ་ཟེར། དེ་འབདཝ་ད་ང་བཅས་ཀྱི་དབང་ཆ་ཨིན་ཟེར་མི་འདི་རྐྱངམ་ཅིག་ར་མི་སེར་གྱིས་དེ་སྦེ་མང་ཤོས་ཅིག་གིས་ར་དེ་སྦེ་ཐུགས་བཞེད་གནངམ་མས། དབང་ཆ་འདི་དང་གཅིག་ཁར་ལུ་འགན་ཁུར་ཅིག་ཡང་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་འདི་དབང་ཆ་འདི་ལག་ལེན་འཐབ་དགོ། འགན་ཁུར་འདི་ཡང་ཧྲིལ་བུམ་སྦེ་ལག་ལེན་འཐབ་དགོ་ཟེར་ཞུ་ནི། འགན་ཁུར་འདི་རང་གིས་འབག་དགོ། ད་ང་བཅས་ནང་ལུ་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་བལྟ་མི་འདི་ཁྲིམས་འགལ་གྱི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། སྨྱོ་རྫས་ཀྱི་བྱ་བ་ངན་པ་གི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། ང་བཅས་རའི་གི་མི་གཅིག་གིས་གཅིག་ལུ་ལོ་རྒྱུས་འདྲཝ་མ་འདྲཝ་སླབ་མ་ད་ཟེར་ཞུ་ནི། This is cyber bullying ཟེར་མས། ང་བཅས་རའི་གི་རྒྱལ་ཁབ་ང་བཅས་རའི་གི་ལས་ཁུངས་ལས་སྡེ་ལུ་ཕུ་ཡ་ཡི་ལོ་དོ་ཨ་ནི་ཚུ་ལུ་སླབ་མ་ད། རྩ་བ་གསུམ་གྱི་སྐོར་ལས་གསུང་མ་ད་ཟེར། རྩ་བ་གསུམ་གྱི་ལོ་རྒྱུས་འགྱོ་བའི་སྒང་ལས་ང་བཅས་རའི་གི་ནེ་ཤ་ནཱལ་སི་ཀུ་རི་ཊི་གུ་འགྱོ་ཡི་ལགས། ང་བཅས་རའི་གི་ཁྲིམས་ཡོད། ང་བཅས་རའི་གི་ལམ་ལུགས་ཡོད། ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གི་འབད་ནི་གི་ང་བཅས་འགན་ཁུར་མས། ང་བཅས་འབད་ར་འབད་འོང་། མ་འབད་བ་འདི་ང་བཅས་ཀྱི་ཞག་པ་འདི་ཏེ་ཞག་སུ་ས་གོ་ཡང་མིན་འདུག། ཏེ་འདི་བཟུམ་སྦེ་སྟབས་བདེཝ་མ་བདེཝ་བཟོ་མི་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི་འདི་ང་བཅས་འགན་ཁུར་ཨིན་མས། ང་བཅས་སེལ་ར་སེལ་འོང་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་སྦེ་ལཱ་བྱ་བ་ངན་པ་འབད་མི་འདི་ཚུ་གིས་ཏེ་འདི་ཨ་ཙི་མནོ་བསམ་ཐེབས་ཅིག་བཏང་སྟེ་གི་སྦེ་འགན་ཁུར་འབག་སྟེ་གི་སྦེ་ལཱ་འབད་དགོ་པས་ཟེར་ཞུ་ནི། ང་གི་དབང་ཆ་ཨིན་ཟེརཝ་ད་ལུ་ཏེ་དབང་ཆ་འདི་ག་ཐོབ་གུ་ཐོབ་སྦེ་ལག་ལེན་འཐབ་ནི་ཨིན་ན་ལགས། དབང་ཆ་འདི་ཏེ་དོན་དག་ཡོདཔ་དང་འཁྲིལ་ཏེ་གི་སྦེ་ལག་ལེན་འཐབ། འགན་ཁུར་འདི་ཡང་འབག་སྟེ་གི་སྦེ་ཏེ་མནོ་བསམ་བཏང་ཡི་བཏང་ཡི་ལག་ལེན་འཐབ་འབད་བ་ཅིན་དྲག་ནི། ཏེ་འདི་མེན་པར་སྦེ་མི་ལ་ལུ་ཅིག་གིས་ ཁྱོད་དང་ང་འབདཝ་འདྲཝ་ཅིག་ང་ཁྱོད་ཀྱི་སྐོར་ལས་སླབ། ཁྱོད་ང་གི་སྐོར་ལས་སླབ། ཁྱོད་ངེའི་སྐོར་ལས་ཁ་བཏང་། ང་ཁྱོད་སྐོར་ལས་ཁ་བཏང་། ཁྱོད་ཁྱོད་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། ང་ང་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། བསྡུ་བསྡུ་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐོར་ལས་ཁ་བཏང་། རྩ་བ་གསུམ་གྱི་སྐོར་ལས་ཁ་བཏང་། ཏེ་དེ་སྦེ་འབད་ནི་ཨིན་ན། ཏེ་མི་ངོ་མ་ཐོན་ཏེ་གི་སྦེ་སླབ་ནི་ཡོད་པ་ཅིན་ར་ང་བཅས་ར་གི་ད་སོ་ཤལ་མི་ཌི་ཡ་ནང་ལུ་ཊིཀ་ཊོ་ཀརསི་ཨིན་ཕུ་ཨེན་སརསི་ཏེ་གནམ་མེད་ས་མེད་རུང་ཨ་ནི་བཟུམ་ལེ་ཤ་འདུག། ཏེ་རེ་རེ་གཉིས་གཉིས་འདུག་རུང་ཕོ་མོ་ངོ་མ་སྦེ་ཐོན་ཏེ་གི་སྦེ་སླབ་མི། ནེ་རང་སྦེ་ཟེར་ཞུ་ནི་འདི་ཚུ་ལུ། ལ་ལུ་རྫུན་མ་སྦེ་ཐོན་ཏེ་གི་སྦེ་ཨེ་ནོ་ནི་མཱས་ཟེར་སླབ་མས། རྫུན་མ་ཐོན་ཏེ་གི་སྦེ་ག་ཨིན་ན་འགོ་མ་ཤེས་པར་ཐོན་ཏེ་གི་སྦེ་སླབ་མི་འདུག། རྒྱལ་ཁབ་ལུ་ཕན་པའི་གི་ལོ་རྒྱུས་འབདཝ་འདྲཝ་ཅིག་འབད་བ་ཅིན་ཡིབ་སྟེ་གི་སྦེ་སླབ་དགོཔ་ག་ཅི་ཡོདཔ་སྨོ། གདོང་ཁར་ཐོན་ཏེ་གི་སྦེ་སླབ། རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་རྒྱལ་ཁབ་ལྕོགས་གྲུབ་བཟོ་ནི་གི་བློ་འབད་བ་ཅིན་གདོང་ཁར་ཐོན་ཏེ་གི་སྦེ་སླབ། ལྕོགས་གྲུབ་བཟོ་ནི་གི་རྩིས་རྐྱབ། ཡིབ་སྟེ་གི་སྦེ་ཁ་བཏང་དགོཔ་ག་ཅི་ཡོདཔ་སྨོ། ལགས། འདི་ལུ་དོགས་པ་ཅིག་འདུག་མེན་ན་ལགས། ཏེ་དེ་སྦེ་འདི་ཟེར་ནི་མི་འོང་ཟེར་ཞུ་དེ་སྦེ། འདི་གིས་འདི་ང་བཅས་ར་མི་སྡེ་ནང་ལུ་འཁྲུག་པ་སློང་ནི་མ་གཏོགས་ཅིག་ཕན་པ་ག་ལུ་འདུག། ཕན་པ་ག་ལུ་ཡང་མིན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་རང་གི་དབང་ཆ་ཟེར་མི་འདི་ལེན་ཟེར་ཞུ་ནི་སྦེ། འདི་འབདཝ་ད་རང་གི་འགན་ཁུར་ཅིག་ཡོད། འགན་ཁུར་འདི་ཡང་ཧྲིལ་བུམ་སྦེ་འབག་སྟེ་གི་སྦེ་འཁྲུག་པ་སློང་མ་ད་ཟེར་ཞུ་ནི། ཏེ་ཨ་ནི་ང་བཅས་ཀྱིས་ཐུགས་ཁར་བསྣམས་ཏེ་གི་སྦེ་རེ་རེ་བཞིན་དུ་གི་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གི་སྦེ་གཟིགས་ཏེ་གི་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བཟུམ་སྟབས་མ་བདེཝ་འདི་ཐོན་དགོཔ་ར་མིན་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་སི་ཁོང་སི་རྐྱབ་སྟེ་གི་སྦེ་ར་བཀའ་དྲིན་བསྐྱངས་ཡི་ཟེར། གཅིག་འདི་རྒྱལ་གཞུང་འབྲུག་གི་འགག་སྡེ་གིས་འགན་ཁུར་བསྣམས་ཏེ་གི་ཕྱག་ལཱ་མཛད་མཛདཔ་མས་ལགས། ད་ཨ་ནི་བཟུམ་མའི་གི་གནས་སྟངས་ག་བཟུམ་ཅིག་ཤར་ཏེ་འབད་རུང་ཁྲིམས་འགལ་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་ཏེ་གི་སྦེ་འབད་རུང་འགན་ཁུར་ཁ་བ་ཧྲིལ་བ་འབག་རྩ་བ་གསུམ་ལུ་ཕྱག་ཕྱི་ཞབས་ཏོག་འགྱོ་མི་འདི་རྒྱལ་གཞུང་འབྲུག་གི་འགག་སྡེ་འབདཝ་ལས་བརྟེན་ཏེ་གི་སྦེ་འདི་ཚུ་ནང་ལུ་སྔོན་འགོག་གི་ཐབས་ཤེས་གནས་སྐབས་དེ་ལས་བཀག་དམ་གྱི་གནས་སྐབས་ཚུ་བཏོན་འབདཝ་ད་ལུ་བཏོན་ཚུགསཔ་ག་དེ་སྦེ་འདུག་ག། བཏོན་མ་ཚུགས་པར་རྒྱལ་གཞུང་འབྲུག་གི་འགག་སྡེ་གིས་འབད་མ་ཚུགས་པའི་གི་གདོང་ལེན་ཚུ་ཡང་ག་ཅི་ར་ཤར་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ལུ་ད་ལྟོ་གདོང་ལེན་ཟེར་རུང་ར་ད་ང་བཅས་ཀྱིས་འདི་ང་བཅས་རའི་གི་འགན་ཁུར་དང་འཁྲིལ་ཏེ་གི་སྦེ་ང་བཅས་རའི་གི་འགན་ཁུར་འབག་སྟེ་གི་སྦེ་ང་བཅས་རའི་གི་རོགས་ལས་ཁུངས་དང་ལས་སྡེ་འགན་ཁག་ཅན་གྱི་འགན་ཁུར་ལས་ཁུངས་དང་ལས་སྡེ་འདི་ཚུ་དང་མཉམ་འབྲེལ་གྱི་ཐོག་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་རའི་གི་ཨིན་མི་འདི་ཚུ་ང་བཅས་ར་གིས་ར་འབག། ང་བཅས་ར་གི་མེན་མི་འདི་ཚུ་བསྟུན་གྲོས་ཀྱི་ཐོག་ལས་བསྟུན་གྲོས་རྐྱབ་སྟེ་གི་སྦེ་རབ་རུབ་བཏང་སྟེ་གི་སྦེ་འབད་ནི་གི་རྩིས་ར་རྐྱབ་དོ་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱི་གདོང་ལེན་ཟེར་རུང་ར་ད་ང་བཅས་ཀྱི་སི་ཀེམ་གྱི་སྐོར་ལས་ཨོན་ལའིན་སི་ཀེམ་གྱི་སྐོར་ལས་ད་རི་པོརཊ་འདི་ཚུ་ལྷོད་པའི་སྒང་ལས་རི་པོརཊ་འདི་ཚུ་ལྷོདཔ་ད་ལུ་ད་མི་སེར་གྱིས་དོགས་པ་ཟཝ་མས། ད་ཁྲིམས་སྲུང་གིས་འབད་མི་བཏུབ་པས། ཁྲིམས་སྲུང་གིས་རྒྱབ་སྐྱོར་མི་འབད། ཆ་རོགས་མི་འབད་ཟེར་བའི་གི་འདི་བཟུམ་སྦེ་ཐུགས་འཆར་གནམ་མེད་ས་མེད་སྐྱེ་འོང་མས། སྐྱེ་འོང་ལགས། མི་དཀའ་ངལ་ཐོན་པའི་སྒང་ལས་དཀའ་ངལ་སེལ་ས་འདི་ཁྲིམས་འགལ་དང་སྨྱོ་རྫས་ཀྱིས་འབད་བའི་སྒང་ལས་ང་བཅས་ར་ཨིན། ང་བཅས་ཀྱིས་སེལ་མ་བྱིན་ག་གིས་སེལ་བྱིན་ནི། ཏེ་འདི་ཐུགས་འཆར་དེ་སྦེ་སྐྱེ་འོང་མས། འདི་ཐུགས་འཆར་སྐྱེ་བ་དང་གཅིག་ཁར་ལུ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས་ཟེར་ཞུ་ནི། འདི་འབད་ཚུགས་པའི་ལཱ་ཅིག་མས་ག། འབད་མ་ཚུགས་པའི་ལཱ་ཅིག་མས་ག། འབད་ཚུགས་ནི་འདི་ང་བཅས་སེམས་དགའ་ཡི། བསམ་པ་རྫོགས་པའི་ཀམ་པི་ལེན་ཏེ་མི་སེར་སྙན་ཞུ་འབད་མི་ཡང་སེམས་དགའ་སྟེ་འོང་། ང་བཅས་སེམས་དགའ། མ་འབད་བར་རྒྱབ་ཁར་བཅུག་བཞགཔ་རྩ་དང་སྤུ་ལས་མེད། ཨོན་ལའིན་ནང་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། མི་མི་མཐོང་པས། ཏེ་དེ་ལས་ད་ལྟོ་མགུ་སྐོར་རྐྱབ་སྦེ་ད་ལྟོ་ར་ག་སོ་གུ་སོ་མེདཔ་ཡར་སོཔ་མས། ག་ཏེ་ལས་འཚོལ་ནི་སྨོ། གུ་ཏེ་ལས་འཚོལ་ནི་སྨོ། ར་འདི་ལེགས་ཤོམ་སྦེ་ཐུགས་བཞེད་གནང་དགོ་པས་ཟེར་མི་འདི་ཨ་ནི། ར་འདི་ཐུགས་བཞེད་གནང་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་སྦེ་བྱ་སྟབས་འདི་བདེཝ་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི། ད་འདི་ང་རའི་གི་བསམ་འཆར་ཨིན། ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ཀྱི་ང་བཅས་སྙན་ཞུ་ཨིན། ང་བཅས་མི་སེར་ལུ་ལེགས་ཤོམ་སྦེ་ཐུགས་བཞེད་གནང་ཟེར་ཞུ་ནི། ལགས་བཀའ་དྲིན་ཆེ། རང་གིས་ར་ཕྱི་གསལ་ནང་གསལ་རྐྱབ་སྟེ་བཏུབ་མ་བཏུབ་རུང་མ་རུང་ག་ཅི་ཨིན་ན་རང་གིས་ར་དྲན་པ་བཟུང་སྟེ་གི་སྦེ་ཕྱག་ལཱ་གནང་དགོ་ཟེར་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ལགས། ཅིག་ད་གློག་ཐོག་གི་འདི་ཨེམ་ཅིག་སྦེ་བཞག་སྦེ་ཞུ། སྣུམ་འཁོར་ཐུག་རྐྱེན་གྱི་འདི་ཅིག་ཞུ་དགོ་ནི་མས་ཟེར། ད་སྣུམ་འཁོར་ཐུག་རྐྱེན་ལས་བརྟེན་ཏེ་འཕྲལ་ཁམས་ཅིག་ཁར་ལུ་ཏེ་མི་གི་ཚེ་སྲོག་ལུ་ཡང་ཉེན་ཁ་ལེ་ཤ་བྱུང་ཡི་ཟེར། ད་སྤྱིར་བཏང་སྦེ་བཞག་སྦེ་སྣུམ་འཁོར་ཐུག་རྐྱེན་ནད་སོན་ཟེར་ར་ག་ཅི་ལས་བརྟེན་ཏེ་གི་སྦེ་བྱུངམ་ཨིན་ན་ཟེར། ལ་ལུ་གིས་ཚ་ཁ་ཚུདཔ་དང་མ་ཚུདཔ་གི་ལོ་རྒྱུས་སླབ་དགོཔ་མིན་འདུག་ལགས། ཐུག་རྐྱེན་བྱུང་དགོ་མི་གི་གནད་དོན་ཅིག། ད་ཅི་ང་ད་ལྟོ་ང་ཐུག་རྐྱེན་གུ་མ་འགྱོ་བའི་ཧེ་མ་ལས་ངེའི་ཁ་ཐུག་ལས་སྦེ་ད་ཊིཀ་ཊོག་གི་ཁ་ཐུག་ལས་སྦེ་དུམ་གྲ་ཅིག་ད་རུང་དུམ་གྲ་ཅིག་ཞུ་གེ་ལགས། དུམ་གྲ་ཅིག་ཞུ་གེ། ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཊིཀ་ཊོག་གི་ཊིཀ་ཊོག་ནང་ལུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོནམ་མས། ང་བཅས་རའི་གི་ནཱ་རྒྱལ་ཁབ་ནང་ཡང་ཐོནམ་མས། ཕྱི་གི་རྒྱལ་ཁབ་ལས་ཡང་ཐོནམ་མས། ཕྱི་གི་མི་ཨིནམ་མེནམ་འདི་ཚུ་གིས་ཡང་སླབ་མས། ང་བཅས་རའི་གི་མི་འདི་ཚུ་གིས་ཨིནམ་ཡང་སླབ་མས། མེནམ་ཡང་སླབ་མས། ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། རང་དབང་དབང་ཆ་ཨིན། Freedom of expression ཨིན། ཏེ་འདི་ལུ་ང་བཅས་ག་ཡང་ཞུ་ནི་མེད་ཟེར་སླབ་ཨིན། འདི་འབདཝ་ད་ང་བཅས་འབྲུག་པའི་གི་མི་ང་བཅས་ར་འབྲུག་པའི་གི་མི་ཏེ་ཕྱི་གི་རྒྱལ་ཁབ་ཀྱི་མི་གིས་སྟབས་བདེཝ་མ་བདེཝ་ལེ་ཤ་སླབ་མས། ཏེ་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ཀྱི་སྐོར་ལས་སླབ་པའི་སྒང་ལས་ང་བཅས་རའི་གི་མི་སེར་ལེ་ཤ་ཅིག་ར་འདུག། མ་དགའཝ་སྐྱེས་ཏེ་གི་སྦེ་འདི་དང་འཁྲིལ་ཏེ་གི་སྦེ་གདོང་ལེན་འབད་མི། ཏེ་འདི་གི་མཐུ་ཏུ་ག་ལྷོདཔ་ད་འདི་ང་རའི་ཁ་ཐུག་ལས་འདི་ད་འདི་གནམ་མེད་ས་མེད་གདོང་ལེན་ཅིག་འབད་དགོཔ་མིན་འདུག་ཟེར་མནོཝ་མས། ཏེ་རོགས་སླབ་མི་གིས་སླབ་སྟེ་ཉན་མི་གིས་ཉན་ཏེ་ང་བཅས་རའི་གི་འབྲུག་པའི་ཁ་ཐུག་ལས་ང་བཅས་ཏེ་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་མཇལཝ་མས། ག་ཅི་ཡང་མཇལཝ་མས། ག་ཡང་ར་མཇལཝ་མས། ང་བཅས་མཇལཝ་མཇལ་ས་ར་ང་བཅས་ད་འདི་ག་དེ་སྦེ་འབད་དོ་ག་དེ་སྦེ་འབད་དོ་ཏེ་གནས་སྟངས་འདི་ཚུ་ཧ་གོ་དགོཔ་འདི་ཁག་ཆེ། ལངས་རྒྱུ་ལུ་འགན་ཁུར་འདི་ང་བཅས་གུ་ཕོག་དོ་བ། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་ནང་ན་གི་མི་གིས་ཏེ་ཨིནམ་མེན་མི་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གི་ཞིབ་དཔྱད་རྐྱབ་སྟེ་འོང་སྨོ་ལགས། འདི་དང་འཁྲིལ་ཏེ་གི་ལོ་རྒྱུས་ཐོན་ཏེ་འོང་། ད་ཕྱི་གི་རྒྱལ་ཁབ་ཀྱི་མི་གིས་སླབ་འདྲཝ་ཅིག་འབད་བ་ཅིན་ཁོང་ར་ག་ཅི་སླབ་རུང་སླབ་གུ་ཅི་སླབ་རུང་སླབ་གཙང་བཏང་བཞག། ཁོང་གིས་དེ་སྦེ་སླབ་སྟེ་གི་སྦེ་ང་བཅས་ལུ་གནོད་པ་ག་ཅི་བྱུང་དགོཔ་སྨོ། འདི་གིས་ང་བཅས་འདི་གནམ་མེད་ས་མེད་སྣང་དག་ལང་དགོཔ་མིན་འདུག་ཟེར་སླབ་ནི་སྦེ་གཙང་བཏང་བཞག། ཁུ་སིམ་སི་སྦེ། ཏེ་ག་ཅི་ང་བཅས་ཀྱིས་ཁོང་དང་ནམ་འདྲ་འདྲ་སྦེ་སླབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ཁོང་འདི་ཚུད་ར་འདི་ཚུདཔ་མས། ཏེ་འདི་ཚུད་མི་འདི་ཁོང་གི་སྲིད་བྱུས་འདི་མ་འདྲཝ་ཅིག་མས། ཁོང་གི་སྲིད་བྱུས་འདི་ང་བཅས་ཚུད་ནི་ཨིན་ན། ཁོང་གི་སྲིད་བྱུས་འདི་ཕར་གཙང་བཏང་བཞག་སྦེ་ང་བཅས་ར་སྲིད་བྱུས་འདི་ཏེ་ང་བཅས་ར་གི་སྲིད་བྱུས་འཁྲིལ་ཏེ་གི་སྦེ་ལཱ་འབད་ད་པ་ཅིན་འདི་གཙང་བཏང་བཞག་ད་ཟེར་སླབ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་འདི་ལུ་ཏེ་གནམ་མེད་ས་མེད་ཅིག་གདོང་ལེན་མ་འབད་བར་སྦེ་ཏེ་བཞག་དགོཔ་འདི་ཁག་ཆེ། ད་མནོ་བསམ་ང་བཅས་ར་འབྲུག་པའི་མི་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་འདི་ད་ཁྱོད་དང་ང་གིས་འབག་ནི་གི་ལོ་རྒྱུས་ཨིན་མས། ཁྱོད་དང་ང་གིས་འབག་ནི་གི་ལོ་རྒྱུས་འབདཝ་ད་ལུ་འདི་འབདཝ་ད་ད་ཐརཌ་པར་སོན་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་རེ་ཐོན་པ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་འདི་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་སྣུམ་འཁོར་འཐུ་མཁན་གྱི་སྐོར་ལས་སྦེ་ཞུ་འདྲཝ་ཅིག་འབད་བ་ཅིན་སྣུམ་འཁོར་འཐུ་མཁན་འདི་ཡང་ང་རའི་ཁ་ཐུག་ལས་འདི་ཞུཝ་ད་དེ་སྦེ་ར་ཨིན་ལགས། ཞུ་ནི་ཟེར་རུང་ར་ད་སྣུམ་འཁོར་འཐུ་མཁན་འདི་ག་ཅི་ལས་བརྟེན་ཏེ་འཐུཝ་སྨོ། ཧེ་མ་ར་ལམ་གྱི་གནས་སྟངས་ལས་བརྟེན་ཏེ་གི་སྦེ་མས། གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་མས། མེ་ཀེ་ནི་ཀལ་ཌི་ཕེཀཊ་ལས་བརྟེན་ཏེ་གི་སྦེ་མས། ག་རི་གི་འཕྲུལ་ཆས་ཀྱི་ཌི་ཕེཀཊ་ལས་བརྟེན་ཏེ་གི་སྦེ། ཏེ་ལངས་རྒྱུ་འདི་ར་ཧིའུ་མེན་ཨེ་རར་ཟེར་སླབ་ཨིན། མི་གི་འཛོལ་བ་ལས་བརྟེན་ཏེ་གི་སྦེ། ད་ལམ་གྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། གནམ་གཤིས་གནས་སྟངས་ལས་བརྟེན་ཏེ་འབད་རུང་འདྲ། འཕྲུལ་ཆས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འདི་ཚུ་ག་ར་ག་གིས་སླབ་སྨོ། ག་གིས་སླབ་པ་ཡོདཔ་སྨོ། མི་འདི་གིས་སླབ་པ་ཡོདཔ་ཨིན་ལགས། དེད་གཡོགཔ་འདི་གིས་སླབ་པ། དེད་གཡོགཔ་འདི་གིས་ར་ང་ཨིན་པས་སྒྲིང་སྒྲིང་སྦེ་མནོ་བསམ་བཏང་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན། འབད་དཔ་འདྲཝ་ཅིག་འབད་བ་ཅིན་འཐུ་མཁན་ཐོན་དགོཔ་མེད་ཟེར་སླབ་ནི་སྦེ་ཨིན་ལགས། ལམ་གྱི་གནས་སྟངས་ཨིན་འདི་དང་འཁྲིལ་ཏེ་གི་སྦེ་ག་རི་བཏང་ནི། གནམ་གཤིས་གནས་སྟངས་ཡོད་པ་ཅིན་འདི་དང་འཁྲིལ་ཏེ་གི་སྦེ་ག་རི་བཏང་ནི། ག་རི་ཤུགས་ཚད་ལས་བརྒལ་བཏང་། དུག་ཚད་ལས་བརྒལ་འབག། མི་ཚད་ལས་བརྒལ་ཏེ་གི་སྦེ་འབགཔ་ད་ར་འཐུ་མཁན་དེ་ལས་བརྟེན་ཏེ་ཐོནམ་མས། ད་དེད་གཡོགཔ་ང་མ་སྒྲིང་པ་ཅིན་ང་གིས་ང་དང་གཅིག་ཁར་འགྱོ་མི་མི་འདི་ཚུ་གི་སྲོག་ལུ་ཉེན་ཁ་བསྐྱལ་དོ། འདི་བསྐྱལ་ནི་ཨིན་ན་ང་གིས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་མནོ་བསམ་བཏང་སྟེ་གི་སྦེ་དེད་གཡོགཔ་འདི་ཁག་ཆེ་ཤོས་འདི་ར་དེད་གཡོགཔ་འདི་མས། དེད་གཡོགཔ་འདི་ཨ་ཙི་སེམས་འདྲེན་དགོ་པས། ཏེ་དེ་ལས་དེད་གཡོགཔ་འདི་ག་དེ་སྦེ་དེད་གཡོགཔ་བྱུང་ཡི་ག། འདི་གི་ར་ཁུངས་འདི་ཧ་གོ་དགོ་པས། ཏེ་ང་བཅས་ཀྱིས་དེད་གཡོགཔ་གི་ལག་ཁྱེར་གནང་མི་འདི་ཚུ་ཐུགས་བསམ་ལེགས་ཤོམ་སྦེ་བཞེས་དགོ་པས། དེད་གཡོགཔ་གི་ལག་ཁྱེར་འདི་དེད་གཡོགཔ་འདི་སྒྲིང་སྒྲིང་ང་ཨིན་མ་བཏུབ་བཏུབ་སྦེ་འགྱོཝ་ད་ལུ་ལག་ཁྱེར་འདི་གནང་དགོཔ་འདི་ཁག་ཆེ། ཏེ་ཨ་ནི་ཐུགས་ཁར་བསྣམས་ཏེ་གི་སྦེ་ང་བཅས་ཀྱིས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཡར་ཁ་ལས་ཕར་རྩོད་རྐྱབ་སྡོད་ནི་མེན་པར་ནང་ན་འགྱོ་སྟེ་གི་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་ཁག་གཉིས་གཅིག་ཁར་སྦེ་ཞུ་དགོ་ནི་མས་ཟེར། མ་གཞི་རྒྱལ་གཞུང་འབྲུག་གི་འགག་སྡེ་གིས་ཁྲིམས་འགལ་གྱི་ལཱ་ཚུ་ནང་གདོང་ལེན་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གི་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་འདུག། ད་ལས་ཕར་ཡང་དེ་སྦེ་ར་གནང་དགོ་པས་ཟེར། དེ་སྦེ་གནང་དགོ་པ་ཅིན་འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་དང་མི་སྡེ་གི་རྒྱབ་སྐྱོར་ཅིག་ག་ཅི་དགོཔ་སྦེ་གཟིགསཔ་མས་ག་ཟེར། དེ་གུ་འཕྲོ་ནེམ་སྟེ་གི་སྦེ་ར་མཇུག་ར་ང་ར་གི་དྲི་བ་ནང་མ་ཚུད་པའི་གི་བསླབ་བྱ་དང་ལམ་སྟོན་ག་ཅི་ར་གནང་རུང་ཨ་ནི་ཁག་གཉིས་ནང་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་མི་འདི་ང་བཅས་ཀྱི་སི་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་མཐོ་རིམ་སློབ་གྲྭ་གི་ན་གཞོན་འདི་ཚུ་དེ་ལས་མི་སེར་འདི་ཚུ་ཕམ་འདི་ཚུ་ག་ར་ད་ང་བཅས་ཀྱི་མ་པ་ག་ཡང་ཤེས་མི་མཐོང་མི་ཙང་ཙང་ཨིན། ང་བཅས་ར་ཞབས་ཀྱིས་གསུངས་དོ་བཟུམ་སྦེ་ང་བཅས་ཀྱི་འབྲུག་པའི་མི་འདི་མཁས་ར་མཁས། གནམ་མེད་ས་མེད་ང་ཡོད་སྒྲིང་སྒྲིང་ཡོད། དེ་འབདཝ་ད་ག་དེམ་ཅིག་སྦེ་ཧ་མ་གོ་ཡི་ན་ང་ར་ཧ་མ་གོ་ཡི། ཏེ་ཧ་མ་གོ་ཡི་མནོ་སྟེ་གི་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ཏེ་ཧ་གོ་མི་མ་གོ་མི་འདི་ཡོད་ར་མེད། ཏེ་གོ་བ་བརྡ་སྤྲོད་སྤྲོད་མི་འདི་ང་བཅས་ཀྱིས་སྤྲོདཔ་ད་ལུ་ གོ་བ་བརྡ་སྤྲོད་འདི་ལེན་ཏེ་མི་སེར་གྱིས་ཧ་གོ་ཡི། ཨ་ལུ་བུ་ཚུ་འདི་ཚུ་གིས་ཧ་གོ་ཡི། གོ་བ་བརྡ་སྤྲོད་ལེན་ཏེ་ལེནམ་ད་ལུ་ད་འདི་གི་འབྲས་བུ་ཡང་ཐོན་ཏེ་འདི་གི་འབྲས་བུ་ཐོན་མི་འདི་ང་བཅས་ཀྱི་ཁྲིམས་འགལ་དང་སྨྱོ་རྫས་ཀྱི་འདི་ཚུ་ག་ར་མར་བབས་འགྱོ་དོ། འགྱོཝ་ད་ལུ་འདི་གོ་བ་བརྡ་སྤྲོད་ལེན་ཏེ་གི་སྦེ་གོ་བ་བརྡ་སྤྲོད་འདི་གིས་ཏེ་ཕན་མི་གི་ལཱ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་མི་སེར་གྱིས་ཨ་ནི་ཅོག་ར་འཐདཔ་སྦེ་ང་བཅས་ལུ་རོགས་རམ་འབད་ཆ་རོགས་འབད་དེ་རྒྱབ་སྐྱོར་འབད་གནང་པ་ཅིན་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ལས་ལྷག་སྟེ་གི་སྦེ་ང་བཅས་བཅུད་བཏོན་ཚུགས་ནི་མ་གཏོགས་ཅིག་ཏེ་འདི་གིས་འདི་སྟབས་མ་བདེཝ་ཐོན་དགོཔ་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ལས་ཨ་ནི་དང་གཅིག་ཁར་ལུ་ད་ང་རའི་གི་ཁ་ཐུག་ལས་ད་མི་སེར་ལུ་ཏེ་བསླབ་བྱ་ཟེར་རུང་ད་ང་བཅས་ན་གཞོན་བུ་ཚུ་བུམོ་འདི་ཚུ་གིས་ད་ལྟོ་ང་ར་གོ་བ་བརྡ་སྤྲོད་ལས་རིམ་ལེ་ཤ་ར་སྤེལ་ཡི། ན་གཞོན་བུ་ཚུ་བུམོ་ད་དེ་སྦེ་གཟིགས་བཞུགས་མི་འབད་རུང་མི་སེར་གཟིགས་བཞུགས་མི་འབད་རུང་ཁོང་གིས་མཁྱེན་ར་མཁྱེན། ད་ཁྱེད་ཀྱིས་རྒྱབ་སྐྱོར་ལེ་ཤ་སྦེ་ར་གནང་ཡི། གནམ་མེད་ས་མེད་ང་བཅས་ར་སེམས་དགའ་ཡི། ང་བཅས་ར་མི་སེར་ཅིག་འབདཝ་ལས་བརྟེན་ཏེ་གི་སྦེ་ཁྲིམས་སྲུང་ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་སེམས་དགའ་ཡི། ཏེ་འཕྲོ་མཐུད་དེ་གི་སྦེ་ར་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་ང་བཅས་རྒྱལ་ཁབ་འདི་ཞི་འཇམ་འདི་འབྲུག་རྒྱལ་བཞི་པ་གིས་ཞི་འཇམ་འདི་མ་བཏུབ་བཏུབ་སྦེ་བཙུགས་བཞག་ནུག། འདི་དང་འཕྲོ་མཐུད་དེ་གི་སྦེ་ད་ལྟོ་ཞབས་ཁོ་ར་གིས་གནམ་མེད་ས་མེད་ཕྱག་ལཱ་གནང་སྟེ་ཕྱག་ལཱ་ག་ཅི་ར་གནང་རུང་ང་བཅས་ར་རྒྱལ་ཁབ་དང་མི་སེར་རྒྱལ་ཁབ་དང་མི་སེར་གྱི་དོན་ལས་མས། ཏེ་འདི་གནང་མི་འདི་ཏེ་ང་བཅས་ག་ར་འགན་ཁག་འབག་སྟེ་གི་སྦེ་ལཱ་འབད་མི་ཨིན་མས། གཞུང་ཕྱག་ཞུ་མི་ཨིན་མས། ཏེ་ང་བཅས་རའི་འགན་ཁུར་འདི་ང་བཅས་ར་གི་འགན་ཁག་འཐུས་ཤོར་མེད་པར་རྩ་འགེངས་ཏེ་གི་སྦེ་འབད་དགོཔ་འདི་ཁག་ཆེ། ཏེ་མནོ་བསམ་ང་བཅས་ར་རེ་རེ་བཞིན་དུ་སྦེ་བཏང་དགོ་པས། བཏང་སྟེ་གི་སྦེ་ཏེ་ང་བཅས་ཀྱིས་ཞབས་ཏོག་ཞུ་དགོ་པས། ཏེ་ཞབས་ཏོག་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་རེ་རེ་བཞིན་དུ་སྦེ་གནམ་མེད་ས་མེད་གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་མ་ཚུགས་ལགས། ཨིན་དེ་གི་འབད་རུང་ང་ར་གི་དྲི་བ་དང་འཁྲིལ་འཁྲིལ་བའི་གི་ལན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་ཡང་མེད་ལགས། ནཱ་དམག་སྤྱི་པ་སངས་རྡོ་རྗེ་གིས་ཞུ་མི་འདི་རྒྱལ་གཞུང་འབྲུག་གི་འགག་སྡེ་གི་ངོ་ཚབ་སྦེ་ནཱ་བྱོན་ཏེ་གི་སྦེ་གསོལ་འདེབས་ལམ་སྟོན་བསླབ་བྱ་ཚུ་ལེ་ཤ་ཞུཝ་ཨིན་པས། སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་སེལ་ནི་འདི་རང་གི་ལག་པར་ར་ཡོདཔ་སྦེ་བཅུད་དེ་འདི་གསུངས་གནང་དེས་ཟེར། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་བྱོན་གནང་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཏི་རུ་དངུལ་ཀྲམ་160,000 སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཐྲི་སི་ཊར་ཧོ་ཊེལ་ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17749861དང་77354259 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལེ་བི་ས་ལུ་ 2.0 MLD Water Treatment Plant བཟོ་བཀོད་དང་བཀྲམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཨིནམ་ད་རིན་བསྡུར་གྱི་དོན་ལུ་སྔོན་འགྲོའི་ཞལ་འཛོམས་དེ་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་9དང་སྐར་མ་30ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ 17791936 དང་17927588 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་12པའི་29ལས་རང་ཟླ་དང་པའི་ཚེས་4ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་གནང་ཐོག་ལས་སྤུ་ན་ཁ་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་ནང་ལུ་དགེ་སློང་ཞལ་གྲངས་100ལྷགཔ་ཅིག་གིས་ལོ་ལྟར་རྒྱལ་ཁབ་ཀྱི་སྐུ་རིམ་རྒྱལ་བ་བྱམས་པའི་སྨོན་ལམ་འབུམ་ཐེར་ཐེངས་དྲུག་པ་ཚོགས་གནང་ནི་དང་བཀའ་དབང་ཡང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཕོ་མོ་ག་ར་གྲལ་གཏོགས་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་མདོར་བསྟན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་བཅུ་གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23 རང་ཟླ་12པའི་ཚེས་24 སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AIགིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཞིབ་གསལ་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། Kuzuzangpo, you're watching the English news segment of the BBS with me, Pupkam. In the headlines, Bhutan and Japan signed 7.8 billion ngultrum loan agreement for small hydropower projects. Three Indian nationals arrested in Paro over suspected smuggling of over 32 kilograms of heroin. And new fuel depot in Mongar expected to ensure uninterrupted supply for eastern and central Bhutan. Japan will provide an official development assistance loan of over 13.6 billion Japanese yen, or approximately 7.8 billion ngultrum, to support the construction of the 90 megawatt Jomuri and the 26 megawatt Drukbindu 1 and 2 small hydropower projects and transmission lines. Bhutan and Japan formalized this collaboration with the signing of an exchange of notes today. The agreement was signed by Bhutan's ambassador to Japan, V Namgyal, and Japan's ambassador to Bhutan, Keiichi Ono. The loan is aimed at addressing Bhutan's growing energy needs while strengthening bilateral ties. Three Indian men aged 50, 28 and 35 are currently in police custody in Paro for alleged heroin smuggling. The trio was intercepted by customs officials at Paro International Airport during routine checks, with over 32 kilograms of heroin seized on different occasions. Lab tests have confirmed the contraband. Sources said the consignments were collected from Laos, headed to Indian capital Delhi. In the first case, a 50-year-old man traveling alone from Bangkok to India via Paro Airport was apprehended in December with 4.6 kg of heroin. In January, a 28-year-old man was caught with more than 9 kg of the drug. And in the most recent case, on February 8th, a 35-year-old man traveling with his wife and 5-year-old daughter was found carrying 17 kg of heroin. His wife and child were released after confirming their lack of involvement. Police have forwarded these cases to the office of the Attorney General. Sources say a well-organized trafficking network seemed to be operating through Laos, Vietnam, Bangkok, Paro, and Delhi. The detained individuals were suspected to be carriers recruited through social media by their employers. Sources said this reflects the sophisticated nature of the operation. The smuggling method was consistent across the case. The drugs were laminated in plastic and hidden in coffee and chocolate packets. According to sources, it would usually be a woman supplying the packages in Laos before the carriers embarked on their journeys. Sources said the carriers, whose expenses were covered by the handlers, were unaware of the contents. The traffickers allegedly used the same online platform to book hotels in Phuentsholing and Paro. BBS learned that few hotel owners in Phuentsholing and Paro are also being investigated. Authorities suspect that individuals in economic distress were targeted for recruitment. Some similar suspects are believed to have already crossed borders. The seized contraband is valued at 5,000 to 10,000 ngultrum per gram, making the total seizure worth millions. For Namgyal Wangchuck in Paro, Tashi Dekar, BBS News. As the country embraces digital payments, the financial sector is evolving gradually. According to the central bank's quarterly payment system report, the last quarter of last year saw a sharp rise in QR code transactions, while traditional banking methods continue to decline. According to the report, QR code transactions surged by almost 22%, reaching nearly 33 million transactions valued at approximately 33 billion ngultrum compared to the same period in 2023. According to the report, the volume and value of QR code transactions consistently increased from 2021 to 2024. In the fourth quarter of 2021, transactions stood at approximately 13 million, amounting to around 13 billion ngultrum. By the same period in 2022, both volume and value increased to nearly 20 million transactions worth about 18 billion ngultrum. The upward trend continued in 2023, with the transaction volume reaching over 27 million, valued at approximately 25 billion ngultrum. By the fourth quarter of 2024, transactions surged further to about 33 million, with the total value climbing to nearly 33 billion ngultrum. According to the central bank, this reflects the rising popularity of QR code payments, potentially driven by technological advancements and a growing preference for cashless transactions. Thimphu recorded the highest number of QR merchant registrations at around 5,100, followed by Sarpang with about 650 merchants. Gasa recorded the lowest with only two. Meanwhile, card payments, which include cash withdrawals and transactions made at ATM terminals, declined. 2021 recorded around 824,000 ATM transactions, which dropped to about 609,000 in 2022. The transaction volume further decreased to about 355,000 in fourth quarter of 2024, down from approximately 559,000 in 2023, which is about a 36% decrease, indicating that fewer people are using cash for payments. Additionally, mobile banking continues to dominate digital transactions, accounting for about 50% of domestic payments, followed by QR code payments. For Kinley Bidha, Deki Lhazom for BBS News. The Competition and Consumer Affairs Authority, CCAA, received nearly 129 complaints in 2023-2024 financial year. The complaints were related to inflated prices, defective goods, and deceptive sales practices. According to the authority's annual report, the office had imposed fines totaling 1.2 million ngultrum and had shut down some businesses. Of the 129 complaints received, more than half were related to breaches of terms and conditions by businesses. Complaints about unethical business practices followed, accounting for 19% of the total. Price misrepresentation made up 8%, while 2% were related to pyramid schemes. Issues such as inadequate product labeling, contaminated goods, and inaccurate weights or volumes each accounted for 1% of the complaints. Nearly 700,000 ngultrum was refunded to customers, along with numerous repairs and product replacements. Businesses selling expired or unsafe food faced fines exceeding 200,000 ngultrum. The authority also imposed fines and penalties surpassing 1 million ngultrum for poor business practices, with some operations shut down for being illegal. To address these issues and to enhance consumer services, the office plans to improve market surveillance by allocating resources to monitor high-risk sectors. The authority mentioned that it will ensure more frequent monitoring and promote compliance. Moreover, it also plans to enhance consumer information by simplifying information about consumer rights, responsibilities, and market trends through use of digital platforms. For Kelzang Chophel and Sangay Chozom, Tashi Dekar, BBS News. Residents of the eastern and central regions can expect an uninterrupted fuel and LPG cylinder supply. A new petroleum oil and lubricant depot opened at Garmani in Mongar. With a capacity of 2 million litres, the depot can refuel approximately 40,000 cars or 25,000 trucks with larger fuel tanks. The Ministry of Industry, Commerce and Employment inaugurated the fuel depot today. It is around 13 kilometers from Mongar town towards Gyalpozhing. The depot consists of key infrastructure including an underground fuel reservoir, fuel unloading and loading structures, LPG warehouse, and a fire hydrant system. There is also an administration block and residential quarters on the depot's premises, which span over 10 acres. The construction began in August 2022 and completed in June last year. The fuel depot can store a million litre each of petrol and diesel. It was built to ensure a reliable supply of fuel for the residents and businesses in the two regions. གལ་སྲིད་ག་དེམ་ཅིག་སྦེ་ང་བཅས་རའི་ནང་ལུ་ད་ནེ་ཅུ་རལ་ཌི་ཛཱས་ཊར་རེ་ཐོན་ཡང་མ་ང་བཅས་ར་ In the event of natural disasters such as roadblocks or border strikes that disrupt fuel and LPG supply from our suppliers, we will utilize our reservoir to ensure an uninterrupted supply without impacting the daily lives of the public. མཛོད་ཁང་ནང་ལས་སྦེ་བཀྲམ་སྤེལ་འབད་དེ་ཏེ་མི་སེར་འདི་ཚུ་ལུ་དཀའ་ངལ་མ་འབྱུང་ནི་གི་དོན་ལུ་དམིགས་ཏེ་བསྐྱེད་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། The depot also has over 6,000 LPG cylinders stocked in its warehouse. པེ་ཊོལ་དང་ཌི་ཟེལ་འབད་བ་ཅིན་ 114དང་111་ཀེ་ཨེལ་ཨ་ནི། We have stocked 114 kiloliters of petrol and 111 kiloliters of diesel as of now. We have requested additional amount and will stock the remaining capacity after getting budget from the Minister of Finance. མཛོད་ཁང་འདི་གི་ཀེ་པ་སི་ཊི་དང་འཁྲིལ་ཏེ་ཏེ་མར་ཁུ་འདི་ནང་ལུ་བསྐྱལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། The Department of Trade handed over the depot to the Regional Office of Industry, Commerce and Employment in Mongar. The depot was constructed spending nearly 325 million ngultrum funded by the Government of India. For Sonam Dargye in Mongar, Karma Samten Wangda, BBS News. Bhutan's deep-rooted traditions and cultural heritage continue to thrive through vibrant local festivals, preserving the nation's unique identity. Among them, Lhonda, a centuries-old community archery festival at Bana Chiwog in Dagana's Lhajo Gewog, honors the local deity Bana Ab while fostering unity and cultural preservation. Over three days, villagers gather for ritual offerings, spirited archery battles, and traditional dances, reinforcing their shared identity and deep-rooted customs. The festivities begin at dawn. At 5 a.m., participants gather at the community temple, summoned by the lead dancer, known as Zhepu, who issues the first reminder at 4 a.m. and the second 30 minutes later. Those who fail to report on time are lashed with nettle plants. The event officially starts with a marcha, an alcohol offering to Bana Ab, followed by drinks and dances before breakfast. Throughout the three-day celebration, those who break Lhonda rules are punished with the nettle plants in keeping with their traditions. However, first-time attendees are exempted. After breakfast, archers and traditional dancers, who are called Zhems, move to the archery range above the temple. They perform another marcha offering in the range before the tournament begins, accompanied by traditional songs. Lhonda serves as a gesture of gratitude to Bana Ab for a bountiful harvest and protection for illness and misfortune while seeking blessings for the future. ཏེ་དམངས་ཀྱིས་ཏེ་ལྷ་ཁང་ནང་ལུ་གནས་ས་བསྡུ་ལེན་འབད་དེ་འདི་ནང་ལུ་ལོ་ཟླ་ཨིན་ཟེར་བརྩི་སྲུང་། We contribute a portion of our annual harvest to the community temple to organize Lhonda. On the eve of the first day, exactly at 5 p.m., we offer marcha to Bana Ab. After that, dancers and archers welcome Bana Ab at the Lhakhang. ཏེ་མར་ཤ་གཏོར་ཞིནམ་ལས་ཏེ་ང་བཅས་ར་གཞལམ་དང་བརྡབ་གསིག་ག་ར་དེ་གིས་བཙགས་ཏེ་སྦེ་དེ་ནང་ལུ་ཏེ་མར་ཤ་གཏོར། ལོ་ཟླ་གི་དུས་ཚོད་འདི་གནམ་མེད་ས་མེད་ཁོ་ཚུ་སྤྲོ་བ། Lhonda is a celebration of happiness that strengthens community bonds. The Gewog administration and civil servants participate actively to keep this tradition alive. ཨ་ནི་འབདཝ་ད་ལུ་ང་བཅས་རྒེད་འོག་གི་ཧོངས་ལས་ཏེ་བཅའ་མར་རེ་གཏོགས། On the first day, archers form mixed age teams, encouraging camaraderie. The second day sees a competitive match between elderly and younger archers. The rivalry peaks on the final day, when the host team faces an outsider team. This year, a team from Tsangkha Gewog took part. Traditionally, archers played barefoot, but in recent years, they have started wearing shoes for comfort. Adding to the excitement, the Zhems serve as cheerleaders, energizing the home team with their performances. ད་རང་ལུ་པགས་ཤི་འདི་གུ་ར་བཅའ་དགོ་པས། ད་ཅི་ང་བཅས་ར་ནི་ད་ལམ་ལུགས་འདི་གུ་ར་ད་སྔར་སྲོལ་གྱི་ཨ་ནི། Only traditional bows and arrows are allowed during the festival. This is to preserve our age-old traditions. Participants must also bring tore for meals, aligning with His Majesty the King's focus on cultural preservation. ཏེ་སོ་མ་ལུ་བརྟེན་ཏེ་ད་ད་ལྟོ་ང་བཅས་ཀྱི་ལམ་སྲོལ་དང་འབད་མི་འདི་ཏེ་དེ་སྦེ་ར་ཨིན་ཟེར་ཞུ་དོ། ད་ག་ནཱ་ལས་ཨ་ནཱ་ལུ་འབད་བ་ཅིན་ཆ་རོགས་ཚུ་གིས་སླབ་མི་འདུག་ལགས། ཨ་ལས་སི་ཊཱཕ་ཚུ་གིས། Friends from other gewogs ask why we don't allow compound bows, as they could bring in more teams and revenue. But we believe in preserving our ancestors' legacy and passing it down to future generations. ཏེ་ག་ཅི་རྒེད་འོག་ནང་བ་ཇེཊ་ཟེར་ཏེ་སྦེ་ཡར་རྒྱས་འགྱོ་འོང་ཟེར་གསུངས་མི་འདུག་ལགས། ག་ར་སྤྲོ་བ་བསྟུན་ཏེ་གིས་སྦེ་འོང་སྦེ་དེ་ནང་དོན་གྱི་ལས་ང་བཅས། This time, since some participants traveled from distant places for the archery tournament, we formed three teams. Moreover, the increase in visiting participants is helping us generate additional income for Lhonda through voluntary donations. Until last year, only two teams, the host and the visitors, competed on the final day of the tournament. ཏེ་ད་ནཱ་ལྟ་བུ་ཏེ་ཅ་ནཱ་ཐོན་པ་ཅིན་ཏེ་གཉེརཔ་དང་མགྱོནམ་ཟེར་ཨ་ནི་ཅིག་རྐྱབ་སྲོལ་ཡོད་ལགས། Elders recount how Bana Ab once threatened the community. A revered local Lam subdued the deity, transforming it into a protective force. Failing to organize Londa is said to bring misfortunes, as past incidents suggest. ཉིམ་འདི་དམར་ཐག་ཆོདཔ་ཅིག། In the past, people had to stay indoors after sunset, fearing that Bana Ab might take their children. But after the arrival of the Bana Lam, the deity became our protector. བ་ན་བླམ་ཅིག་བྱོན་མི་བྱོན་ཞིནམ་ལས། བ་ན་ཁོ་ཨ་ཙི་བཀོ་བཞག་ཡོདཔ་ལགས། ཏེ་ཨ་ནི་ལོ་ Once the community has done away with the Londa celebration for a year, and that year was filled with misfortunes. Leopard killed many goats and horses in the Chowk, and a strong wind destroyed our paddy fields, leaving us nothing to harvest that year. དེ་ལས་ད་ར་དེ་ལས་རླུང་ཕུ། Three villagers take turns organizing Londa each year. People follow strict rules, including using traditional bows, maintaining punctuality, and eating from Tore. Interestingly, using vulgar language in front of their parents during the three-day event is not only tolerated, but also encouraged, as it is believed to help ward off negative gossip and bad luck. Londa is also celebrated in Balung and Tache villages and a few other gewogs in Tagana. However, participation has declined over the years as many residents live outside the district. དེ་སྒང་ལས་ཕམ་ཚུ་གིས་ཏེ་རོགས་ཨ་ནི་སྦེ་ As our ancestors have long celebrated Londa, I have attended for 21 consecutive years. This year, I am an organizer. While I compete in archery, my nephews help cook for the community. ཏེ་ནཱ་ལུ་ཏེ་ཨིན་ཅི་མིན་ཅི་རང་གི་འདི་ཅི་འདི་ང་ར་གི་དོ་དམ་ཡང་ང་ར་ཨིན་ལགས། ད་ཤུལ་ལས་འབད་བ་ཅིན་འདི་ར་འདི་ག་དེ་ We are not sure about the future, but for now, our community organizes Londa without fail. Those working outside the district support us financially. ཐག་རིང་ས་གཞུང་གཡོག་རྐྱབ་འགྱོ་སྟེ་འབད་རུང་། ཏེ་གོ་སྐབས་ཐོབ་ད་ལུ་ཨ་ནི་ཁག་ཆེ་ཟེར་སླབ་སྦེ་ང་བཅས་གོ་བ་བརྡ་སྤྲོད་འདི་ The Gewog administration has been emphasizing the importance of preserving traditions like Londa during public engagements. While the Gewog actively participates, we must work harder to sustain this celebration for future generations. ནང་འཁོད་རྒེད་འོག་ནང་འཁོད་ཀྱི་མི་སེར་འདི་ཚུ་གིས་ཨ་ནི་སྦེ་བལྟཝ་ད་ལུ་ག་ར་སྤྲོ་བ་ལེན་ཏེ་གིས་སྦེ་ད་ལྟོ་བཅའ་མར་གཏོགས་ས་སོང་ཡི་ཟེར་ཞུ་ནི་ཨིན། As the sun sets on the final day of Londa, the sound of cheers and laughter echo through the village. With the completion of the archery tournament and final dance, the community, led by the Zhepi, comes together for a final prayer, offering gratitude to Bana Ab for its protection and blessings. In this celebration of life, tradition and community, Bhutan's soul shines ever bright. For Pema Tshewang in Tagana, this is Kipchu for BBS News. In sports, Ugyen Academy FC is leading the Pepsi Bhutan Premier League qualifiers with a perfect record of three wins from three matches. Thimphu Raven FC holds second place with 6 points, though they have played only two matches. In contrast, Taga United FC is at the bottom of the table with no points after two games. After five matches each, the top two teams will qualify for the BOB Bhutan Premier League 2025. Meanwhile, the matches scheduled for today and tomorrow at Changlimithang Stadium have been postponed. A reminder of the headlines. Bhutan and Japan sign 7.8 billion ngultrum loan agreement for small hydropower projects. Three Indian nationals arrested in Paro over suspected smuggling of over 32 kilograms of heroin. And new fuel depot in Mongar expected to ensure uninterrupted supply for eastern and central Bhutan. In the weather forecast from the National Centre for Hydrology and Meteorology, due to the western disturbance accompanied by cyclonic circulation and jet streams, cloudy weather conditions across the country are likely to continue. Light to moderate rainfall and snowfall are expected in areas above 3,000 meters, as well as in the northern, western and northeastern regions, particularly during the evening and night hours from Wednesday to Friday. Light rainfall is also expected in other regions. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for watching. Huge tire sale at Circle Tire. As the official distributor of CEAT tires in Bhutan, Circle Tire offers high-quality tires that can run up to 100,000 kilometers. CEAT Tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Circle Tire offers convenient delivery across Bhutan. If you're interested to start CEAT tire dealership, Circle Tire is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Circle Tire, located near the Babesa Expressway, just 100 meters away from Simdar Showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Huge tire sale at Serkhyil Tyre. As the official distributor of CEAT tires in Bhutan, Serkhyil Tyre offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkhyil Tyre offers convenient delivery across Bhutan. If you're interested to start CEAT tire dealership, Serkhyil Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkhyil Tyre, located near the Babesa Expressway, just 100 meters away from Simra showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forests for the growth of lemongrass to make it grow well. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough, or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted a Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country, now people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest firefighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system, a system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation. Thinning is actually a selective cutting of trees. So we cut trees that are not healthy. So on that regard, so most of the forest fire, it actually starts from wildland-urban interface, and thinning in the wildland-urban interface will really mitigate or reduce the impact, because we are removing those dry, worn-out trees, old trees, not the young primary shoots. Now, would you like to make any last comment ལགས? With the onset of the dry season, I'd like to request all public to be very wary with the fire. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities. And lastly, let's prevent forest fire. Thank you so much for providing us with insights on forest fires ལགས. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. Huge tire sale at Serkhel Tire. As the official distributor of CEAT tires in Bhutan, Serkhel Tire offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkal Tire offers convenient delivery across Bhutan. If you're interested to start CEAT tire dealership, Serkal Tire is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkal Tire, located near the Babesa Expressway, just 100 meters away from Simra showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat Mongar announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you are watching the English news segment of the BBS with me, Pukyam. In the headlines, Bhutan and Japan sign 7.8 billion ngultrum loan agreement for small hydropower projects. Three Indian nationals arrested in Paro over suspected smuggling of over 32 kilograms of heroin. And new fuel depot in Mongar expected to ensure uninterrupted supply for eastern and central Bhutan. Japan will provide an official development assistance loan of over 13.6 billion Japanese yen, or approximately 7.8 billion ngultrum, to support the construction of the 90 megawatt Jomuri and the 26 megawatt Druk Bindu 1 and 2 small hydropower projects and transmission lines. Bhutan and Japan formalized this collaboration with the signing of an exchange of notes today. The agreement was signed by Bhutan's ambassador to Japan, V Namgyal, and Japan's ambassador to Bhutan, Keiichi Ono. The loan is aimed at addressing Bhutan's growing energy needs while strengthening bilateral ties. Three Indian men aged 50, 28 and 35 are currently in police custody in Paro for alleged heroin smuggling. The trio was intercepted by customs officials at Paro International Airport during routine checks, with over 32 kilograms of heroin seized on different occasions. Lab tests have confirmed the contraband. Sources said the consignments were collected from Laos, headed to Indian capital Delhi. In the first case, a 50-year-old man travelling alone from Bangkok to India via Paro Airport was apprehended in December with 4.6 kg of heroin. In January, a 28-year-old man was caught with more than 9 kg of the drug. And in the most recent case, on February 8th, a 35-year-old man travelling with his wife and 5-year-old daughter was found carrying 17 kg of heroin. His wife and child were released after confirming their lack of involvement. Police have forwarded these cases to the Office of the Attorney General. Sources say a well-organized trafficking network seemed to be operating through Laos, Vietnam, Bangkok, Paro, and Delhi. The detained individuals were suspected to be couriers recruited through social media by their employers. Sources said this reflects the sophisticated nature of the operation. The smuggling method was consistent across the case. The drugs were laminated in plastic and hidden in coffee and chocolate packets. According to sources, it would usually be a woman supplying the packages in Laos before the couriers embarked on their journeys. Sources said the couriers, whose expenses were covered by the handlers, were unaware of the contents. The traffickers allegedly used the same online platform to book hotels in Phuentsholing and Paro. BBS learned that few hotel owners in Phuentsholing and Paro are also being investigated. Authorities suspect that individuals in economic distress were targeted for recruitment. Some similar suspects are believed to have already crossed borders. The seized contraband is valued at 5,000 to 10,000 ngultrum per gram, making the total seizure worth millions. For Namgyal Wangchuck in Paro, Tashi Dekar, BBS News. As the country embraces digital payments, the financial sector is evolving gradually. According to the central bank's quarterly payment system report, the last quarter of last year saw a sharp rise in QR code transactions, while traditional banking methods continue to decline. According to the report, QR code transactions surged by almost 22%, reaching nearly 33 million transactions valued at approximately 33 billion ngultrum compared to the same period in 2023. According to the report, the volume and value of QR code transactions consistently increased from 2021 to 2024. In the fourth quarter of 2021, transactions stood at approximately 13 million, amounting to around 13 billion ngultrum. By the same period in 2022, both volume and value increased to nearly 20 million transactions worth about 18 billion ngultrum. The upward trend continued in 2023, with the transaction volume reaching over 27 million, valued at approximately 25 billion ngultrum. By the fourth quarter of 2024, transactions surged further to about 33 million, with the total value climbing to nearly 33 billion ngultrum. According to the central bank, this reflects the rising popularity of QR code payments, potentially driven by technological advancements and a growing preference for cashless transactions. Thimphu recorded the highest number of QR merchant registrations at around 5,100, followed by Sarpang with about 650 merchants. Gasa recorded the lowest with only two. Meanwhile, card payments, which include cash withdrawals and transactions made at ATM terminals, declined. 2021 recorded around 824,000 ATM transactions, which dropped to about 609,000 in 2022. The transaction volume further decreased to about 355,000 in fourth quarter of 2024, down from approximately 559,000 in 2023, which is about a 36% decrease, indicating that fewer people are using cash for payments. Additionally, mobile banking continues to dominate digital transactions, accounting for about 50% of domestic payments, followed by QR code payments. For Kinley Bidha, Deki Lhazom for BBS News. The Competition and Consumer Affairs Authority, CCAA, received nearly 129 complaints in 2023-2024 financial year. The complaints were related to inflated prices, defective goods, and deceptive sales practices. According to the authority's annual report, the office had imposed fines totaling 1.2 million ngultrum and had shut down some businesses. Of the 129 complaints received, more than half were related to breaches of terms and conditions by businesses. Complaints about unethical business practices followed, accounting for 19% of the total. Price misrepresentation made up 8%, while 2% were related to pyramid schemes. Issues such as inadequate product labeling, contaminated goods, and inaccurate weights or volumes each accounted for 1% of the complaints. Nearly 700,000 ngultrum was refunded to customers, along with numerous repairs and product replacements. Businesses selling expired or unsafe food faced fines exceeding 200,000 ngultrum. The authority also imposed fines and penalties surpassing 1 million ngultrum for poor business practices, with some operations shut down for being illegal. To address these issues and to enhance consumer services, the office plans to improve market surveillance by allocating resources to monitor high-risk sectors. The authority mentioned that it will ensure more frequent monitoring and promote compliance. Moreover, it also plans to enhance consumer information by simplifying information about consumer rights, responsibilities, and market trends through use of digital platforms. For Kelzang Chophel and Sangay Chozom, Tashi Dekar, BBS News. Residents of the eastern and central regions can expect an uninterrupted fuel and LPG cylinder supply. A new petroleum oil and lubricant depot opened at Garmani in Mongar. With a capacity of 2 million litres, the depot can refuel approximately 40,000 cars or 25,000 trucks with larger fuel tanks. The Ministry of Industry, Commerce and Employment inaugurated the fuel depot today. It is around 13 kilometers from Mongar town towards Gyalpozhing. The depot consists of key infrastructure including an underground fuel reservoir, fuel unloading and loading structures, LPG warehouse, and a fire hydrant system. There is also an administration block and residential quarters on the depot's premises, which span over 10 acres. The construction began in August 2022 and completed in June last year. The fuel depot can store a million litre each of petrol and diesel. It was built to ensure a reliable supply of fuel for the residents and businesses in the two regions. གལ་སྲིད་ག་དེམ་ཅིག་སྦེ་ང་བཅས་རའི་ནང་ལུ་ ནེ་ཅུ་རལ་ཌི་ཛཱས་ཊར་རེ་ཐོན་ཡང་མ་ང་བཅས་ར་ In the event of natural disasters such as roadblocks or border strikes that disrupt fuel and LPG supply from our suppliers, we will utilize our reservoir to ensure an uninterrupted supply without impacting the daily lives of the public. མཛོད་ཁང་ནང་ལས་སྦེ་བཀྲམ་སྤེལ་འབད་དེ་ཏེ་མི་སེར་འདི་ཚུ་ལུ་དཀའ་ངལ་མ་འབྱུང་ནི་གི་དོན་ལུ་དམིགས་ཏེ་བསྐྱེད་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། The depot also has over 6,000 LPG cylinders stocked in its warehouse. པེ་ཊོལ་དང་ཌི་ཟེལ་འབད་བ་ཅིན་114་དང་111་ཀེ་ཨེལ་ཨ་ནི། We have stocked 114 kiloliters of petrol and 111 kiloliters of diesel as of now. We have requested additional amount and will stock the remaining capacity after getting budget from the Ministry of Finance. མཛོད་ཁང་འདི་གི་ཀེ་པ་སི་ཊི་དང་འཁྲིལ་ཏེ་ཏེ་མར་ཁུ་འདི་ནང་ལུ་བསྐྱལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། The Department of Trade handed over the depot to the Regional Office of Industry, Commerce and Employment in Mongar. The depot was constructed spending nearly 325 million ngultrum funded by the Government of India. For Sonam Dargay in Mongar, Karma Samten Wangda, BBS News. Bhutan's deep-rooted traditions and cultural heritage continue to thrive through vibrant local festivals, preserving the nation's unique identity. Among them, Lhonda, a centuries-old community archery festival at Bana Chiwog in Dagana's Lhaja Gewog, honors the local deity Bana Ab while fostering unity and cultural preservation. Over three days, villagers gather for ritual offerings, spirited archery battles, and traditional dances, reinforcing their shared identity and deep-rooted customs. The festivities begin at dawn. At 5 a.m., participants gather at the community temple, summoned by the lead dancer, known as Jepu, who issues the first reminder at 4 a.m. and the second 30 minutes later. Those who fail to report on time are lashed with nettle plants. The event officially starts with a marcha, an alcohol offering to Bana Ab, followed by drinks and dances before breakfast. Throughout the three-day celebration, those who break Lhonda rules are punished with the nettle plants in keeping with their traditions. However, first-time attendees are exempted. After breakfast, archers and traditional dancers, who are called Jems, move to the archery range above the temple. They perform another marcha offering in the range before the tournament begins, accompanied by traditional songs. Lhonda serves as a gesture of gratitude to Bana Ab for a bountiful harvest and protection for illness and misfortune while seeking blessings for the future. ཏེ་དམངས་ཀྱིས་ཏེ་ལྷ་ཁང་ནང་ལུ་གནས་ས་བསྡུ་ལེན་འབད་དེ་འདི་ནང་ལུ་ལོན་ད་ཨིན་ཟེར་ཅིག་གསུངས། We contribute a portion of our annual harvest to the community temple to organize Lhonda. On the eve of the first day, exactly at 5 p.m., we offer marcha to Bana Ab. After that, dancers and archers welcome Bana Ab at the Lhakhang. ཏེ་མང་ཤོས་གཏོགས་ཞིནམ་ལས་ཏེ་ང་བཅས་ར་གཞལམ་དང་བརྡབ་གསིག་ག་ར་དེ་གིས་བཙགས་ཏེ་སྦེ་དེ་ནང་ལུ་ཏེ་མང་ཤོས་གཏོགས། ལོན་ད་གི་དུས་ཚོད་འདི་གནམ་མེད་ས་མེད་ཁོ་ཚུ་སྤྲོ་བ། Lhonda is a celebration of happiness that strengthens community bonds. The Gewog administration and civil servants participate actively to keep this tradition alive. ཨ་ནི་འབདཝ་ད་ལུ་ང་བཅས་རྒེད་འོག་གི་ཧོངས་ལས་ཏེ་བཅའ་མར་རེ་གཏོགས། On the first day, archers form mixed age teams, encouraging camaraderie. The second day sees a competitive match between elderly and younger archers. The rivalry peaks on the final day, when the host team faces an outsider team. This year, a team from Tsangkha Gewog took part. Traditionally, archers played barefoot, but in recent years, they have started wearing shoes for comfort. Adding to the excitement, the Zhems serve as cheerleaders, energizing the home team with their performances. ད་རང་ལུ་པགས་ཤིང་འདི་ཁོ་ར་བཅག་དགོ་པས། ད་ཅི་ང་བཅས་ར་ནི་ད་ལམ་ལུགས་འདི་ཁོ་ར་ད་སྔར་སྲོལ་གྱི་ཨ་ནི། Only traditional bows and arrows are allowed during the festival. This is to preserve our age-old traditions. Participants must also bring tore for meals, aligning with His Majesty the King's focus on cultural preservation. ཨ་ཙི་ཙི་སོ་མ་ལུ་བརྟེན་ཏེ་ད་ད་ལྟོ་ང་བཅས་ཀྱི་ལམ་སྲོལ་དང་འབད་མི་འདི་ད་དེ་སྦེ་ར་ཨིན་ཟེར་ཞུ་དོ། ད་ག་ནཱ་ལས་ཨ་ནཱ་ལུ་འབད་བ་ཅིན་ཆ་རོགས་ཚུ་གིས་ལེན་མི་དགོ་ལགས། དེ་ལས་སི་ཊཱཕ་ཚུ་གིས། Friends from other gewogs ask why we don't allow compound bows, as they could bring in more teams and revenue. But we believe in preserving our ancestors' legacy and passing it down to future generations. ཏེ་ག་ཅི་རྒེད་འོག་ནང་བ་ཇེཊ་ཟེར་ཏེ་སྦེ་ཡར་རྒྱས་འགྱོ་འོང་ཟེར་གསུངས་མི་འདུག་ལགས། ག་ར་སྤྲོ་བ་བཏོན་ཏེ་གིས་སྦེ་འོང་སྦེ་དེ་ནང་དོན་གྱི་ལས་ང་བཅས། This time, since some participants traveled from distant places for the archery tournament, we formed three teams. Moreover, the increase in visiting participants is helping us generate additional income for Lungta through voluntary donations. Until last year, only two teams, the host and the visitors, competed on the final day of the tournament. ཏེ་ད་ཅི་ནཱ་ལྟ་བུ་སྐད་ཆ་ནང་ཐོན་པ་ཅིན་ཏེ་གཉེར་པ་དང་མགྱོནམ་ཟེར་ཨ་ནི་ཅིག་རྐྱབ་སྲོལ་ཡོད་ལགས། Elders recount how Bana Ab once threatened the community. A revered local lam subdued the deity, transforming it into a protective force. Failing to organize Lungta is said to bring misfortunes, as past incidents suggest. ཉིནམ་འདི་དམར་ཐག་ཆོདཔ་ཅིག། In the past, people had to stay indoors after sunset, fearing that Bana Ab might take their children. But after the arrival of the Bana Lam, the deity became our protector. བ་ན་བླམ་ཅིག་བྱོན་མི་བྱོན་ཞིནམ་ལས། བ་ན་ཁོ་ཨ་ཙི་བཀོ་བཞག་ཡི་པ་ལགས། ཏེ་ཨ་ནི་ལོ་ Once the community has done away with the Lungta celebration for a year, and that year was filled with misfortunes. Leopard killed many goats and horses in the chowk, and a strong wind destroyed our paddy fields, leaving us nothing to harvest that year. དེ་ལས་ད་ར་དེ་ལས་རླུང་ཕུ། Three villagers take turns organizing Lungta each year. People follow strict rules, including using traditional bows, maintaining punctuality, and eating from tore. Interestingly, using vulgar language in front of their parents during the three-day event is not only tolerated, but also encouraged, as it is believed to help ward off negative gossip and bad luck. Lungta is also celebrated in Balung and Tache villages and a few other gewogs in Tagana. However, participation has declined over the years as many residents live outside the district. དེ་སྒང་ལས་ཕམ་ཚུ་གིས་ཏེ་རོགས་ཨ་ནི་སྦེ་ As our ancestors have long celebrated Lungta, I've attended for 21 consecutive years. This year, I am an organizer. While I compete in archery, my nephews help cook for the community. ཏེ་ནཱ་ལུ་ཏེ་ཨིན་ཅི་མིན་ཅི་རང་གི་བདེ་སྐྱིད་འདི་ང་ར་གི་དོ་དམ་ཡང་ང་ར་ཨིན་ལགས། ད་ཤུལ་ལས་འབད་བ་ཅིན་འདི་ར་འདི་ག་དེ་སྦེ་ We are not sure about the future, but for now, our community organizes Lungta without fail. Those working outside the district support us financially. ཐག་རིང་ས་གཞུང་གཡོག་རྐྱབ་འགྱོ་སྟེ་འབད་རུང་། ཏེ་གོ་སྐབས་ཐོབ་ད་ལུ་ཨ་ནི་ཁག་ཆེ་ཟེར་སླབ་སྦེ་ང་བཅས་གོ་བ་བརྡ་སྤྲོད་འདི་ The Gewog administration has been emphasizing the importance of preserving traditions like Lungta during public engagements. While the Gewog actively participates, we must work harder to sustain this celebration for future generations. ནང་གི་རྒེད་འོག་ནང་གི་མི་སེར་འདི་ཚུ་གིས་ཨ་ནི་སྦེ་བལྟཝ་ད་ལུ་ག་ར་སྤྲོ་བ་ལེན་ཏེ་གིས་སྦེ་ད་ལྟོ་བཅའ་མར་གཏོགས་ས་སོང་ཡི་ཟེར་ཞུ་ནི་ཨིན། As the sun sets on the final day of Lungta, the sound of cheers and laughter echo through the village. With the completion of the archery tournament and final dance, the community, led by the Zhepe, comes together for a final prayer, offering gratitude to Bana Ab for its protection and blessings. In this celebration of life, tradition, and community, Bhutan's soul shines ever bright. For Pema Tshewang in Tagana, this is Kipchu for BBS News. In sports, Ugyen Academy FC is leading the Pepsi Bhutan Premier League qualifiers with a perfect record of three wins from three matches. Thimphu Raven FC holds second place with 6 points, though they have played only two matches. In contrast, Taga United FC is at the bottom of the table with no points after two games. After five matches each, the top two teams will qualify for the BOB Bhutan Premier League 2025. Meanwhile, the matches scheduled for today and tomorrow at Changlimithang Stadium have been postponed. A reminder of the headlines. Bhutan and Japan sign 7.8 billion ngultrum loan agreement for small hydropower projects. Three Indian nationals arrested in Paro over suspected smuggling of over 32 kilograms of heroin. And new fuel depot in Mongar expected to ensure uninterrupted supply for eastern and central Bhutan. In the weather forecast from the National Center for Hydrology and Meteorology, due to the western disturbance accompanied by cyclonic circulation and jet streams, cloudy weather conditions across the country are likely to continue. Light to moderate rainfall and snowfall are expected in areas above 3,000 meters, as well as in the northern, western and northeastern regions, particularly during the evening and night hours from Wednesday to Friday. Light rainfall is also expected in other regions. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for watching. Huge tire sale at Serkhyil Tyre. As the official distributor of CEAT tires in Bhutan, Serkhyil Tyre offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkhyil Tyre offers convenient delivery across Bhutan. If you're interested to start CEAT tire dealership, Serkhyil Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkhyil Tyre, located near the Babesa Expressway, just 100 meters away from Simdar showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat, Mongar, announces that the 7th Dzongkhag Tshogdu session of the 3rd Local Government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause la. When people are caught for starting a forest fire, and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough, or more needs to be done to, or make changes in policies to address forest fires la? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public la. And with regarding to the penalties, I think that it is very convenient and it was framed as per the discussion with our field offices and then public la. Then now let's talk about preventive measures la. How prepared is our country to respond to forest fire emergencies? Could you say on this la? Well, department in the year 2017 instituted a Interagency Forest Fire Coordinating Group la. It started from Thimphu as a piloting, and then now it has been replicated to 13 fire-prone districts la. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system, a system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation. Thinning is actually a selective cutting of trees. So we cut trees that are not healthy. So on that regard, so most of the forest fire, it actually starts from wildland-urban interface, and thinning in the wildland-urban interface will really mitigate or reduce the impact, because we are removing those dry, worn-out trees, old trees, not the young primary shoots. Now, would you like to make any last comment ལགས? With the onset of the dry season, I'd like to request all public to be very wary with the fire. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities. And lastly, let's prevent forest fire. Thank you so much for providing us with insights on forest fires ལགས. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. Huge tire sale at Serkhel Tire. As the official distributor of CEAT tires in Bhutan, Serkhel Tire offers high-quality tires that can run up to 100,000 kilometers. CEAT tire is an internationally recognized brand manufactured by a Deming Grand award-winning company. We got tires for all vehicles at affordable rates. Enjoy a 2-year warranty with every purchase, free tire fitting service, and complimentary coffee while you wait. Serkal Tyre offers convenient delivery across Bhutan. If you're interested to start CEAT Tyre dealership, Serkal Tyre is here to provide technical support and unbeatable wholesale rates. Celebrate the birth anniversary of His Majesty the King and Losar with amazing discounts of 5 to 15% from February 19th to 27th. Visit us at Serkal Tyre, located near the Babesa Expressway, just 100 meters away from Zimdra showroom on the lower lane. For more information and exciting promotions, follow us on Facebook, Instagram, and TikTok. The Dzongkhag Tshogdu Secretariat, Mongar, announces that the seventh Dzongkhag Tshogdu session of the third local government will be held on the 10th till 11th of March 2025, corresponding to the 11th till 12th day of the first month of the Bhutanese calendar. During the Dzongkhag Tshogdu, agendas from the Gewog Tshogde and other important addendum will be discussed. Therefore, any agenda need to be discussed in the session must be submitted to the Dzongkhag Tshogdu office within 27th of February 2025 before 10 a.m. The Competition and Consumer Affairs Authority has received reports for underweight LPG cylinders being distributed recently. To ensure you receive the correct weight and get value for your money, the CCAA urges all consumers to request that the cylinder be weighed at the time of exchange, whether from a store or when delivered to your home, and verify if the actual weight of the cylinder is equal to the weight labeled on the cylinder, and obtain an official receipt from the supplier at the store or the delivery agent if home delivered. If you suspect irregularities or receive underweight cylinders, report it immediately to the CCAA by calling 1214 or submitting a complaint at www.ccaa.gov.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.